ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེན་པའི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་ཁྲི་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། བློན་ཆེན་གྱིས་གསུངས་མི་ནང་འབྲུག་བརྡ་བརྒྱུད་གཞི་བཙུགས་ཀྱི་གནས་ཚུལ་ཞལ་འཛོམས་ཀྱི་ལས་རིམ་འགོ་བཙུགས་ཡོད་མི་ཚུ་ཡོད་མི་ལུ་ཏེ་བློན་ཆེན་ཡིག་ཚང་ལུ་ངོས་འཛིན་གྱི་ལག་ཁྱེར་ཕུལ་མི་འདི་ལོག་སྟེ་འོང་ཟེར་ཨིན་མས། དེ་ཡང་འཕྲལ་ཁམས་ཅིག་ཁར་ཀུན་གསལ་གསར་ཤོག་ནང་ལུ་རྩོམ་སྒྲིག་པའི་འཆར་སྣང་ཅིག་བྲི་བའི་ཤུལ་ལུ་ཨིན་མས། ཏེ་འཆར་སྣང་དེ་ནང་ལུ་བརྡ་དོན་ཁ་གསལ་ཚུ་ཕྱིས་སུ་ཅིག་སྦེ་ཐོབ་མི་དང་ཚངམ་སྦེ་མི་ཐོབ་དོ་ཡོདཔ་ལས་ཏེ་ལས་རིམ་འདི་གིས་ཕན་ཐོགས་ཡོད་ལུགས་ཚུ་གི་ཐད་ཁར་ལུ་དྲི་བ་ཚུ་བཀོད་དེ་ཡོདཔ་ཨིན་མས། ཏེ་ངོས་འཛིན་གྱི་ལག་ཁྱེར་འདི་ཡང་གཞུང་དང་བརྡ་བརྒྱུད་ཀྱི་བར་ན་མཉམ་འབྲེལ་དང་དྭངས་གསལ་ཡར་དྲག་བཏང་ཡོད་པའི་ངོས་འཛིན་ལུ་འབྲུག་བརྡ་བརྒྱུད་ཀྱི་གྲོས་འཛོམས་ཚོགས་པའི་སྐབས་ལུ་ཕུལ་ཏེ་ཡོདཔ་ཨིན། ཏེ་གནས་ཚུལ་ཞལ་འཛོམས་ཀྱི་ལས་རིམ་འདི་ཡང་བཙག་འཐུ་ལས་གྲུབ་པའི་གཞུང་དང་པའི་གི་སྐབས་ལུ་འགོ་བཙུགས་པའི་ཤུལ་མ་ཏེ་ད་རེས་འཕྲོ་མཐུད་དེ་ར་འགོ་འདྲེན་འཐབ་དོ་ཡོདཔ་ཨིན། ད་རེས་ཨི་རན་ལུ་དམག་འཁྲུག་ལངས་པའི་སྒང་ཡོདཔ་ལས་ཏེ་ལུང་ཕྱོགས་ཀྱི་རྒྱལ་ཁབ་ལེ་ཤ་ཅིག་ནང་ལུ་ར་ལུད་མ་ལང་མི་དཀའ་ངལ་དང་ཏེ་གོང་ཚད་ཡར་སེང་དང་འབྲེལ་བའི་གི་སྟབས་མ་བདེཝ་ཚུ་ཐོན་ཏེ་འདུག། ཨིན་རུང་སོ་ནམ་དང་སྒོ་ནོར་ལྷན་ཁག་གིས་བཀོད་མི་ནང་འབྲུག་ལུ་དུས་ཅི་སྤྱི་ཟླ་11པ་ཚུན་ཚོད་ལང་ཚུགས་པའི་གི་ལུད་ཚུ་བསགས་བཞག་སྟེ་ཡོདཔ་ལས་ཏེ་ཚ་གྱང་ལང་དགོཔ་མེད་ཟེར་ཨིན་མས། ད་རུང་ལྷན་ཁག་དང་འཁྲིལཝ་ད་ཏེ་ད་རེས་རྒྱལ་ཁབ་ནང་ལུ་ལུད་ཀྱི་གོང་ཚད་ཚུ་ཡང་ཡར་སེང་མ་འགྱོ་བར་ཡོདཔ་ཨིན་མས། ད་རེས་རྒྱལ་ཁབ་ནང་སོ་ནམ་གྱི་ལཱ་ཚུ་འབད་ནི་འགོ་བཙུགས་ཏེ་ཡོདཔ་ལས་ཡུ་རི་ཡ་བཟུམ་གྱི་ལུད་མཁོ་འདོད་བཀོད་མི་འདི་དམིགས་བསལ་གྱིས་ར་ལྕང་ལཱ་རྐྱབ་པའི་དུས་ཚོད་ཁར་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་འཛམ་གླིང་ནང་སྐྱེལ་འདྲེན་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བརྟེན་ལུད་ཀྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ནང་ཐོ་སྦོམ་སྦེ་ར་ཕོག་སྟེ་འདུག་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་ལོ་ལྟར་བཞིན་དུ་ར་སྤྱིར་སྙོམས་ལུ་ལུད་མེ་ཊིག་ཊོན་2800དང་3000གི་བར་ན་ནང་འདྲེན་འཐབ་དོ་ཡོདཔ་ཨིན་མས། ཏེ་གནས་ཚུལ་ཞལ་འཛོམས་ཚོགས་པའི་སྐབས་སོ་ནམ་དང་སྒོ་ནོར་ལྷན་ཁག་གིས་བཀོད་མི་ནང་ལུད་སྐྱེལ་འདྲེན་འབད་ནི་གི་དོན་ལས་ཐབས་ལམ་ཚུ་བཏོན་དོ་ཡོད་མི་དང་བསྟུན་མདོ་ཚུ་ཕུན་ཚོགས་གླིང་ལུ་ལྷོད་དེ་ཡོདཔ་ཨིན་མས། ད་རུང་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལུད་ཀྱི་རིགས་མ་འདྲཝ་མེ་ཊིག་ཊོན་སྟོང་ཕྲག་ལྷགཔ་ཅིག་ཡང་བསགས་བཞག་སྟེ་ཡོད་ཟེར་བཤད་ཅི། དེ་བཟུམ་སྦེ་ལུད་ཀྱི་གོང་ཚད་ཚུ་སྤྱི་ལོ་2021ལུ་དེ་སྒྲིག་འབད་བའི་ཤུལ་མ་ཧེ་མའི་ལོ་ལྔ་གི་རིང་གོང་ཚད་ཀྱི་ཐད་ཁར་ཡང་འགྱུར་བ་ག་ནི་ཡང་མེདཔ་སྦེ་ཨིན་མས། དེ་མ་ཚད་ལྷན་ཁག་འདི་ལུ་ལུད་བཀྲམ་སྤེལ་འབད་མི་ལས་སྡེ་ཚུ་གི་ཁ་ཐུག་ལས་ཡང་གོང་ཚད་བསྐྱར་ཞིབ་ཀྱི་ཐད་ཁར་བརྡ་དོན་ཚུ་ག་ནི་ཡང་མ་ཐོབ་ཟེར་བཤད་ཅི། ཏེ་ལྷན་ཁག་གིས་རྒྱལ་ཁབ་ནང་ལུད་ཚུ་སྟབས་བདེ་ཏོག་ཏོ་སྦེ་བཀྲམ་ཚུགས་ནི་གི་དོན་ལས་རྒྱལ་སྤྱིའི་ཚོང་ལམ་གྱི་གནས་སྟངས་དང་བཀྲམ་སྤེལ་གྱི་གནད་དོན་ཚུ་ལེགས་ཤོམ་སྦེ་ར་ལྟ་རྟོག་འབད་དོ་འོང་ཟེར་ཨིན་མས། ད་རེས་ཨི་རན་གྱི་དམག་འཁྲུག་ལས་བརྟེན་སི་ཊེཊ་ཨོཕ་ཧོར་མུཛ་བརྒྱུད་དེ་མདོ་ཚུ་སྐྱེལ་འདྲེན་འབད་མ་ཚུགས་མི་ལུ་བརྟེན་འཛམ་གླིང་ནང་ལུད་མ་ལང་པའི་དཀའ་ངལ་དང་གོང་ཚད་ཡར་སེང་འགྱོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་སྐྱེམས་ནི་དང་ཏེ་རླུང་འཚུབ་འཕུ་ནི་བཟུམ་ཅིག་ཕོག་ནི་དང་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་ཚེས་17གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་དེ་ལས་ལཱ་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་ཏེ་དུར་ཁྲོད་གསརཔ་བཅག་ནི་དེ་ལས་དར་འཕྱར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་18གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ལྷ་གསོལ་གསོལ་ནི་གཤིན་པོའི་གི་ལས་སྣ་ཚོགས་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལོ་ངོ་དགུ་གི་རིང་ལུ་ལས་རིམ་འདི་ཚུ་རྒྱུན་མ་ཆད་པར་མཐར་འཁྱོལ་ཅན་ཅིག་སྦེ་འགོ་འདྲེན་འཐབ་ཚུགས་མི་འདི་ནཱ་འབྲུག་མི་ཡོངས་ཀྱི་ཐུགས་སྨོན་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་རུང་ཡང་འབྲུག་མི་བསོད་ནམས་ཅན་ཡོངས་ལས་ཐུགས་སྨོན་འདི་ཞུ་བར་བཅརཝ་ཨིན་ཟེར་ཞུ་ནི་ཨིན་ལགས། ན་གཞོན་གསུང་སྐད་ཅན་ཚུ་ལྕོགས་གྲུབ་སྟོན་ནི་གི་དུས་ཚོད་འདི་རན་ཆིཝ་ལས་བརྩི་མཐོང་ཤེས་ཡོན་ཅན་གྱི་ཐུགས་སྤྲོའི་ལས་རིམ་འབྲུག་གི་ཀ་ལ་པིང་ཀ་ཐེངས་10པའི་གི་འཁྲབ་སྟེགས་ཀྱི་སྒོ་འདི་ཕྱེཝ་ཨིན་ཟེར་ཞུ་ནི་ཨིན་ལགས། ལས་རིམ་འདི་ནང་ལུ་སྐྱེས་ལོ་18ལས་27གྱི་ནང་འཁོད་ལུ་འབད་མི་སྤྲོ་བ་ཅན་དང་དང་འདོད་ཅན་གྱི་ན་གཞོན་ཆ་ཁྱབ་ཀྱིས་བཅའ་མར་གཏོགས་གནང་ཟེར་ཞུ་ནི་ཨིན་ལགས། གཞུང་སྒྲ་དང་བོད་སྒྲ་འདི་ང་བཅས་ར་འབྲུག་གི་ཏེ་ལམ་སྲོལ་གྱི་སྲོག་ཤིང་ངོ་མ་ཅིག་འབད་ནི་འདི་གིས་ཕྱི་དཔལ་ལྡན་འབྲུག་པའི་བུ་གཞི་ཆ་ཁྱབ་ཀྱིས་རྒྱལ་གཅེས་ཤ་ཞེན་གྱི་ཐོག་ལས་སྤྲོ་བ་དང་དང་འདོད་བསྐྱེད་དེ་སྦེ་བཅའ་མར་གཏོགས་ནི་འདི་ཁག་ཆེ། གཞུང་སྒྲ་དང་བོད་སྒྲ་རྐྱངམ་ཅིག་ཨིནམ་ད་རིག་གསར་འདི་མེདཔ་འདྲས་ཟེར་ཐུགས་བཞེད་མ་གནང་ལགས། ཁྱེད་ན་གཞོན་ཚུ་གིས་དགའ་ཤོས་གཏམ་སྙན་གྲགས་ཐོབ་ནི་དང་མི་སེར་གྱི་འཚོ་སྐྱོང་ལུ་ཕན་ཐོགས་པའི་རིག་གསར་གྱི་ཞབས་ཁྲ་འདི་ཡོད་ར་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ལྕོགས་གྲུབ་དང་འཇོན་ཐང་ཅན་རིག་རྩལ་ཅན་གྱི་ན་གཞོན་ཆ་ཁྱབ་ཀྱིས་གདོང་ཁར་འཐོན་ཏེ་གིས་སྦེ་བཅའ་མར་གཏོགས་གནང་། ལས་རིམ་འདི་ཡང་འབྲུག་རྒྱང་བསྒྲགས་བརྙན་ཐུང་གི་ཐོག་ལས་དབྱིན་ཟླ་བཞི་པའི་ནང་ལས་འགོ་བཙུགས་ནི་ཨིནམ་ལས་ག་ར་གིས་ཕྲེང་མཇུག་སྦེ་ར་བཅའ་མར་གཏོགས་གནང་ཟེར་ཞུ་ནི་དང་གཅིག་ཁར་ལུ་ཨང་དང་པའི་གི་གསོལ་རས་འདི་འབད་བ་ཅིན་སྣུམ་འཁོར་ཧིང་ངེ་ཐིང་ངེ་ཅིག་ཕུལ་ནི་དང་དྲག་ཤོས་ལྔ་ནང་ལྷོད་མི་ཆ་ཁྱབ་ལུ་ཡང་དངུལ་རྐྱང་གི་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏཱཇ་སྤ་རོ་རི་སོརཊ་དང་སི་པ་དང་ཏཱཇ་སྒང་སྟེང་རི་སོརཊ་དང་སི་པ་གིས་གསལ་བསྒྲགས་འབད་མི་ནང་སི་པ་ཨིན་ཅརཇ་གཅིག་དང་མཁོ་སྒྲུབ་ལས་རོགསཔ་གཅིག་གློག་མེ་བཙུགས་མི་གཉིས་ཆུ་དུང་བཅོ་མི་གཅིག་ཤིང་བཟོ་གཅིག་དེ་ལས་ལྷ་བྲིསཔ་གཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་07682222དང་77941851དེ་ལས་གློག་འཕྲིན་ཁ་བྱང་vivek.singh6@tajhotels.com དང་ཝཊས་ཨེཔ་ཨང་ཀླད་ཀོར་ཀླད་ཀོར་919418512276ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་བཞི་པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་བཞི་པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་ བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་དགོང་ཁའི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་དགོ་མི་ཚུ་གིས་འབད་རུང་དགོང་ཁའི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། མོང་སྒར་རྫོང་ཁག་ལས་སྐྱེས་ལོ་36་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་དེ་མཁལ་རྡོ་མེདཔ་ཐལ་ཏེ་ཡོདཔ་ལས་མཁལ་རྡོ་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོ་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོ་ཞལ་འདེབས་གནང་སྟེ་ཡོད་མི་ཚུ་གིས་176781དང་17669508ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་55%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཏཱཇ་སྤ་རོ་རི་སོརཊ་དང་སྤ་དང་ཏཱཇ་གངས་ཏི་རི་སོརཊ་དང་སྤ་གིས་གསལ་བསྒྲགས་འབད་མི་ནང་སྤ་ཨིན་ཅཱརཇ་གཅིག་དང་མཁོ་སྒྲུབ་ལས་རོགསཔ་གཅིག་གློག་མེ་བཙུགས་མི་གཉིས་ཆུ་དུང་བཅོ་མི་གཅིག་ཤིང་བཟོ་གཅིག་དེ་ལས་ལྷ་བྲིསཔ་གཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་17682222དང་77941851དེ་ལས་གློག་འཕྲིན་ཁ་བྱང་vivek.singh6@tajhotels.com དང་ཝཊསི་ཨེཔ་ཨང་ ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་ལུ་ཡོད་པའི་རྒྱུ་དངོས་སྡོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་གི་དོན་ལུ་རིན་བསྡུར་ཚོང་སྒྱུར་འདི་སྤྱི་ཟླ་4པའི་ཕྱི་ཚེས་10སྟེ་དྲོ་པ་ཆུ་ཚོད་11དང་སྐར་མ་30ལུ་པདྨ་དགའ་ཚལ་ཨེསི་ཌི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་དེ་ཊོ་ཀན་ཚུ་ལེན་དགོཔ་ད་ཐོ་བཀོད་འདི་སྤྱི་ཟླ་4པའི་ཕྱི་ཚེས་10སྟེ་དྲོ་པ་ཆུ་ཚོད་9དང་སྐར་མ་30ལས་11ཚུན་འབད་ནི་ཟེར་ཨིན་མས། རིན་བསྡུར་པ་ཚུ་གིས་རྒྱུ་དངོས་ཚུ་རིན་བསྡུར་ཉིནམ་གྱི་སྔ་དགོང་ལས་ཞིབ་དཔྱད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀུན་བཟང་དང་གཅིག་ཁར་17485257ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་ལས་སྐྱེས་ལོ་36ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1767དང་1766950008ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨ་ནི་འདི་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་ཟེར་མི་འདི་ནང་ཨིན། འདི་ཁ་ལས་འབབ་པའི་གི་གཙང་ཆུ་གི་མིང་ཁོ་ལུང་ཆུ་ཟེར་སླབ་མས། ཁོ་ལུང་ཆུ་གི་ཨ་རིང་ཚུ་ན་ཧིང་གཞེས་ཧིང་ཚུན་ཚོད་ར་ཆུ་རུད་ཀྱིས་མེདཔ་མ་བཏངམ་ཚུན་ཚོད་སོ་ནམ་པ་ཚུ་ལུ་བྱ་ལཱ་འབད་ནི་གི་དོན་ལུ་ཕན་ཐོགས་ཅན་ཅིག་སྦེ་སྡོད་ནུག། ས་གནས་འདི་ཁར་ལོ་ཐོག་གི་རིགས་ག་ར་འཚོ་དོ་ཡོདཔ་ཨིན་རུང་མི་སེར་ཚུ་གིས་བྱ་ལཱ་འབད་ནི་དང་གེ་ཛ་ཚུ་ལུ་གཙོ་བོ་བཏོནམ་ཨིན་མས། འདི་དང་ཕུ་ལས་ར་ས་གནས་ནང་འཛམ་བུ་གླིང་འདི་ནང་ཉམས་སྲུང་འབད་དེ་ཡོད་པའི་གི་བྱ་ཁྲུང་ཁྲུང་ཚུ་གནམ་དགུན་ལུ་འཁྱམས་སྡོད་པའི་གི་ས་གནས་གཙོ་བོ་ཅིག་སྦེ་ཨིན་མས། ཤར་ཕྱོགས་རྫོང་ཁག་ནང་ ཁྲུང་ཁྲུང་དཀརམོ་གི་གྱངས་ཁ་མཐོ་ཤོས་སྦེ་འཁྱམས་སྡོད་ས་འདི་འབུམ་སྡེ་གླིང་ལུ་ཨིན་མས། ས་གནས་ནང་ཆུ་རྩྭ་འདམ་རྩྭ་གི་ས་གོ་ལེ་ཤ་ཡོདཔ་ལས་འདི་ཚུ་བྱ་ཁྲུང་ཁྲུང་འཁྱམ་ནི་གི་དོན་ལུ་ཨིན་ཅི་མིན་ཅི་དགོཔ་ཁག་ཆེ་ཤོས་ཅིག་ཨིན་མས། ད་རིས་ང་ནཱ་བཀྲ་ཤིས་གཡང་རྩེ་རྫོང་ཁག་ད་འབུམ་སྡེ་གླིང་ད་གཡུས་ཚན་འདི་ནང་ལས་འགོ་བཙུགས་ཏེ་གི་སྦེ་མ་པ་ང་ཡར་འདམ་སྤུངས་ཀྱི་ལམ་བརྒྱུད་དེ་གི་སྦེ་ཏེ་ལྷུན་རྩེ་རྫོང་ཁག་ལུ་འགྱོ་ནི་སྦེ་ཨིན་ལགས། ཏེ་ནཱ་འབུམ་སྡེ་གླིང་གི་གཡུས་ཚན་འདི་ནང་ལུ་ལྷོདཔ་ད་ལུ་ནཱ་ས་ཆ་ག་ནི་བ་དགའ་ཏོག་ཏོ་ཡོད་པའི་གི་ཁར་ལུ་འདི་ནང་ལུ་ད་རུང་ང་བཅས་ར་གི་བྱ་ཁྲུང་ཁྲུང་འཁྱམ་ས་འདི་ཅིག་ནཱ་ཨིན་མས་པ་ལགས། ཏེ་ད་རིས་དྲོ་པ་ཧ་སག་ཆུ་ཚོད་7དང་7དེ་ཅིག་ལས་འགོ་བཙུགས་ཅི་ལགས། ཏེ་ཨ་ནི་སྦེ་ལྟཝ་ད་ལུ་ནཱ་གཡུས་ཚན་ཅིག་ནང་ལུ་ལྷོདཔ་ད་ལུ་ད་ཨ་ནི་ཆུ་གིས་མཐའམ་བདའ་སྟེ་གི་སྦེ་ལགས། ཏེ་བྱེ་མའི་གི་ཐང་ནང་ལུ་སྦེ་ཏེ་ཁྲུང་ཁྲུང་འཁྱམ་ས་ཅིག་ཨ་ནི་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དྲོ་པ་ལས་ཁྲུང་ཁྲུང་འདི་ཚུ་ད་གཟེམ་བཟའ་བར་འགྱོ་ནི་གི་བཅའ་སྒྲིག་རྐྱབ་སྟེ་གི་སྦེ་ཏེ་ལྟེམ་ལྟེམ་སྦེ་ཨ་མར་ཆུ་གི་ཨ་ནི་རྫིང་ཅིག་སྐོར་ར་རྐྱབ་སྟེ་གི་སྦེ་ཏེ་ཨ་ནཱ་སྤོག་ཏོ་ཅིག་འདུག་པ་ལགས། ཨ་ནི་ནང་ལུ་དགའ་ཏོག་ཏོ་སྦེ་སྡོད་ས་མཐོངམ་མས་ས་ལགས་ཨ་ནཱ་ལགས། ས་གོ་འདི་འབུམ་སྡེ་གླིང་རི་དྭགས་སྲུང་སྐྱོབ་འབད་ས་ལུ་ཨིནམ་ལས་རྒྱལ་ཁབ་ནང་རང་བཞིན་གནས་སྟངས་ཀྱི་དོན་ལུ་ཁག་ཆེ་ཤོས་ཅིག་ཨིན། ང་ས་གནས་འདི་ནང་ལྷོདཔ་ད་གནམ་དགུན་རྫོགས་ཁམས་ཅིག་ནང་འབདཝ་ལས་ཁྲུང་ཁྲུང་ཚུ་ལོག་གནམ་བྱཱར་གྱི་སྡོད་གནས་ལུ་འགྱོ་ནི་གི་དུས་ཚོད་རན་ཏེ་འདུག། ཨ་ནི་ཁྲུང་ཁྲུང་གི་སྡེ་ཚན་འདི་ད་རིས་བོད་ལུ་འཕུར་འགྱོ་ནི་སྦེ་ལྡིང་སྐོར་རྐྱབ་པའི་སྒང་ཨིན། སྡེ་ཚན་གཞན་ཚུ་ཧེ་མ་ལས་ར་སོང་ཡོདཔ་ལས་ཨ་ནི་སྡེ་ཚན་འདི་འབུམ་སྡེ་གླིང་ལས་བོད་ལུ་འགྱོ་མི་མཇུག་ཨིན་མས། ཁོང་ཚུ་ས་གནས་འདི་ནང་དགུན་ཐེངས་ཅིག་སྡོད་དེ་ད་རེས་བོད་ལུ་རྒྱབ་ཐལ་ཞིནམ་ལས་ཁྲུང་ཁྲུང་གི་སྐད་ཡང་གོ་ནི་མེད་པར་སེམས་ར་སྟོང་ཧ་ཧ་སྦེ་ཚོར་སྣང་ར་མ་འདྲཝ་སྦེ་འབྱུང་ནི་འདུག། ཚོར་སྣང་ཨ་ནི་བཟུམ་འབྱུང་མི་ལུ་བལྟ་སྟེ་ཁྲུང་ཁྲུང་དང་མི་ཚུ་གི་བར་ན་འབྲེལ་བ་ག་དེ་ཅིག་ཡོདཔ་ཨིན་ན་ལེགས་ཤོམ་སྦེ་ར་ཧ་གོ་ཚུགས་པས། ཕམ་རྒན་ཤོས་ཚུ་གིས་སླབ་མི་ནང་དང་ཕུ་ཤར་ཕྱོགས་རྫོང་ཁག་ནང་གི་མི་སེར་ཚུ་གིས་བོད་དང་རྒྱ་གར་གྱི་མངའ་སྡེ་ཨ་རུ་ནཱ་ཅལ་པྲ་དེཤ་ལུ་ཚོང་འབྲེལ་རྒྱུན་འབྲེལ་འཐབ་ས་གི་ལམ་ཁག་ཆེ་ཏོག་ཏོ་ཅིག་ཨ་ནི་འབུམ་སྡེ་གླིང་ལས་བརྒྱུད་དེ་ཨིན་ཟེར་སླབ་མས། ཨ་ནི་བཟུམ་སྦེ་ལྷུན་རྩེ་ཁ་ཐུག་ལུ་འགྱོ་ས་གི་ལམ་ཡང་ཡོདཔ་ལས་བཀྲ་ཤིས་གཡང་རྩེ་དང་སྐོར་སྟོད་ཀྱི་མི་ཚུ་གཉེན་སྦྱོར་འབད་ནི་གི་སྲོལ་ད་རེས་ནངས་པ་ཡང་ཡོདཔ་ཨིན་མས། དེ་སྒང་ལག་ལེན་འཐབ་པའི་གི་ལམ་ཚུ་ད་རེས་ཀྱི་བར་ན་ཡང་རེ་རེ་གཉིས་གཉིས་ཀྱིས་ལག་ལེན་འཐབ་སྟེ་འབད་རུང་སྤྱིར་བཏང་གི་ག་ར་སྣུམ་འཁོར་གྱི་ཐོག་ལས་རྒྱུན་འབྲེལ་འབདཝ་ཨིན་མས། ཨིན་རུང་ངེ་གི་འཆར་གཞི་འདི་ད་རེས་བཀྲ་ཤིས་གཡང་རྩེ་ལས་ལྷུན་རྩེ་ཁ་ཐུག་ལུ་རྐང་སྟོང་སྦེ་ལ་བརྒལ་ཏེ་འགྲོ་འགྲུལ་འབད་ནི་སྦེ་ཨིན། འདི་ཁ་གི་མི་ཚུ་གིས་འབད་བ་ཅིན་ད་རེས་དགུན་གྱི་དུས་ཚོད་ལུ་ལམ་ཚུ་ཁཝ་གིས་བསུབ་དོ་ཡོདཔ་ལས་ལ་བརྒལ་ནི་འདི་ལཱ་ཁག་འོང་ཟེར་སླབ་མས། ཁོང་གིས་སླབ་མི་གི་ལོ་རྒྱུས་འདི་ཉན་པའི་སྒང་ལས་ང་གི་སེམས་ཁར་ཚ་གྱང་ཐེབས་ཅིག་ར་བཙུགསཔ་ལས་སེམས་ཀྱི་དོགས་པ་ཡང་སྦོམ་སྦེ་ར་བསལ་ཅི། ངེ་གི་འགྲོ་འགྲུལ་གྱི་འཆར་གཞི་ནང་དང་པ་ར་འབུམ་སྡེ་གླིང་ལས་ཏར་འཕེལ་ལུ་བཞག་ཅི། ཏར་འཕེལ་ལས་ཀེམ་ཚང་སྤོག་ཏོ་ལུ། དེ་གི་ནངས་པ་གཙང་ངོ་དང་ཉིནམ་བཞི་པམ་ལུ་གཙང་ངོ་ལས་ཁོ་མ་ལུ་འགྱོ་ནི་སྦེ་ཨིན། ད་རིས་ང་བཅས་ཚུ་ལམ་འགྲུལ་འབད་ནི་གི་ཉིནམ་དང་པ་ཨིན། འབུམ་སྡེ་གླིང་ལས་ཏར་འཕེལ་ཁ་ཐུག་ལུ་འགྱོཝ་ད་ཁོ་ལོང་ཆུ་གི་མཐའམ་དང་ཨ་རིང་གི་ཤུལ་ལེ་ཤ་ཡོདཔ་ལས་འདི་ཚུ་ཧེ་མ་ཆུ་རུད་ཀྱིས་མེདཔ་བཏང་བའི་གི་ལོ་རྒྱུས་འདུག། ཨ་ནི་ང་བཅས་ཆུང་ཀུ་སྒང་སྡོད་པའི་རིང་ལུ་འདི་ག་ར་ཨ་ནི་ཨ་རིང་ཨིན་ལགས། ཏེ་ནཱ་དགོངས་པ་ཧ་ལམ་50 60དེ་ཅིག་གི་ས་ཡོད་ལགས་ཨ་ནི་ནང་། ཏེ་ད་ཁོང་ས་འདི་ག་ར་ཆུ་གིས་ཆགས་འབག་སྦེ་གནམ་མེད་ས་མེད་སེམས་སྐྱོ་སྟེ་གི་ཡོད། ང་བཅས་ར་ཧེ་མ་གནམ་ལོ་2001ལས་ཏེ་འགོ་བཟུང་སྟེ་གི་ཏེ་ཡར་འབད་རེ་སྒང་ལུ་ཆུ་རུད་གནམ་མེད་ས་མེད་ཐོན་ཏེ་གི་སྦེ་ཏེ་གཞན་འདི་ཆུ་འདི་ཨ་ཕར་ལས་ཕར་སྦེ་ནཱ་ག་ར་ཏེ་ཨ་ནི་ ཏེ་ཨ་རིང་ཨིན་ཟེར་ཞུ་ནི་ལགས། ལགས་སོ། དེ་ལས་ཏེ་ ཆུ་འདི་ཕར་གྱི་ལོགས་ལས་ཨིན་ན་ཧེ་མ་གི། ཕར་གྱི་ཕར་ས་མཚམས་ལས་ཕར་ར་ཨིན་ལགས། ལགས་སོ། ཡར་ཏར་ཕེར་པ་འདི་ཚུ་ཡང་ཏེ་མར་དང་དར་སི་དེ་ལས་ཏེ་ཨ་ནི་ལོ་ཟེར་མི་ཅིག་ཡོད་ལགས། ཨ་ནི་འདི་ཚུ་ག་ར་ནཱ་ལས་སོང་སྟེ་ནཱ་ལས་ཆུ་འབག་སྦེ་ཏེ་ལམ་འདི་ཚུ་ཡང་ནཱ་ནཱ་འོག་ལས་ཨིན་ལགས། ངེའི་ལམ་སྟོན་པ་གིས་སླབ་མི་ནང་ས་གནས་འདི་གི་མིང་འབུམ་སྡེ་གླིང་ཟེར་བཏགས་ཏེ་ཡོད་མི་ཡང་ས་གནས་ནང་མཁའ་འགྲོ་འབུམ་གྱི་རྡོ་རང་བྱོན་ཅིག་ཡོདཔ་ལས་ཐོབ་ཡོདཔ་མ་ཚད་ཤར་ཁ་ཐུག་ལུ་རིགས་གསུམ་དགོན་པ་དང་ལྷོ་ཁ་ཐུག་ལུ་མཆོད་རྟེན་སྐོར་ར་བརྩིས་ཏེ་གནས་རྩ་ཅན་ལེ་ཤ་ཡོད་པའི་གི་ལོ་རྒྱུས་སླབ་མས། ཏེ་ནུབ་ཁ་ཐུག་འདི་ང་བཅས་ཀྱིས་ད་ཅི་གོང་ལས་ཞུ་དོ་བཟུམ་ཅིག་འབུམ་སྡེ་གླིང་གི་ཐོབ་པའི་གི་རྡོ་རང་བྱོན་མཆོད་རྟེན་ཡོད་ཟེར་ཞུ་ནི་ལགས། དེ་ལས་ཡར་བྱང་ཁ་ཐུག་འབད་བ་ཅིན་བྱང་པདྨ་གླིང་ཨོ་རྒྱན་གུ་རུ་རིན་པོ་ཆེ་སངས་རྒྱས་གཉིས་པ་གི་ཏེ་ང་བཅས་ཀྱི་གནས་ཁྱད་པར་ཅན་ད་གཡུལ་ལས་སྐྱོབ་པའི་ཞིང་ཁམས་ལུ་གནམ་མེད་ས་མེད་གནས་འདི་ཚུ་ག་ར་ང་བཏུབ་བཏུབ་སྦེ་ཡོད་ཟེར་ཞུ་ནི་ལགས། ལགས། ད་འགོ་བཙུགས་པ་ཅིན་འདྲ་སྦེ་མེན་ན་ང་བཅས། ཨིན་པས་ལགས། ད་ང་བཅས་ཡར་ཏར་ཕེར་ཟེར་ས་འགྲོ་སྟེ་ད་རུང་ང་བཅས་བཤད་པ་འདི་ཚུ་འདི་ཡོད་ལགས། ལམ་འགྲུལ་འབད་ས་གི་ལམ་དང་ནགས་ཚལ་དགའ་ཏོག་ཏོ་སྦེ་ཡོད་པའི་གི་སྦུག་ལུ་ཚལ་མ་ནང་ལས་ཐོན་པའི་གི་ཚལ་སིལ་གྱི་རིགས་ཚུ་ཡང་ལེ་ཤ་ཅིག་ར་བཀོད་དེ་མཐོངམ་མས། རིམ་ཅིག་བཤམས་མས་པ་ལགས། ཨ་ནི་ལགས། ཏེ་ཨ་ནི་འདི་སྒོང་རྡོག་དང་གཅིག་ཁར་སྨོ་ལགས། ཨ་ཙི་ཁུ་བ་མང་སུ་སྦེ་བཟོ་ད་ལུ་ཞིནམ་མེན་ན་ལགས། ལགས་སོ་ལགས། འབུམ་སྡེ་གླིང་འདི་ཁྲུང་ཁྲུང་འཁྱམ་ས་གི་ས་གོ་ཨིན་པའི་ཁར་ལུ་རང་བཞིན་ཐོན་སྐྱེད་ལེ་ཤ་ཡོདཔ་ལས་རང་བཞིན་གྱིས་ཕྱུག་པའི་གི་ས་གོ་ཅིག་ཨིན་མས། ཨ་ནི་སྦེ་ཌིམ་ཧུམ་ཏ་ས་ཅིག་ཧུམ་ཏ་ཤི། ཨ་ནཱ། ཨིན་པས་ལགས། ཞིམ་མི་གོ་ཤི་ལགས། ཨིན་པས་ལགས། ང་བཅས་རའི་རྒྱལ་ཁབ་ནང་གནས་སྐོར་ལུ་འགྱོ་བའི་གི་ཚེ་དང་ཕུ་གི་ལོ་རྒྱུས་དང་བསྟུན་འགྲེམས་སྟོན་འབད་དགོ་པའི་གནས་ཚུ་ལེ་ཤ་ཡོདཔ་ལས་ནི་བཟུམ་མའི་གི་རྣམ་འགྱུར་སྟོནམ་ད་རང་འུ་སྡུག་པའི་གི་སྣང་བ་ཡང་མ་ཤར་བར་སྤྲོ་བ་སྦོམ་འདུག། སི་རྐང་ཨིན་ལགས། སི་རྐང་སྨོ། ཨོ་སི་རྐང་། ཏེ་ང་བཅས་འདི་འཛིན་དགོ་པའི་གི་ཁུངས་ག་ཅི་ལོ་ལགས། ག་དེ་སྦེ། ད་ང་བཅས་འདི་འཛིན་དགོ་པའི་གི་སོ་རང་འདི་མི་རིགས་འདི་ནཱ་འདི་ཀུར་ཏིབ་ཀྱི་ཉག་གེ་སྦེ་འདུག་པ་ལགས། ཨོ་ལགས། ང་འདི་བཀྲ་ཤིས་ཨང་སེ་ཏེ་ཕར་དྲ་དམར་གྱི་ཉག་གེ། ཏེ་ཧེ་མ་འདི་སོར་གན་ཟེར་སླབ་སོ་འདུག་པ། འདི་ཁོང་གཉིས་འདི་གཉེན་གྱི་སྐོར་ལས་མེན་པ་ལགས། ཏེ་ཀུར་ཏིབ་དང་ཡང་སྲིད་འདི་ཧེ་མ་ལས་རང་གཉེན་རྐྱབ་སོ་འདུག་པ། ད་ལྟོ་ལམ་འདི་ཡར་སྤང་ལ་ལས་ཕར་འབད་རུང་སྤང་ལ་ལས་ཕར་འགྱོ་ཆོག་ཆོག་ལགས། ཏེ་མར་རྫོང་ཨིནམ་ལས་ཕར་སྦེ་གདོང་འདི་གདོང་ལ་ལས་ཕར་འབད་རུང་རང་སྨིན་རྒྱས་ལས་ཕར་ཐོན་ཆོག་ཆོག་ཡོད་མི་འདི་ཨ་ནི་སྦེ་ཧེ་མ་ལས་ར་འབྲེལ་བ་ཡོད་པ་ལས་བརྟེན་ཏེ་གིས་ཨིན་པས། ལགས་སོ། ད་ཨ་ནི་གནམ་འབྲུག་གསུམ་དང་ས་ཨ་ནི་འབྲུག་གསུམ་གྱི་སྐོར་ལས། ད་ས་འབྲུག་གསུམ་གནམ་འབྲུག་གསུམ་ཆུ་འབྲུག་གསུམ་ཡོད་མི་འདི་ང་བཅས་ནཱ་ལས་ཕར་མི་འདི་རེ་རེ་གཉིས་གཉིས་འགྱོ་ཡང་མི་ཚུགས་ལགས། ཧེ་མ་འབད་བ་ཅིན་ཏེ་ད་རེས་ནངས་པ་འདི་ས་ཆུ་མཉམ་འབྲེལ་ཏེ་ཨོ་རྒྱན་གུ་རུ་རིན་པོ་ཆེ་འདི་ཕར་གནས་ཕར་བྲག་ཕུག་ནང་སྒྲུབ་གནངམ་ད་དེ་ལས་ཏེ་ནཱ་གི་བདུད་ཀྱིས་སྦེ་ཏེ་ཁོང་གིས་ད་འོངམ་ད་ཨོ་རྒྱན་གུ་རུ་རིན་པོ་ཆེ་འདི་ཏེ་བདུད་ཀྱི་གཏིང་ད་འོངམ་ད་ཨོ་རྒྱན་གུ་རུ་རིན་པོ་ཆེ་གིས་བདུད་བསྐྱེད་ནི་གི་དོན་དག་ལུ་ཨ་ནི་སྦེ་ཚར་གཅིག་ཏེ་ཁོ་ལུ་ པུས་མོ་ད་ཨ་ནི་སྦེ་པུས་མོ་ཨ་ནི་སྦེ་ ཨ་ནི་སྦེ་ཨོ་ལགས། ཨ་ནི་སྦེ་ཨིན་པས་ལགས། ད་ལྟོ་ཨ་ནི་སྦེ་འདི་པུས་མོ་གི་ ཨོ་པུས་མོ་གི་པར་ཨིན་ལགས། པར་ཨིན་སྨོ། ལགས་སོ། ཨ་ནི་འདི་གུ་རུ་རིན་པོ་ཆེ་གི་ཞབས་རྗེས་ཨིན་ལགས། ག་ཅི་གི་སྨོ་ལགས། ཨ་ནི་འདི་གུ་རུ་རིན་པོ་ཆེ་ཨ་ནི་ཨ་ནི་འདི་ལགས། ཨོ་ལགས། ཨ་ནི་འདི་ཞབས་རྗེས། ཏེ་ཧེ་མ་འདི་གུ་རུ་རིན་པོ་ཆེ་ཨ་མ་བདུད་བཏུལ་ཞུཝ་ད་འདི་བདུད་འདི་ཚུ་ནཱ་ལས་ཕར་ཚུར་ལམ་ཨ་ནི་ལས་ཨ་མ་ཆུ་ནང་འགྱོ་ཆུ་ནང་ལས་ཨ་མ་དང་གུ་རུ་རིན་པོ་ཆེ་ཀྲོག་ཀྲོག་ཨིན་པས་ལགས། ཨ་ནཱ་ཆུ་ཅིག་ཨིན་པས་ན་རུང་། ཡ་ལགས། ཕར་གྱི་སིལ་སི་སྒང་གི་ཆུ་འདི་ཨ་ནི་ཡར་དང་མར་རྒྱུག་སྟེ་གིས་ཀྲོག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 ། ཨོ་ཨིན་པས་ལགས། ཁོ་གིས་ཡར་མར་ཨ་ནི་ཡར་མར་འགྱོ་སྦེ་ཀྲོག་ནུག་པ་ལགས་གུ་རུ་རིན་པོ་ཆེ། ལགས་སོ། ད་ཨ་ནི་རྡོ་ཧོ་ཀ་ཅིག་མཇལ་མས་སྨོ་ལགས། ཨིན་མས་ཝེ། ད་ཨ་ནི་ཧོ་ཀ་ནང་ལུ་ང་བཅས་ཀྱིས་རྡོ་གསུམ་འབག་སྦེ་བཏང་དགོ་ལགས། དོན་གྲུབ་ནི་གི་ཅི་བསམ་པ་དོན་གྲུབ་འདི་ཨ་ནི་གི་བཤད་པ་འདི་ང་ཏེ་མ་ཕུལ་གེ་ལགས། ཁྱོད་ར་ཏེ་ཨ་ནཱ་ལགས། ང་རྒྱུ་རྒྱུ་བཟང་མས་སྨོ་ལགས། ལགས་སོ་ལགས། ལགས་སོ། འབག་པ་ག་དེ་སྦེ་མ་ནི། ད་ཨ་ནི་གི་སྐོར་ལས་བཤད་པ་ཞུ་བ་ཅིན་ང་བཅས་ཀྱི་རྒྱ་བསམ་ཅིག་འདྲོངས་ཏེ་སྐུ་མྱ་ངན་ལས་འདས་སོ་སངས་རྒྱས་ལས་ཨིན་མས་སྨོ་ལགས། ཨ་ནི་ལས་རྒྱ་འོང་ལགས། རྒྱ་གར་རྡོ་རྗེ་གདན་ལས་ཏེ་རྒྱ་སྐབས་ང་བཅས་ཀྱིས་འབད་བ་ཅིན་ཏེ་ཨ་ནི་རྒྱ་སྐབས་འདི་མར་ལས་བསམ་ཅིག་འདྲོངས་ལས་ཕུ་སྦེ་ཏེ་ནཱ་ལས་ཕར་འཛུལ་འགྱོ་ནུག་པ་ལགས། ལགས་སོ། ནཱ་འདི་ང་བཅས་ཀྱི་ས་གི་མིང་འདི་ཚ་ལེའུ་ཟེར་ཞུ་ཡི་ལགས། ཚ་ལེའུ། འོང་ལགས། ཚ་ལེའུ། ད་ཨ་ནི་ལས་ཕུ་འདི་གིས་ང་བཅས་ད་རུང་ཨ་ཡར་ཧོ་ཀ་ཅིག་ཡོད་ལགས། ཡར་ལུ་ལུ་ཟེར་ས་ལུ་ལགས། ལུ་ལུ། ཨ་ནི་འོ་བྱག་གཉིས་ཨ་ནི་ཁ་ཐུག་སྦེ་ཨ་ནི་ལས་ཕར་ལུང་མ་ར་ཟེར་རེ་རེ་ཡོད་ལགས། ལགས་སོ། ཨ་ནི་ལས་ཕུ་བྱོན་ད་ཡར་ང་བཅས་ཀྱི་རྒྱ་ནག་དང་ང་བཅས་ཀྱི་འབྲུག་གི་ས་ཆ་ལུ་མར་ཀི་ལོ་མི་ཊར་2་དེ་ཅིག་གི་རྩིས་མར་ལུ་ཏེ་མེ་ལ་ཤོ་དོང་ཟེར་ཅིག་ཡོད་ལགས། ལགས་སོ། ཨ་ནི་མེ་ལ་ཤོ་དོང་ནང་ཏེ་བྱག་འདི་བཀབ་སྦེ་ མེ་ལ་ཤོ་ཐོང་ཨིན་ན་ལགས། འོང་ལགས། མེ་ལ་ཤོ་ཐོང་ལགས། ལགས་སོ། ཨ་ནི་ནང་མཇལ་ཆོག་ཆོག་ད་ཅི་མཇལ་སྲོལ་ཡོད་ལགས། ང་བཅས་ག་ར་ཏེ་གནས་སྐོར་དང་ག་ར་ཨ་ནི་ལས་མཇལ་ཏེ་མཇལ་ཏེ་གི་འགྱོ་ནི་ཨིན་ལགས། འདི་འདི་འཛུལ་ས་འདི་ཨ་ནཱ་འཐོན་ས་འདི་ཨ་ཡར་དེ་ལས་ཆགས་ས་འདི་ཡར་སྦེ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། ལགས་སོ། ད་ཨ་ནི་འདི་ང་བཅས་རའི་ཨ་ནི་ལུག་གི་མགུ་ཏོ་ཨིན་ཟེར་ཨིན་པས་ལགས། ལུག་གི་མགུ་ཏོ། ཨོ། བ་གོང་འདྲ་མེན་ན་ལམ་ཁར་བཙོང་ས་ནི། ཨིན་མས་ལགས། ང་བཅས་ཨ་ནི་སྦེ་ཨ་ནི་ཞིམ་ཏོང་ཏོ་འོང་ནི་བཟུམ་ཅིག་འདུག་ལགས། མ་པ་བཟོ་ཅན་འདི་ཡོད་པ་ལགས་ཨ་ནི་ལགས། ལགས་སོ། ལགས་སོ། ཏེ་ཨ་ནི་ད་ང་བཅས་ར་ཧེ་མ་ཏར་ཕེར་གྱི་ཡར་སྤང་མཁར་ཟེར་ས་ལས་མེནམ་དབང་ཕྱུག་ཟེར་ཅིག་ཡོད་པ་ལགས། མེནམ་དབང་ཕྱུག་ཟེར་མི་འདི་ཧེ་མ་ཤ་བདའ་ནི་འདི་གནམ་མེད་ས་མེད་སྐད་གྲགས་ཅིག་ཨིན་པས་ལགས་ཁོ། གནམ་མེད་ས་མེད་སྐད་གྲགས། ཏེ་ཤ་བསད་ནི་གི་ལུ་དགའཝ་ལུ། ཏེ་ཨ་ནི་འདི་ད་ལྟོ་འདི་ང་བཅས་ཀྱི་མེ་མདའ་ཟེར་སླབ་མས་ཁོ་འདི་མིང་། ཏེ་ཨ་ནི་མེ་སྤར་སྦེ་བཏང་ནི་ཅིག། ཨ་ནི་ཀྲོབ་མདའ་ཨིན་གོ་ཤིག་ལགས། ཀྲོབ་མདའ་བཟུམ་ཅིག་ཨིན་ལགས། ཨ་ནི་ནང་རྫས་བླུགས་སྦེ་བཏང་ཤ་རེ་བསད། ཨ་ནི་སྦེ་ཁོ་གིས་ཏེ་ཧེ་མ་གཞིས་སྒང་ལུ་ཏེ་དེ་སྦེ་འབད་ནུག་པ་ལགས། དེ་ལས་ལོ་25དེ་ཅིག་ལས་ཏེ་དེ་ལས་ཏེ་ད་དེ་སྦེ་མེན་པས། ང་བཅས་ཀྱི་ཡར་འཛམ་བུ་གླིང་ནང་འོངམ་ད་དེ་སྦེ་མེན་པས། ཏེ་ཁོ་གིས་ཨ་ནི་ཀྲོབ་མདའ་འདི་སྤང་སྦེ་ཤ་འདི་སྤང་སྟེ་གིས་ཏེ་ནཱ་མཆོད་རྟེན་གྱི་ནང་བཟོ་ཚུ་ཏེ་ཁོ་གིས་མཆོད་རྟེན་བཞེངས་བཞེངསམ་འདི་ཨ་ནི་མས་ལགས། ད་ལྟོ་མི་ལོ་འབད་བ་ཅིན་གཉིས་དང་གཉིས་གསུམ་ཡར་སོ་ཡི་ལགས། མི་ལོ་གསུམ། ད་རིས་ཉིནམ་གཅིག་ལམ་འགྲུལ་འབད་དེ་འོང་བའི་གི་ཤུལ་ལས་ཏར་ཕེར་ཟེར་མི་ནང་ཞག་ཉལ་བར་ལྷོད་ཅི། ཏར་ཕེར་ཡ་སྟོབས་རང་དམག་ཁང་ཟེར་མི་འདི་ཨ་ཕར་ཨིན་ལགས། ད་རིས་འགྲོ་འགྲུལ་འབད་ནི་གི་ཉིནམ་གཉིས་པ་ཨིན། སྟོབས་རང་གི་ས་ཆ་འདི་བུམ་ཐང་གླིང་དང་ཕྱདཔ་ད་ས་ཁ་མཐོ་ས་ཅིག་ལུ་ཆགས་ཏེ་ཡོདཔ་མ་ཚད་ང་བཅས་ར་གི་འབྲུག་པའི་གི་དམག་སྒར་གྱི་ཡན་ལག་ཅིག་ཡང་ཆགས་ཏེ་འདུག། སྟོབས་རང་གི་ས་ཁོངས་ནང་ལྷོདཔ་ད་ཕྱེམ་ལ་གི་རིགས་མ་འདྲཝ་ཅིག་ས་གནས་འདི་ཁར་མཐོང་ནི་ཡོད་ཟེར་སླབ་མ་ཚད་ཕྱེམ་ལ་འདི་དཀོན་པའི་གི་རིགས་ཅིག་ཨིན་མས། ད་ལྟོ་ནཱ་སྡོད་ས་གི་ཏེ་གཡུས་ཀྱི་ཏེ་མིང་འདི་ཏེ་མཚོ་མོ་ཟེར་ས་གི་ཏེ་ས་གནས་འདི་ཁར་ལྷོད་དེ་ཡོད་ལགས། ཏེ་ཨ་ནཱ་ལུ་ལྷོདཔ་ད་ལུ་ལཱ་ཁག་སྦེ་ར་ང་བཅས་ར་གི་འཛམ་བུ་གླིང་ནང་ལུ་དཀོན་པའི་གི་ཏེ་ཕྱེམ་ལ་གི་རིགས་ཅིག་འདུག་པ་ལགས་ནཱ། ཨ་ནི་འབད་ནི་འདི་གིས་ནཱ་ཏེ་འཆམ་ས་གི་ས་ཁོངས་འདི་ཏེ་བལྟ་བར་འོངམ་ཨིན་ས་ལགས། ཏེ་ཨ་པ་གིས་ག་དེ་སྦེ་ལགས་ཨ་ནི་ད་ཕྱེམ་ལ་འདི་ཏེ་ཁོང་ཏེ་བཟོ་རྣམ་འབད་བ་ཅིན་ག་དེ་སྦེ་ཏེ་ཁོང་སྡོད་ས་འདི་ག་ཅི་བཟུམ་ནང་སྡོདཔ་ཨིན་ཟེར་སྨོ་ལགས། ད་ང་བཅས་ར་ནཱ་བཀྲ་ཤིས་གཡང་རྩེ་རྫོང་ཁག་གི་ཏེ་རྒེད་འོག་བུམ་ཐང་གླིང་ནང་ཨ་ནི་འདི་ཧེ་མ་ལས་ར་ང་བཅས་ཀྱིས་ཕྱི་གླིང་པ་གིས་ཞིབ་འཚོལ་འབད་དེ་གིས་སྦེ་ཏེ་ཐོབ་ཐོབ་ཨིན་པས་པ། ཏེ་ན་ཧིང་གཞེས་ཧིང་ལས་ཏེ་ངོས་འཛིན་འབད་སྦེ་ཏེ་ང་བཅས་ཀྱི་ཕྱེམ་ལ་གི་ཁོ་སྡོད་ས་གི་ས་གོ་འདི་རུབ་ཅིག་ང་བཅས་ཀྱིས་འབད་བ་ཅིན་ཏེ་ཀུ་པི་ལྷམ་ཟེར་སླབ་འོང་ལགས། ཨ་ནི་ཁོ་མེ་ཏོག་འདི་ཨ་ནི་སྦེ་འོང་པ་ལགས། ཨ་ནི་སྦེ་འོངམ་ད་ཁོ་ང་བཅས་ཀྱི་རྫོང་ཁག་གིས་འབད་བ་ཅིན་ཏེ་ཁུ་བྱུག་གི་ལྷམ་ཨིན་པས་པ་ལགས། ལགས་སོ། ང་བཅས་ཀྱི་ཁུ་བྱུག་ལུ་ཏེ་ཀུ་པི་ཟེར་སླབ་འོང་པ་ལགས། ལགས་སོ། ཨ་ནི་གི་རྒྱུ་ད་གི་ཆགས་ས་ལུ་ཏེ་རུབ་ཅིག་འདི་ཨ་ནི་ཨིན་ལགས། ལགས་སོ། ཨ་ནི་ནང་ཆགས་པའི་ཏེ་ནཱ་ཆགས་ས་གི་ཁོ་གི་ས་གོ་འདི་ངོས་འཛིན་ཏེ་ད་ལྟོ་ནཱ་ནགས་ཚལ་ལས་ཁུངས་ཀྱིས་ཨ་ནི་སྦེ་ངོས་འཛིན་འབད་དེ་ཡོད། ནཱ་ཁག་ཆེ་ད་ར་ཡར་ཁག་ཆེ་ཡོད་ལགས། ལགས་སོ། མ་པ་ང་བཅས་ར་ནཱ་ཨ་ཙི་རེ་འདི་འོང་ལགས་ག་ཅི་ཡང་། ལགས་སོ་ལགས་སོ། མ་གཞི་གིས་ད་རིས་རྒྱན་མཛེས་དགོ་པའི་གི་ལམ་ཙང་ཙ་ར་ཡོད་རུང་ལམ་དང་ཤིང་དང་མེ་ཏོག་ཚུ་མཛེས་ཏོག་ཏོ་སྦེ་མཐོངམ་མ་ཚད་འདི་ནང་བྱ་དང་བྱི་ཅུང་ཚུ་ཡང་སྐྱིད་ཉམས་སྐྱོང་སྟེ་སྡོད་ས་མཐོངམ་ད་རང་ཡང་འུ་སྡུག་པའི་ཚོར་སྣང་མི་ཚོར་བས། ལགས་སོ་ལགས། ཏེ་ད་རིས་འགྲོ་འགྲུལ་འབད་ནི་གི་ཉིནམ་གསུམ་པམ་འདི་ད་རིས་ཨིན་ས་ལགས། ཏེ་ཁ་ཙ་འབད་བ་ཅིན་ཨ་ནི་མཁར་ཉ་སྟེང་ཟེར་བའི་གི་གཡུས་ཚན་འདི་ཨ་ནཱ་ཨིན་མས་པ་ལགས། ཏེ་ཁ་ཙ་ཞག་ཨ་ནཱ་ཉལ་ཡི་ལགས། ཏེ་ད་རིས་འབད་བ་ཅིན་ད་ནཱ་ལས་ཡར་ཏེ་ཡར་ལ་མཐོ་ས་ཚུན་ཚོད་ར་ཏེ་གཡུས་ཚན་དང་ཨ་ནི་བཟུམ་སྦེ་སྡོད་ས་གི་ཏེ་ས་གོ་ཅིག་ལེགས་ཤོམ་མེད་པའི་གི་ལོ་རྒྱུས་ཙང་ཙ་ར་སླབ་མི་འདུག་ས་ལགས། ཏེ་འདི་ནང་དོན་ཉིད་ལས་འདི་ས་ཉིནམ་ཅིག་ཁར་ལུ་ལགས་གནམ་མེད་ས་མེད་ཁཝ་རྐྱབ་སྟེ་ཏེ་མི་ཡང་མ་ཐོན་པའི་གི་ལོ་རྒྱུས་སླབ་དེས་ལགས། ཨིན་རུང་ང་བཅས་ས་ཅིག་ཡར་འགྱོ་སྦེ་ཏེ་ཡར་གྱི་གནས་སྟངས་འདི་ཚུ་ག་དེ་སྦེ་འདུག་ག་ཏེ་ནཱ་བུ་ལུ་ཞུ་འོང་ཟེར་ཞུ་ནི་ལགས། ང་བཅས་འགྱོ་ས་གི་ལམ་འདི་བུམ་སྡེ་གླིང་རི་དྭགས་སྲུང་སྐྱོབ་འབད་ས་ནང་ལས་འབདཝ་ལས་ལམ་དང་སེམས་ཅན་མ་འདྲཝ་དང་ཤིང་དང་མེ་ཏོག་ལེ་ཤ་མཐོང་ཚུགས་པའི་གི་རེ་བ་ཡོད། ད་རེས་ནངས་པ་ཁྲོམ་ཁར་སྡོད་མི་ཚུ་ག་ཏེ་ར་འགྱོ་དེ་འབད་རུང་ཡུན་ཐུང་ཅིག་གི་ས་ཁར་འབད་རུང་སྣུམ་འཁོར་ནང་སྦེ་འགྱོ་དོ་ཡོདཔ་ལས་རང་གི་གཟུགས་ཁམས་ལུ་ལུས་སྦྱོང་མེདཔ་ལས་བརྟེན་ཏེ་ནད་རིགས་ཚུ་ཐོབ་པའི་གི་ཉེན་ཁ་ཡོདཔ་ཨིན། མ་གཞི་གིས་ཨ་ནི་བཟུམ་སྦེ་རང་གི་སྒལ་པ་ལུ་ཁུར་ཆ་འབག་སྟེ་གྱེན་འཛེགས་ཏེ་རྐང་སྟོང་སྦེ་འགྱོ་བའི་སྐབས་ལུ་འུ་སྡུག་ཨིན་རུང་དེ་གིས་ང་བཅས་རའི་གཟུགས་ཁམས་བདེ་ནི་ལུ་ཕན་ཐོགས་ཡོདཔ་ཨིན། ཨ་ནི་འདི་དེ་ཤིང་མེ་ཏོག་ཚུ་ཨིན། དེ་ཤིང་འདི་དང་ཕུ་ཕམ་ཚུ་གི་སྐབས་ལུ་འབྲུག་ལས་བལ་ལུ་འབག་སྟེ་ཏེ་ཡར་ལས་ཚྭ་དང་གོ་ལ་གི་རིགས་ཚུ་དང་གཅིག་ཁར་གསོ་སྟེ་འབག་འོང་པའི་གི་ལོ་རྒྱུས་ཚུ་སླབ་ནི་ཡོདཔ་ཨིན། ལྷ་ཁང་ཚུ་ནང་ལས་ཕར་དང་ཕུ་བྲིས་ཡོད་པའི་གི་དཔེ་ཆ་ཚུ་ཡང་ག་ར་དེ་ཤོག་གུ་བྲིས་ཏེ་མཐོངམ་མ་ཚད་ཤོག་གུ་འདི་འབུཔ་གིས་མ་བཟའ་བར་དཔེ་ཆ་འབྲི་ནི་ལུ་ནཱ་འཐོན་ཏོག་ཏོ་སྦེ་བརྩི་དོ་ཡོདཔ་ཨིན། ཨ་ནཱ་ལགས། ཀ་ཤ་ཆུ་གུ་ལགས། ད་ཨའི་དང་ཨ་རི་ཆུ་གུ་གཉིས་ཆ་ར་བདའ་འོང་དེས་ལགས། སེམས་ཅན་གྱིས་བཟའ་ནི་སྦེ། ཏེ་ང་བཅས་སྲོག་སྐྱབས་འབད་ཚུགས་ཅི་ད་རེས་ལགས། ཏེ་ཨའི་འདི་ཨ་ཙི་རྩལ་ཡོད་ནི་དེ་གིས་འགྱོ་ཡར་སོ་ཡི་ས། ཁོ་འདི་བུང་ཆེ་དེ་གིས་སྦེ་གནམ་མེད་ས་མེད་ཏེ་ལམ་འགྱོ་མ་ཚུགས་པར་ཨ་ནི་སྦེ་ཨ་ནཱ་ཡིབ་སྟེ་ནུག་ལགས། ཏེ་མ་པ་ཨ་ནཱ་རི་དྭགས་སྲུང་སྐྱོབ་འབད་བའི་གི་ས་ཁོངས་ཅིག་མེན་པ་ལགས། ཏེ་ཨ་ནཱ་ལུ་སེམས་ཅན་ཏེ་སྣ་ཚོགས་ཡོད་པའི་གི་ལོ་རྒྱུས་སླབ་དེས་ལགས། ད་ནི་ཀ་ཤ་ཆུང་ཀུ་འདི་ད་རིས་ང་གིས་ཡང་འགོ་དང་པ་མཐོང་མི་ས་ལགས། མཐོང་ར་མ་མྱོང་ལགས་ཨ་ནཱ་ལགས། ག་དེ་ཅིག་འཇའ་ཆི་ཆི་འདུག་སྨོ་ལགས་ཨ་ནཱ་ལགས། ཨ་ཅོ། རོགས་ཀྱིས་བཟའ་ནི་མེན་མས་ཁྱོད། ཡ། བཏང་དགོ་པས་ད། ཡ་ཅིག་ཨ་ཡ་ལམ་ད་ལས་ཡར་འགྱོ་བཏུབ་ག། འགྱོ་མས། ཡ། འགྱོ། འགྱོ་མི་བཏུབ་པས་ཏེ་ཁོ་གིས། ཡ། ཨ་ར་ག་དེ་ཅིག་ཕངས་སི་སི་འདུག། ཡ། སའི་འགྱོ་མི་བཏུབ་པས་ཏེ་ཁོ་གིས། ཝའི་འགྱོ་ས་ཅིག། ཨའི་འགྱོ་དོ་ཡོདཔ་མས་ཏེ་ལགས་ནཱ་གཟིགས་ཤིག་ལགས། ད་ནི་ས་གནས་ཀྱི་མིང་འདི་ཤ་ལི་སྟེང་ཟེར་སླབ་མས་ལགས། ཏེ་ནཱ་གི་ས་གནས་ཁ་ལུ་ཏེ་གནམ་ཏེ་བྱཱར་ལུ་འབད་བ་ཅིན་ནཱ་དར་འཕེལ་གྱི་མི་འདི་ཚུ་གིས་ནོར་བཞག་ས་ཅིག་ཨིན་མས་ལགས། ཏེ་ཨ་ནི་སྦེ་མར་ཁ་ཐུག་བལྟ་བ་ཅིན་གནམ་མེད་ས་མེད་བལྟ་རྒྱ་མཐོང་རྒྱ་ཆེ་ཟེར་ཞུ་ནི་ལགས། ཏེ་ཨ་ཡ་ཏེ་ཨ་ནི་རི་གི་བར་ན་ལུ་ཏེ་མཇལ་མི་འདི་རི་གསུམ་དགོན་པ་ཟེར་མི་འདི་ཨིན་མས་པ་ལགས། ཏེ་ཨ་ནི་བཟུམ་སྦེ་ཕར་ཕར་ཨིན་ཟེར་ཅིག་མཐོངམ་མས་ལགས། ཨ་ནི་འདི་བི་ལིང་གི་ཨིན་ཟེར་ཚུ་ཨིན་མས་ལགས། ཏེ་ཨ་ནི་བཟུམ་སྦེ་ཏེ་ཨ་ནཱ་ལས་མར་ཁ་ཐུག་བལྟཝ་ད་ལུ་ཏེ་མར་སྦོམ་སྡེ་གླིང་གི་ང་བཅས་ཀྱི་བྱ་ཁྲུང་ཁྲུང་འཁྱམ་ས་གི་ས་གོ་འདི་ཚུ་ག་ནི་ཡང་ཡངས་ཏོག་ཏོ་སྦེ་མཐོང་བའི་གི་ཁར་ལུ་ཏེ་ང་བཅས་ཧེ་མ་ཏེ་ཨ་ནི་ཆུ་རུད་འོངམ་ད་ལུ་ཏེ་གནོད་པ་ག་དེམ་ཅིག་བཀལ་བཀལཝ་ཨིན་ན་འདི་ཚུ་ཡང་ཧིང་སངས་ས་སྦེ་ནཱ་ལས་མཐོང་ཚུགས་པས་ཟེར་ཞུ་ནི་ལགས། ས་གནས་འདི་ཁ་ལས་ཡར་འཛེགས་པའི་སྐབས་ལ་ཁ་ལས་ཕར་ཁཝ་རྐྱབ་དོ་ཡོདཔ་ལས་སྦོམ་སྡེ་གླིང་གི་མི་ཚུ་གིས་ལམ་མི་ཐལ་ཟེར་སླབ་མི་འདི་བདེན་ནི་ཨིན་མས། ཨིན་རུང་ང་ལས་ལོ་ན་རྒས་པའི་གི་ཆ་རོགས་ཚུ་གིས་ཡང་གི་ཐག་ཡངས་ཏོག་ཏོ་སྦེ་འགྱོཝ་ད་ལ་བརྒལ་མ་ཚུགས་པའི་གི་དོགས་པ་སྐྱེ་ནི་འདི་ང་ར་ངོ་ཚ་བའི་གི་གཞི་ཅིག་ཨིན་མས། དེ་འབདཝ་ལས་སྤང་ལ་ཟེར་མི་བརྒལ་ཏེ་ལྷུན་རྩེ་ཁ་ཐུག་ལུ་ལྷོདཔ་སྦེ་ར་འགྱོ་ནི་ཨིན། པའོ། མ་པ་སྤང་འདི་ག་ཡོད་སྨོ་ལགས་ནཱ། ག་ལགས་ང་བཅས་སྤང་འདི་ད་ཨ་ནི་མར་རྒྱུག་ཆུ་དམ་ལས་ད་འདི་ར་ནཱ་ཡར་སོང་སོང་སྤང་ཨིན་ལགས་ད། སྤང་འདི་སྒོ་ལྷོད་རན་དོ་ལགས། ཨིན་ན། ལྷོད་རན་དོ་ལགས། པའོ་མ་པ་འགན་འདི་ལྕི་བ་བཀལ་དགོ་པས་མས་ལགས་ནཱ་ལས་ཡར་འགྱོ་བ་ཅིན། ད་དེ་སྦེ་ར་ཨིན་ལགས་ང་བཅས་ད། ག་ཏེ་སྨོ་ད་ཆུ་ལྟོ་སྦེ་བཟའ་གེ་ཟེར་ཆུ་མིན་འདུག། ད་ག་ཏེ་སྨོ་ཆུ་འདི་ལགས། ད་ཆུ་འདི་ཡར་ཨའི་ནན་ཟེར་ཏེ་ཧེ་མ་ང་བཅས་ཀྱིས་དང་པོ་ནོར་བཏོན་ས་ཅིག་འདུག་པ་ལགས། ལགས་སོ། ཨ་ནི་ནང་མ་ལྷོད་པ་ཅིན་ད་རིས་ཆུ་དཀོན་དྲགས་ཅིག་ཨིན་ལགས། ཆུ་མེད་ག་ལགས། མེད་མེད་ལགས། ད་རིས་ང་བཅས་ ཁ་སྐོམ་པ་ལུ་སྨོ་ལགས། དེ་སྦེ་ར་ཨིན་ད་ང་བཅས། པའོ་གནམ་གཤིས་ཡང་བསིལ་དྲགས་དྲགས་སྦེ་འབད་མི་ཚུགས་པས་ད་རིས་ལགས། ད་ང་བཅས་སྐོར་ར་རྐྱབ་སྟེ་གིས་སྦེ་ཨ་ནི་སྦེ་ལགས། ག་ར་ཁཝ་རྐྱབ་དོ་མས་ད་རིས་སྦེ་ལགས། ཨ་ནཱ་གཟིགས་པ་ཅིན་ནང་ན་ཡང་འོང་དོ་ལགས། ཁཝ་འདི་གནམ་མེད་ས་མེད་རྟེན་འབྲེལ་བཟངམ་སྦེ་བརྩི་བས་ལགས། ང་བཅས་ཆརཔ་དང་ཁཝ་འདི་ཚུ་འདི་ང་བཅས་འཇིམ་ད་ད་ས། འདི་ལེགས་ཤོམ་མས། གསར་བུ་འདི་ཚུ་ རྟེན་འབྲེལ་བཟང་རུང་ང་མི་དགའ་མས་ལགས་ཨ་ནི་འདི། ལགས་སོ་ལགས་ལགས་སོ། ས་གནས་ནང་ཡོད་པའི་གི་ནོར་བྱང་ས་འདི་ཏར་པའི་གི་མི་ཚུ་གིས་གནམ་བྱཱར་ལུ་འདི་ཁར་བསྐྱལ་བཞག་དོ་ཡོདཔ་ཨིན་མས། ཨ་ནི་བྱང་ས་བརྒལ་འགྱོཝ་ད་བ་ཚང་དང་དུང་ཤིང་ནང་ལྷོད་དོ་ཡོདཔ་ལས་ལ་ཁག་ཡོད་པའི་གི་རྟགས་མཚན་ཅིག་འོང་ནི་ཨིན་མས། ས་ ས་གནས་ནང་ཆུ་མེདཔ་ལས་ཉི་མའི་གི་ལྟོ་ཡང་འབད་མ་ཚུགས། ཆུ་ཡོད་རུང་བཞེས་སྒོ་འབདཝ་ད་དུས་ཡུན་འགོར་ནི་ཨིནམ་ལས་འགྱོ་ཧིང་གི་དོན་ལུ་ཁཝ་ཚུ་བཞུ་སྟེ་མེ་གིས་བཟོ་བཟའ་ནི་སྦེ་ཨིན། ང་བཅས་འབྲུག་པའི་གི་ཏེ་སླབ་སྲོལ་ཅིག་ཡོད་པས་ལགས། ཟས་ག་ཅི་ཐོབ་སྟེ་འབད་ས་ཅི་རུང་རང་མ་བཟའ་བར་ཧེ་མ་མི་རྒན་ཤོས་འདི་ཚུ་ལུ་བྱིན་དགོ་ཟེར། ད་རིས་ང་བཅས་ཨ་རྒས་གཉིས་ཡོད་ས་ང་དང་གཅིག་ཁར་ལགས། ཟ་རུང་ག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 ང་དྲང་དགོ་པས་ཁོ་གཉིས་ཡ། ཡ་ལྟདམོ་ལུ་དྲང་ལགས། ལྟདམོ་ལུ་ལགས། ལྟདམོ་ལགས། ཧེ་མ་ནཱ་ཧེ་མ་ནང་མི་ལུ་བྱིན་དགོ། ཡ་དེ་ལས་འདི་ད་རིས་ཝ་རྒྱལ་རྒྱལ། ཨ་རྒས་རྣམས་ཤེས་ཤེས་ཤེས། ཁ་སྐོམ་ཅིག་ཟེར་སྐད་རྐྱབ་ཅི་ར་ཉན་མ་བཏུབ་ས། གནས་པོ་ཆེན་པོ། ཤེས་ཤེས་ཤེས། ད་རིས་ནི་ང་བཅས་ཅུ་ཅུ་ཅུ། གནམ་བཟང་ཅུ། ད་ཅི་སྐད་མ་རྐྱབ་ས་ཅིག་མེན་ན། ང་འདྲ་འདུག་སྨ་རེ། ཅུ་མ་ཅུ་ཐག་ཆད་མ་ཅུ་ཤེས། ད་ཨམ་སྲུ་གིས་གནམ་མེད་ས་མེད་ལེགས་ཤོམ་ཅིག་བཟོ་མ་ཚུགས་པས་ཆང་ཡ། དེ་དེ་ལ་ད། ང་འདྲ་འདུག་ག། ཨ་ནི་དེ་ལ་མ་པ་ད་མི་འོང་ལགས། ལ་ཁ་དེ། དེ་དེ་ར་ཨིན་ལགས། ཡ་ནི་ང་བཅས་ནི་ནི་པ་རྣོ་ངར་ལས་འོང་མི་དང་ཕར་དཔའ་ངར་ལས་འོང་མི་འདི་ཚུ་ལམ་འགྱོ་ནི་གི་ཁམས་རེད་ལགས། ཡ། ད་ད་རིས་འགྲོ་འགྲུལ་འབད་དེ་གིས་ཉིནམ་གསུམ་ཡར་སོ་ཡི་ལགས། ཏེ་ད་རིས་ལཱ་ཁག་བཏང་ནུག་ལགས། ནཱ་ཁཝ་ནང་ལས་ཕར་ལགས། ཀམ་ར་ཧ་ལམ་ཅིག་འཛིན་པས་ལགས་མར་ལགས། ཡ་ད་འབདན་ནཱ་ལྕགས་ཀྱི་ཀཝ་ཅིག་བསྡམ་མི་དང་ཕྱད་ཅི་མས་ལགས། ཏེ་ཨ་ནི་འདི་ཨ་ནཱ་ལས་མར་བཅད་དེ་ཏེ་བུམ་ལྡན་གླིང་གི་ཏེ་རི་དྭགས་སྲུང་སྐྱོབ་འབད་ས་གི་ས་ཁོངས་དང་ཏེ་ཨ་ནཱ་ལས་ཡར་བཅད་དེ་འདི་ཏེ་འཇིགས་མེད་རྡོ་རྗེ་དབང་ཕྱུག་གི་ཏེ་རི་དྭགས་སྲུང་སྐྱོབ་འབད་ས་གི་ས་ཁོངས་ཀྱི་ས་མཚམས་ཨིན་མས་ལགས། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་གི་ཏེ་རི་དྭགས་སྲུང་སྐྱོབ་འབད་ས་གི་ས་ཁོངས་འདི་སྦོམ་ཤོས་ཅིག་ཨིན་མས་ལགས། ད་ད་རིས་འབད་མ་ཚུགས་མས་ལགས། ཏེ་ལུས་ནི་འདི་ལུས་ཅི་ལགས་རྩ་འགེངས་སྦེ་ར། ཏེ་ཁཝ་གིས་ཧ་ལམ་མར་སྐམ་ག་ར་མར་ཁཝ་ནང་འཛུལ་ཏེ་སྤར་ར་མི་ཚུགས་པས་ལགས། ཏེ་མ་པ་ང་བཅས་དང་གཅིག་ཁར་ཁོང་གཡུས་ཁ་གི་མི་ཏེ་རྒྱུས་ཡོད་མི་ཏེ་ཡོད་ལགས། ཨིན་ནི་འདི་ཏེ་ཨིན་ནི་འབད་ས་ཅིག་རུང་ཁོང་གིས་ཡང་ལམ་རྒྱུས་མེད་པས། ག་ཅི་སྨོ་ཟེར་བ་ཅིན་པ་ཤུལ་ར་མེད་པའི་ཁཝ་གིས་སྤུབ་བཞག་ནུག་པ་ལགས། ཏེ་ཨ་ནཱ་ལས་བརྒལ་བ་ཅིན་ད་རུང་ཁོང་གིས་ཏེ་ལྟོ་འབད་བཟའ་ནི་གི་ཤིང་ཅིག་མེད་པའི་གི་བློ་ཅིག་སླབ་སྟེ་དེ་བ་འདི་ཨ་ནཱ་ལས་ཡར་ཨ་ཙི་ས་གོ་བདེ་ཏོག་ཏོ་ལས་ཕར་ཚུད་དེ་ལས་གུར་ཅིག་བཅག། ཏེ་གུར་བཅག་སྟེ་ཨ་ནི་ཁཝ་རྐྱབ་ས་ལུ་ལགས། ཁཝ་ཨ་ནི་ཤིང་གི་ཡན་ལག་གུ་ལུ་ཁཝ་ཆགས། དེ་ལས་ཤིང་གི་ཡན་ལག་འདི་མར་འབུད་སྦེ་ཏེ་བརྡབ་བཏང་ནི་གི་ཉེན་ཁ་ཡོད་མས་ལགས། ད་རུང་ཨ་ནི་ཡང་ཅིག་བལྟ་འབད་སྨོ་ཨ་པ། ཨིན་པས་ལགས། ཨིན་པས་ལགས། ག་ཏེ་ཁ་ཐུག་ལུ་དྲང་ནི་ཟེར། ད་ཧེ་མ་འདི་ནམ་ནཱ་ལས་ཡར་ལམ་ང་བཅས་ཀྱིས་རྒྱུས་ཡོད་ཟེར་ད་ཁཝ་རྐྱབ་ད་ར་ག་ཏེ་ཨིན་ན་མི་ཤེས་པས་པ་ལགས། ཨིན་མས། ས་འདི་ང་བཅས་ལཱ་ཁག་འདི་ཅོག་ར་གཅིག་སྦེ་ཏེ་ང་བཅས་ཀྱིས་འདྲི་ལྟ་ཟེར་ད་ང་བཅས་ཀྱིས་ཅིག་ཁ་ཟེར་ཟམ་མི་ལྟ་སྟེ་འོངམ་ཅིག་ར་ཨིན། ཏེ་ད་འདི་ཁཝ་གིས་ཏེ་ད་རིས་ཨ་ཙི་ཅིག་ད་ཆུ་ཚོད་འདི་ཡང་འགྱོ་དོ་ལགས། ང་ཨིན་ན། ད་ཨ་ནི་ཕར་ཚུར་འགྱོ་སྦེ། དེ་ལས་མེན་ན་ལགས། ད་རིས་ལམ་འགྲུལ་འབད་ནི་གི་ཉིནམ་གསུམ་པའི་ནང་ཞག་ཉལ་ས་ཡང་ཁཝ་གི་ཐོག་ཁར་སྦེ་ཨིནམ་མ་ཚད་མེ་ཕུ་ས་ཡང་ཁཝ་གི་ཐོག་ཁར་འབདཝ་ལས་ནི་བཟུམ་མའི་གི་ཉམས་མྱོང་འདི་ངེ་གི་མི་ཚེ་ནང་འགོ་དང་པ་ཨིན། ཨེགསི་པི་རི་ཡེནསི་ད་ཅི་ག་ར་འགྱོ་ཅི་དྲག། ད་རེས་ང་བཅས་ཞག་ཉལ་ས་གི་ལུངམ་གི་མིང་སྤང་རྐང་ཟེར་སླབ་མི་ནང་ནགས་ཚལ་ཡང་སྦོམ་སྦེ་ར་ཆགས་ཏེ་ཡོདཔ་མ་ཚད་ཁཝ་ཡང་སྟུག་དྲགས་སྦེ་ཆགས་ཏེ་འདུག། ད་འགོ་ཕུབ་དོ་མས་ལགས། ཞག་ཉལ་ནི་སྦེ། ང་བཅས་འབྲུག་པའི་གི་མི་འདི་ཚུ་གིས་ཨ་ནི་ཁཝ་ནང་ཉལ་ནི་གི་ཏེ་ཐབས་ཤེས་འདི་མི་ཤེས་པས་ལགས། གནས་སྐབས་འདི་ཨ་ནི་སྦེ་ཉལ་དགོ་ལགས། ཨ་ནི་སྦེ་ཨིན་སྨ་རེ། ས་གནས་འདི་ང་བཅས་རྒྱལ་སྒོ་པའི་གི་ལའི་མཐོ་ཚད་འབད་བ་ཅིན་ས་ཁ་མཐོ་ཚད་དྲང་སུ་ར་མེན་པས། དེ་ནང་ཡང་ཁཝ་ནེ་ཚུན་ཚོད་ར་ཆགས་ཏེ་ཡོད་པ་ཅིན་ནངས་པ་ལམ་འགྲུལ་འབད་ནི་གི་ཉིནམ་འདི་ག་དེ་སྦེ་འོང་ག་ཞུ་མི་ཤེས་ནི་མས་ཟེར་ཞུ་ནི། ཏཱཇ་སྤ་རོ་རི་སོརཊ་དང་སྤ་དང་ཏཱཇ་གངས་སྟོད་རི་སོརཊ་དང་སྤ་གིས་གསལ་བསྒྲགས་འབད་མི་ནང་སྤ་ཨིན་ཅཱརཇ་གཅིག་དང་མཁོ་སྒྲུབ་ལས་རོགསཔ་གཅིག་གློག་མེ་བཙུགས་མི་གཉིས། ཆུ་དུང་བཅོ་མི་གཅིག། ཤིང་བཟོ་གཅིག་དེ་ལས་ལྷ་བྲིསཔ་གཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་17682222དང་77941851 དེ་ལས་གློག་འཕྲིན་ཁ་བྱང་vivek.singh6@tajhotels.com དང་ཝཊསི་ཨེཔ་ཨང་ཀླད་ཀོར་ཀླད་ཀོར་919418512276ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་མས། རང་གིས་འབད་མི་ལཱ་ཚུ་ཕུན་ འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་55%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་ལུ་ཡོད་པའི་རྒྱུ་དངོས་སྡོད་གནས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་གི་དོན་ལུ་རིན་བསྡུར་ཚོང་སྒྱུར་འདི་སྤྱི་ཟླ་4པའི་སྤྱི་ཚེས་10སྟེ་དྲོ་པ་ཆུ་ཚོད་11དང་སྐར་མ་30ལུ་པདྨ་དགའ་ཚལ་ཨེསི་ཌི་ཨེ་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་དེ་ཊོ་ཀན་ཚུ་ལེན་དགོཔ་ད་ཐོ་བཀོད་འདི་སྤྱི་ཟླ་4པའི་སྤྱི་ཚེས་10སྟེ་དྲོ་པ་ཆུ་ཚོད་9དང་སྐར་མ་30ལས་11ཚུན་འབད་ནི་ཟེར་ཨིན་མས། རིན་བསྡུར་པ་ཚུ་གིས་རྒྱུ་དངོས་ཚུ་རིན་བསྡུར་ཉིནམ་གྱི་སྔ་དགོང་ལས་ཞིབ་དཔྱད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཀུན་བཟང་དང་གཅིག་ཁར་17485257ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་ལས་སྐྱེས་ལོ་36ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176681དང་17669565ཀླད་ཀོར་8ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལོ་ངོ་དགུ་གི་རིང་ལུ་ལས་རིམ་འདི་ཚུ་རྒྱུན་མ་ཆད་པར་ཐབས་མཁས་ཅན་ཅིག་སྦེ་འགོ་འདྲེན་འཐབ་ཚུགས་མི་འདི་ནཱ་འབྲུག་མི་ཡོངས་ཀྱི་ཐུགས་སྨོན་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་རུང་ཡང་འབྲུག་མི་བསོད་ནམས་ཅན་ཡོངས་ལས་ཐུགས་སྨོན་འདི་ཞུ་བར་བཅརཝ་ཨིན་ཟེར་ཞུ་ནི་ཨིན་ལགས། ན་གཞོན་གསུང་སྐད་ཅན་ཚུ་ལྕོགས་གྲུབ་སྟོན་ནི་གི་དུས་ཚོད་འདི་རན་ཆིཝ་ལས་བརྩི་མཐོང་ཤེས་ཡོན་ཅན་གྱི་ཐུགས་སྤྲོའི་ལས་རིམ་འབྲུག་གི་ཀ་ལ་པིངྐ་ཐེངས་10པའི་གི་འཁྲབ་སྟེགས་ཀྱི་སྒོ་འདི་ཕྱེཝ་ཨིན་ཟེར་ཞུ་ནི་ཨིན་ལགས། ལས་རིམ་འདི་ནང་ལུ་སྐྱེས་ལོ་18ལས་27གྱི་ནང་འཁོད་ལུ་འབད་མི་སྤྲོ་བ་ཅན་དང་དང་འདོད་ཅན་གྱི་ན་གཞོན་ཆ་ཁྱབ་ཀྱིས་བཅའ་མར་གཏོགས་གནང་ཟེར་ཞུ་ནི་ཨིན་ལགས། གཞུང་སྒྲ་དང་འབོད་སྒྲ་འདི་ང་བཅས་ར་འབྲུག་གི་ཏེ་ལམ་སྲོལ་གྱི་སྲོག་ཤིང་ངོ་མ་ཅིག་འབད་ནི་འདི་གིས་ཕྱི་དཔལ་ལྡན་འབྲུག་པའི་བུ་བརྒྱུད་ཆ་ཁྱབ་ཀྱིས་རྒྱལ་གཅེས་ཤ་ཞེན་གྱི་ཐོག་ལས་སྤྲོ་བ་དང་དང་འདོད་བསྐྱེད་དེ་སྦེ་བཅའ་མར་གཏོགས་ནི་འདི་ཁག་ཆེ། གཞུང་སྒྲ་དང་འབོད་སྒྲ་རྐྱངམ་ཅིག་ཨིནམ་འདྲས་རིག་གསར་འདི་མེདཔ་འདྲས་ཟེར་ཐུགས་བཞེད་མ་གནང་ལགས། ཁྱེད་ན་གཞོན་ཚུ་གིས་དགའ་ཤོས་གཏམ་སྙན་གྲགས་ཐོབ་ནི་དང་མི་སེར་གྱི་འཚོ་སྐྱོང་ལུ་ཕན་ཐོགས་པའི་རིག་གསར་གྱི་ཞབས་ཁྲ་འདི་འདི་ཡོད་ར་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ལྕོགས་གྲུབ་དང་འཇོན་ཐང་ཅན་རིག་རྩལ་ཅན་གྱི་ན་གཞོན་ཆ་ཁྱབ་ཀྱིས་གདོང་ཁར་འཐོན་ཏེ་གིས་སྦེ་བཅའ་མར་གཏོགས་གནང་། ལས་རིམ་འདི་ཡང་འབྲུག་རྒྱང་བསྒྲགས་བརྙན་མཐོང་གི་ཐོག་ལས་དབྱིན་ཟླ་4པའི་ནང་ལས་འགོ་བཙུགས་ནི་ཨིནམ་ལས་ག་ར་གིས་ཕྲན་བཅུ་སྦེ་ར་བཅའ་མར་གཏོགས་གནང་ཟེར་ཞུ་ནི་དང་གཅིག་ཁར་ལུ་ཨང་དང་པའི་གི་གསོལ་རས་འདི་འབད་བ་ཅིན་སྣུམ་འཁོར་ཧིང་ངེ་ཐིང་ངེ་ཅིག་ཕུལ་ནི་དང་དྲག་ཤོས་ལྔ་ནང་ལྷོད་མི་ཆ་ཁྱབ་ལུ་ཡང་དངུལ་རྐྱང་གི་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ ལོ་བི་ས། གངས་ཏེ། བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7 ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13 འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏཱཇ་སྤ་རོ་རི་སོརཊ་དང་སྤ་དང་ཏཱཇ་གངས་ཏི་རི་སོརཊ་དང་སྤ་གིས་གསལ་བསྒྲགས་འབད་མི་ནང་སྤ་ཨིན་ཅཱརཇ་གཅིག་དང་མཁོ་སྒྲུབ་ལས་རོགསཔ་གཅིག་གློག་མེ་བཙུགས་མི་གཉིས། ཆུ་དུང་བཅོ་མི་གཅིག་ཤིང་བཟོ་གཅིག་དེ་ལས་ལྷ་བྲིསཔ་གཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་17682222དང་77941851 དེ་ལས་གློག་འཕྲིན་ཁ་བྱང་vivek.singh6@tajhotels.com དང་ཝཊས་ཨེཔ་ཨང་ གནས་ཚུལ་ཁ་གསལ། གཞུང་གིས་བཀོད་མི་ནང་ག་དེ་ཅིག་སྦེ་འབྲུག་བརྒྱུད་འཕྲིན་གྱི་གཞུང་འབྲེལ་གྱི་སྤྱོད་འཐུས་འདི་མར་ཕབ་མ་འབད་བ་ཅིན་ཏེ་བརྒྱུད་འཕྲིན་གྱི་ཞབས་ཏོག་ལས་སྡེ་གསུམ་པ་འདི་གཞི་བཙུགས་འབད་དགོཔ་བཟུམ་ཅིག་འདུག་ཟེར་ཨིན་མས། དེ་ཡང་བློན་ཆེན་གྱིས་གསུངས་མི་ནང་འབྲུག་བརྒྱུད་འཕྲིན་དང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ཧོངས་ལས་ཚ་གྱང་བཤད་མི་ཚུ་ངོས་ལེན་ཡོད་རུང་ཏེ་མི་སེར་ཚུ་ལུ་ཚད་ལས་བརྒལ་བའི་གི་གོང་རྐྱབ་ནི་མི་འོང་ཟེར་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་ད་རེས་འབྲུག་བརྒྱུད་འཕྲིན་གྱིས་ལོ་ལྟར་བཞིན་དུ་འོང་འབབ་དངུལ་ཀྲམ་ཐེར་འབུམ་གཉིས་དེ་ཅིག་བཟོ་དོ་ཡོདཔ་ལས་ཏེ་ཡོངས་འབྲེལ་གྱི་སྤྱོད་འཐུས་འདི་མཐོ་ར་མཐོ་ཡི་ཟེར་ཨིན་མས། བློན་ཆེན་གྱིས་གསུངས་མི་ནང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཧོངས་ལས་མི་ཚུ་ལུ་ཚད་ལས་བརྒལ་བའི་གོང་རྐྱབ་ནི་མེདཔ་ཅིག་དང་གནད་དོན་འདི་སེལ་ནི་གི་དབང་ཚད་དགོ་ཟེར་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་ཨེར་ཊེལ་ལས་སྡེ་གིས་བརྒྱུད་འཕྲིན་ལས་སྡེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་འབྲུག་ལུ་ཡོངས་འབྲེལ་གྱི་རྒྱུན་ལམ་གསུམ་པ་འདི་གཞི་བཙུགས་འབད་ནི་ནང་གྲོགས་རམ་འབད་འོང་ཟེར་ཁས་ལེན་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ད་རེས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འགྲོ་སོང་གི་དབྱེ་དཔྱད་ཚུ་འབད་དོ་ཡོདཔ་ལས་ཤུལ་མའི་ཟླཝ་ནང་གྲ་སྒྲིག་ཚུད་པའི་རེ་བ་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་འབྲུག་བརྒྱུད་འཕྲིན་གྱི་ཧོངས་ལས་སྤྱོད་འཐུས་མར་ཕབ་འབད་ནི་གི་དོན་ལུ་བསྐྱར་ཞིབ་འབད་དེ་ཡོད་པའི་གྲོས་འཆར་ཅིག་ཕུལ་ཏེ་ཡོདཔ་ཨིན་མས། ཨིན་རུང་གྲོས་འཆར་འདི་ནང་བརྒྱ་ཆ་50་མར་ཕབ་འབད་ནི་སྦེ་ཡོད་པའི་ཁྱད་ཚད་འདི་སྒྲུབ་མ་ཚུགས་པར་ཡོདཔ་ལས་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་མ་གནང་ཟེར་ཨིན་མས། ཏེ་ན་ཧིང་སྤྱི་ཟླ་གསུམ་པའི་ནང་བློན་ཆེན་གྱིས་ལྷན་རྒྱས་གཞུང་ཚོགས་ཀྱི་ཧོངས་ལས་ཡོངས་འབྲེལ་གྱི་སྤྱོད་འཐུས་འདི་བརྒྱ་ཆ་50་གིས་མར་ཕབ་འབད་ནི་སྦེ་ཆ་འཇོག་གནང་སྟེ་ཡོད་ཟེར་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་ཨི་རན་ལུ་དམག་འཁྲུག་ལང་པའི་སྒང་ར་ཡོདཔ་ལས་ཏེ་ལུང་ཕྱོགས་རྒྱལ་ཁབ་ལེ་ཤ་ཅིག་ནང་ལུ་ལུད་མ་ལང་མི་དཀའ་ངལ་དང་ཏེ་གོང་ཚད་ཡར་སེང་དང་འབྲེལ་བའི་གི་སྟབས་མ་བདེཝ་ཚུ་ཐོན་ཏེ་འདུག། ཨིན་རུང་སོ་ནམ་དང་སྒོ་ནོར་ལྷན་ཁག་གིས་བཀོད་མི་ནང་ཏེ་འབྲུག་ལུ་དུས་ཅི་སྤྱི་ཟླ་11པ་ཚུན་ཚོད་ལང་ཚུགས་པའི་གི་ལུད་ཚུ་བསགས་བཞག་སྟེ་ཡོདཔ་ལས་ཚ་གྱང་ལང་དགོཔ་མེད་ཟེར་ཨིན་མས། ད་རུང་ལྷན་ཁག་དང་འཁྲིལཝ་ད་ཏེ་ད་རེས་རྒྱལ་ཁབ་ནང་ལུད་ཀྱི་གོང་ཚད་ཚུ་ཡང་ཡར་སེང་མ་འགྱོ་བར་ཡོདཔ་ཨིན་མས། ད་རེས་རྒྱལ་ཁབ་ནང་སོ་ནམ་གྱི་ལཱ་ཚུ་འབད་ནི་འགོ་བཙུགས་ཏེ་ཡོདཔ་ལས་ཡུ་རི་ཡ་བཟུམ་གྱི་ལུད་མཁོ་འདོད་བཀོད་མི་འདི་དམིགས་བསལ་གྱིས་ར་ལྕང་ལཱ་རྐྱབ་པའི་དུས་ཚོད་ཁར་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་འཛམ་གླིང་ནང་སྐྱེལ་འདྲེན་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བརྟེན་ལུད་ཀྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ནང་ཐོ་སྦོམ་སྦེ་ར་ཕོག་སྟེ་འདུག་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་ལོ་ལྟར་བཞིན་དུ་ར་སྤྱིར་སྙོམས་ལུ་ལུད་མེ་ཊིག་ཊོན་2800དང་3000གི་བར་ན་ནང་འདྲེན་འཐབ་དོ་ཡོདཔ་ཨིན་མས། ཏེ་གནས་ཚུལ་ཞལ་འཛོམས་ཚོགས་པའི་སྐབས་སོ་ནམ་དང་སྒོ་ནོར་ལྷན་ཁག་གིས་བཀོད་མི་ནང་ལུད་སྐྱེལ་འདྲེན་འབད་ནི་གི་དོན་ལས་ཐབས་ལམ་ཚུ་བཏོན་དོ་ཡོད་མི་དང་བསྟུན་མདོས་ཚུ་ཕུན་ཚོགས་གླིང་ལུ་ལྷོད་དེ་ཡོདཔ་ཨིན་མས། ད་རུང་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལུད་ཀྱི་རིགས་མ་འདྲཝ་མེ་ཊིག་ཊོན་སྟོང་ཕྲག་ལྷགཔ་ཅིག་ཡང་བསགས་བཞག་སྟེ་ཡོད་ཟེར་བཤད་ཅི། དེ་བཟུམ་སྦེ་ལུད་ཀྱི་གོང་ཚད་ཚུ་སྤྱི་ལོ་2021ལུ་དེ་སྒྲིག་འབད་བའི་ཤུལ་མ་ཧེ་མའི་ལོ་ལྔ་གི་རིང་གོང་ཚད་ཀྱི་ཐད་ཁར་ཡང་འགྱུར་བ་ག་ནི་ཡང་མེདཔ་སྦེ་ཨིན་མས། དེ་མ་ཚད་ལྷན་ཁག་འདི་ལུ་ལུད་བཀྲམ་སྤེལ་འབད་མི་ལས་སྡེ་ཚུ་གི་ཁ་ཐུག་ལས་ཡང་གོང་ཚད་བསྐྱར་ཞིབ་ཀྱི་ཐད་ཁར་བརྡ་དོན་ཚུ་ག་ནི་ཡང་མ་ཐོབ་ཟེར་བཤད་ཅི། ཏེ་ལྷན་ཁག་གིས་རྒྱལ་ཁབ་ནང་ལུད་ཚུ་སྟབས་བདེ་ཏོག་ཏོ་སྦེ་བཀྲམ་ཚུགས་ནི་གི་དོན་ལས་རྒྱལ་སྤྱིའི་ཚོང་ལམ་གྱི་གནས་སྟངས་དང་བཀྲམ་སྤེལ་གྱི་གནད་དོན་ཚུ་ལེགས་ཤོམ་སྦེ་ར་ལྟ་རྟོག་འབད་དོ་འོང་ཟེར་ཨིན་མས། ད་རེས་ཨི་རན་གྱི་དམག་འཁྲུག་ལས་བརྟེན་སི་ཊྲེཊ་ཨོཕ་ཧོར་མུཛ་བརྒྱུད་དེ་མདོས་ཚུ་སྐྱེལ་འདྲེན་འབད་མ་ཚུགས་མི་ལུ་བརྟེན་འཛམ་གླིང་ནང་ལུད་མ་ལང་པའི་དཀའ་ངལ་དང་གོང་ཚད་ཡར་སེང་འགྱོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་ཌལ་ཨིསཊ་ལུ་དམག་འཁྲུག་ལང་པའི་སྒང་ར་ཡོདཔ་ལས་ཏེ་འབྲུག་ལུ་འོང་ནི་སྦེ་ཡོད་མི་ལྟ་བཤལཔ་80དང་ཏེ་མཁའ་འགྲུལ་40དེ་ཅིག་ཕར་འཕུལ་རྐྱབ་དགོཔ་ཐོན་ཏེ་འདུག། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ཏེ་ད་རེས་ཀྱི་གནས་སྟངས་ལས་བརྟེན་ཏེ་ལྟ་བཤལ་པའི་གི་འཆར་གཞི་དང་ལས་སྣ་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། ཨིན་རུང་གནད་དོན་དེ་གི་ཐད་ཁར་གཞུང་གི་ཧོངས་ལས་ཐབས་ལམ་ཚུ་སྟོན་འོང་ཟེར་ཨིན་མས། བློན་པོ་གིས་འབད་བ་ཅིན་བློན་ཆེན་གྱི་ཞལ་བཀོད་དང་བསྟུན་གཞུང་གིས་ཐབས་ལམ་ཚུ་ལྟ་བའི་སྒང་ར་ཡོད་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་ཨ་ནི་ཐབས་ལམ་འདི་ཚུ་གིས་ད་ལྟོ་གནས་སྟངས་ཚུ་ལེགས་ཤོམ་འགྱོ་ཞིནམ་ལས་ལྟ་བཤལ་ལས་སྡེ་གི་ལཱ་འདི་ཚུ་ཡང་ཨ་རྟག་ཧ་ལུགས་སྦེ་འབད་ཚུགས་ཟེར་ཨིན་མས། ད་རུང་ཡང་བློན་པོ་གིས་འབད་བ་ཅིན་ད་ལྟོའི་གནས་སྟངས་ལས་བརྟེན་ཚོང་འབྲེལ་སྣ་ཚོགས་དང་དུས་ཚོད་དང་བསྟུན་པའི་གདོང་ལེན་འབད་ནི་དེ་ལས་ལྟ་བཤལ་དང་འབྲེལ་བའི་ཡོན་ཏན་མ་འདྲཝ་ཚུ་ཐོབ་ཡོདཔ་ཨིན་མས། དེ་གིས་ཡང་མ་དོ་བར་གཞུང་གིས་འབད་རུང་ཡང་ནང་འཁོད་ལྟ་བཤལ་ཡར་དྲག་གཏང་ནི་ནང་བརྩོན་ཤུགས་བསྐྱེད་དོ་ཡོདཔ་ད་ནང་འཁོད་ལྟ་བཤལ་རྒྱ་སྐྱེད་གཏང་ནི་གི་འཆར་གཞི་ཚུ་ཡང་ཡོདཔ་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་ཨ་ནི་འདི་གོ་སྐབས་ཅིག་སྦེ་མནོ་བསམ་བཏང་དགོ་ཟེར་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་གཞུང་གིས་ལྟ་བཤལ་ལས་སྡེ་ཚུ་དང་གཅིག་ཁར་ལྟ་བཤལ་ཡར་དྲག་གཏང་ནི་གི་དོན་ལས་མཉམ་འབྲེལ་དང་གོ་སྐབས་ཚུ་མང་སུ་བཟོ་ནི་གི་ཐད་ཁར་ལཱ་ཚུ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་བསྡུ་ཡོད་མི་ཚུ་གཞུང་ལུ་བཏབ་ནི་གི་བྱ་རིམ་ཚུ་སྟབས་བདེ་ཏོག་ཏོ་བཟོ་བའི་བསྒང་ར་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་གཞུང་གི་ཧོངས་ལས་དམིགས་བསལ་གྱི་ ཁྲལ་དུམ་གྲ་རེ་བཏབ་མི་ཚུ་གི་དོན་ལུ་ཁྲལ་བཏབ་ནི་གི་ལམ་ལུགས་འདི་ལག་ལེན་འཐབ་ངུ་བདེ་ཏོག་ཏོ་དང་ཏེ་ལམ་ལུགས་ལུ་གནས་དགོ་པའི་གི་ཁྱད་ཚད་ཚུ་ཡང་སྟབས་བདེ་ཏོག་ཏོ་སྦེ་བཟོ་ནི་གི་ལཱ་ཚུ་འབད་དོ་ཟེར་ཨིན་མས། བློན་ཆེན་གྱིས་གསུངས་མི་ནང་འབྲུག་བརྡ་བརྒྱུད་གཞི་ཚོགས་ཀྱི་གནས་ཚུལ་ཞལ་འཛོམས་ཅིག་ཚུགས་ནི་ཚུ་ཞལ་འཛོམས་ཀྱི་ཏེ་ལས་རིམ་འགོ་བཙུགས་ཡོད་མི་ལུ་བློན་ཆེན་ཡིག་ཚང་ལུ་ངོས་འཛིན་གྱི་ལག་ཁྱེར་ཕུལ་མི་འདི་ལོག་སྤྲོད་འོང་ཟེར་ཨིན་མས། ཏེ་དེ་ཡང་འཕྲལ་ཁམས་ཅིག་ཁར་ཀུན་གསལ་གསར་ཤོག་ནང་ལུ་རྩོམ་སྒྲིག་པའི་གི་འཆར་སྣང་ཅིག་བྲི་བའི་ཤུལ་ལུ་ཨིན་མས། ཏེ་འཆར་སྣང་དེ་ནང་ལུ་བརྡ་དོན་ཁ་གསལ་ཚུ་ཆེ་སུ་ཅིག་སྦེ་ཐོབ་མི་དང་ཏེ་ཚངམ་སྦེ་མི་ཐོབ་དོ་ཡོདཔ་ལས་ཏེ་ལས་རིམ་དེ་གི་ཕན་ཐོགས་ཡོད་ལུགས་ཚུ་གི་ཐད་ཁར་ལུ་དྲི་བ་ཚུ་བཀོད་དེ་ཡོདཔ་ཨིན་མས། ཏེ་ངོས་འཛིན་གྱི་ལག་ཁྱེར་དེ་ཡང་གཞུང་དང་བརྡ་བརྒྱུད་ཀྱི་བར་ན་མཉམ་འབྲེལ་དང་དྭངས་གསལ་ཡར་དྲག་བཏང་ཡོད་པའི་གི་ངོས་འཛིན་ལུ་འབྲུག་བརྡ་བརྒྱུད་ཀྱི་གྲོས་འཛོམས་ཚོགས་པའི་སྐབས་ལུ་ཕུལ་ཏེ་ཡོདཔ་ཨིན། ཏེ་གནས་ཚུལ་ཞལ་འཛོམས་ཀྱི་ལས་རིམ་དེ་ཡང་བཙག་འཐུ་ལས་གྲུབ་པའི་གི་ཏེ་གཞུང་དང་པའི་གི་སྐབས་ལུ་འགོ་བཙུགས་པའི་ཤུལ་ལུ་ད་རེས་འཕྲོ་མཐུད་དེ་ར་འགོ་འདྲེན་འཐབ་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། གཞུང་གིས་བཀོད་མི་ནང་འབྲུག་བརྒྱུད་འཕྲིན་གྱི་གཞུང་འབྲེལ་གྱི་སྤྱི་འཐུས་དེ་མར་ཕབ་མ་འབད་བ་ཅིན་ཏེ་བརྒྱུད་འཕྲིན་གྱི་ཞབས་ཏོག་ལས་སྡེ་གསུམ་པ་དེ་གཞི་བཙུགས་འབད་དགོཔ་བཟུམ་ཅིག་འདུག་ཟེར་ཨིན་མས། གཞུང་གིས་རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་བསྡུ་ཡོད་མི་ཚུ་གཞུང་ལུ་བཏབ་ནི་གི་བྱ་རིམ་ཚུ་སྟབས་བདེ་ཏོག་ཏོ་སྦེ་བཟོ་བའི་བསྒང་ར་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་སྟེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་འཁྱིམ་ནི་དང་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་ཚེས་17་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ལཱ་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅའ་ནི་དེ་ལས་ཐབ་བཅའ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་18་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ལྷ་གསོལ་གསོལ་ནི་དེ་ལས་གཤིན་པོའི་གི་ལས་སྣ་ཚུ་དང་ཐབ་བཅའ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལོ་ངོ་དགུ་གི་རིང་ལུ་ལས་རིམ་འདི་ཚུ་རྒྱུན་མ་ཆད་པར་མཐར་འཁྱོལ་ཅན་ཅིག་སྦེ་འགོ་འདྲེན་འཐབ་ཚུགས་མི་འདི་ནཱ་འབྲུག་མི་ཡོངས་ཀྱི་ཐུགས་སྨོན་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་རུང་ཡང་འབྲུག་མི་བསོད་ནམས་ཅན་ཡོངས་ལས་ཐུགས་སྨོན་འདི་ཞུ་བར་བཅརཝ་ཨིན་ཟེར་ཞུ་ནི་ཨིན་ལགས། ན་གཞོན་གསུང་སྐད་ཅན་ཚུ་ལྕོགས་གྲུབ་སྟོན་ནི་གི་དུས་ཚོད་འདི་རན་ཆིཝ་ལས་བརྩི་མཐོང་ཤེས་ཡོན་ཅན་གྱི་ཐུགས་སྤྲོའི་ལས་རིམ་འབྲུག་གི་ཀ་ལ་པིང་ཀ་ཐེངས་10པའི་གི་འཁྲབ་སྟེགས་ཀྱི་སྒོ་འདི་ཕྱེཝ་ཨིན་ཟེར་ཞུ་ནི་ཨིན་ལགས། ལས་རིམ་འདི་ནང་ལུ་སྐྱེས་ལོ་18ལས་27གྱི་ནང་འཁོད་ལུ་འབད་མི་སྤྲོ་བ་ཅན་དང་དང་འདོད་ཅན་གྱི་ན་གཞོན་ཆ་ཁྱབ་ཀྱིས་བཅའ་མར་གཏོགས་གནང་ཟེར་ཞུ་ནི་ཨིན་ལགས། གཞུང་དྲ་དང་བོད་དྲ་འདི་ང་བཅས་ར་འབྲུག་གི་ཏེ་ལམ་སྲོལ་གྱི་སྲོག་ཤིང་ངོ་མ་ཅིག་འབད་ནི་དེ་གིས་ཕྱི་དཔལ་ལྡན་འབྲུག་པའི་བུ་བརྒྱུད་ཆ་ཁྱབ་ཀྱིས་རྒྱལ་གཅེས་ཤ་ཞེན་གྱི་ཐོག་ལས་སྤྲོ་བ་དང་དང་འདོད་བསྐྱེད་དེ་སྦེ་བཅའ་མར་གཏོགས་ནི་འདི་ཁག་ཆེ། གཞུང་དྲ་དང་བོད་དྲ་རྐྱངམ་ཅིག་ཨིནམ་འདྲས་རིག་གསར་འདི་མེདཔ་འདྲས་ཟེར་ཐུགས་བཞེད་མ་གནང་ལགས། ཁྱེད་ན་གཞོན་ཚུ་གིས་དགའ་ཤོས་གཏམ་སྙན་གྲགས་ཐོབ་ནི་དང་མི་སེར་གྱི་འཚོ་སྐྱོང་ལུ་ཕན་ཐོགས་པའི་རིག་གསར་གྱི་ཞབས་ཁྲ་འདི་ཡོད་ར་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ལྕོགས་གྲུབ་དང་འཇོན་ཐང་ཅན་རིག་རྩལ་ཅན་གྱི་ན་གཞོན་ཆ་ཁྱབ་ཀྱིས་གདོང་ཁར་འཐོན་ཏེ་གིས་སྦེ་བཅའ་མར་གཏོགས་གནང་། ལས་རིམ་འདི་ཡང་འབྲུག་རྒྱང་བསྒྲགས་བརྙན་ཐུང་གི་ཐོག་ལས་དབྱིན་ཟླ་4པའི་ནང་ལས་འགོ་བཙུགས་ནི་ཨིནམ་ལས་ག་ར་གིས་ཕྲན་བཅུ་སྦེ་ར་བཅའ་མར་གཏོགས་གནང་ཟེར་ཞུ་ནི་དང་གཅིག་ཁར་ལུ་ཨང་དང་པའི་གི་གསོལ་རས་འདི་འབད་བ་ཅིན་སྣུམ་འཁོར་ཧིང་ངེ་ཐིང་ངེ་ཅིག་ཕུལ་ནི་དང་དྲག་ཤོས་ལྔ་ནང་ལྷོད་མི་ཆ་ཁྱབ་ལུ་ཡང་དངུལ་རྐྱང་གི་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏཱཇ་སྤ་རོ་རི་སོརཊ་དང་སི་པ་དང་ཏཱཇ་སྒང་སྟེང་རི་སོརཊ་དང་སི་པ་གིས་གསལ་བསྒྲགས་འབད་མི་ནང་སི་པ་ཨིན་ཅཱརཇ་གཅིག་དང་མཁོ་སྒྲུབ་ལས་རོགསཔ་གཅིག་གློག་མེ་བཙུགས་མི་གཉིས་ཆུ་དུང་བཅོ་མི་གཅིག་ཤིང་བཟོ་གཅིག་དེ་ལས་ལྷ་བྲིསཔ་གཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་17682222དང་77941851དེ་ལས་གློག་འཕྲིན་ཁ་བྱང་vivek.singh6@tajhotels.com དང་ཝཊསི་ཨེཔ་ཨང་ཀླད་ཀོར་ཀླད་ཀོར་919418512276ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་མས། མོང་སྒར་རྫོང་ཁག་ལས་སྐྱེས་ལོ་36ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1766དང་1766་9508ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་55%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཏཱཇ་སྤ་རོ་རི་སོཊ་དང་སྤ་དང་ཏཱཇ་གངས་ཏི་རི་སོཊ་དང་སྤ་གིས་གསལ་བསྒྲགས་འབད་མི་ནང་སྤ་ཨིན་ཅཱརཇ་གཅིག་དང་མཁོ་སྒྲུབ་ལས་རོགསཔ་གཅིག་གློག་མེ་བཙུགས་མི་གཉིས། ཆུ་དུང་བཅོ་མི་གཅིག་ཤིང་བཟོ་གཅིག་དེ་ལས་ལྷ་བྲིསཔ་གཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་17682222དང་77941851 དེ་ལས་གློག་འཕྲིན་ཁ་བྱང་ vivek.singh6@tajhotels.com དང་ཝཊསི་ཨེཔ་ཨང་ ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཡོད་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ད་རིས་འབདཝ་ད་ངེ་གི་ལམ་འགྲུལ་འབད་ནི་གི་ཉིནམ་བཞི་པ་ཨིན། ཁ་ཙ་ཕྱི་རུ་ཞག་སྤང་ཀ་ཟེར་མི་ནང་ལུས་སོངམ་ལས་ངེ་གི་ལམ་འགྲུལ་གྱི་འཆར་གཞི་དང་བསྟུནམ་ད་ཉིནམ་གཉིས་ཀྱི་རྒྱབ་ཁར་ལུས་སོ་ཡི། མི་ཚེ་ནི་ཨིན་པས་ལོ། ཁོང་རྣམ་པ་ཚུ་ཅབ་འདུག་ག་ལོ། ཁའུ་འདི་ལོག་སྟེ། ཁའུ་གིས་འདི་སླབ་ནི་མིན་འདུག་ཟེར་སླབ་ཅི་ལོག་ཤོག་ལོ། ངེ་གི་འཆར་གཞི་དང་བསྟུན་པ་ཅིན་ད་རིས་ཁོ་མ་ལུ་ལྷོད་སྦེ་འགྱོ་དགོཔ་ཨིན། ད་རིས་ཀྱི་ཉིནམ་འདི་རྒྱལ་ཁབ་ནང་ཟླཝ་དང་པའི་གི་ལོ་གསར་ཨིནམ་ལས་མི་ཚུ་ག་ར་ཇ་དང་ཆང་གིས་ལོངས་སྤྱོད་དེ་བཟའ་ཚང་ཚུ་དང་གཅིག་ཁར་སྡོང་གོ་རྐྱབ་སྟེ་བཞེས་སྒོ་ཚུ་སྤྲོ་བའི་ཐོག་ལས་བཟའ་ནི་གི་ཉིནམ་ཨིན། ང་དང་ངེ་གི་ཆ་རོགས་ཚུ་ལོ་གསར་གྱི་དགའ་སྤྲོ་སྟོན་ནི་འདི་ཕར་བཞག་སྤང་ལ་བརྒལ་ཏེ་ཁའུ་ནང་ལས་ཕར་ལམ་ག་དེ་སྦེ་འགྱོ་ཚུགས་ག་ཟེར་སེམས་ཁར་ཚ་གྱང་སྦོམ་སྦེ་ར་ཕོག་སྟེ་ཡོད། ག་དེ་སྦེ་འོང་གོ་ཨ་ཞང་། ལམ་ཕྱི་རུ། ལམ་ཕྱི་རུ་འདི་དགའ་ཏོག་ཏོ་སྐྱིད་ཏོག་ཏོ་ཨིན་ལགས། མ་པ་ཧེ་མ་ཁའུ་གི་ཐོག་ཁར་ཉལ་ཡི་ག། མ་ཉལ་ལགས་མ་ཉལ་ལགས། དང་པ་ཨིན་ལགས་ད། ཨིན་ན། ཨ་ལགས། དམག་མི་ཅིག་ཨིན་ཏེ་འབད་ས་ཅིག་རུང་ཕྱི་རྒྱལ་ནི་བཟུམ་གོ་སྐབས་མ་ཐོབ་པས་སྨོ་ལགས། མེན་ལགས། ང་བཅས་མི་ནང་མི་མ་ཅིག་ཁ་ས་ར་ལོག་འགྱོ་འགྱོཝ་ལགས། ཨིན་ན། ནཱ་གསར་བུ་སྦེ་སིལ་ལོ་དེ་ག་འདི་ཧ་ལས་ཡི་ལགས། གནམ་མེད་ས་མེད་ཧ་ལས་ཡི་ལགས། ཨ་ནི་འགོ་དང་པ་ཨིན་མས་སྨོ་ཁྱོད་ཀྱི་མི་ཚེ། འོང་ལགས་ཨིན་ལགས། ང་གི་མི་ཚེ་ནང་ད་འདི་འགོ་དང་པ་ལགས། ང་བཅས་སྤུན་ཆ་གཉིས་དེ་བློ་ཡང་སླབ་ཅི་ལགས། ཨིན་ན། ཨ་ནི་བཟུམ་ཅིག་ཨིན་པས། ཁ་ཙ་ང་བཅས་མི་ནགཔ་ཨིན་པ་ཅིན་ཏེ་མ་ང་བཅས་བྱ་ཐུང་ས་ལུ་ལྷོད་སྦེ་འོང་ལགས། རྣམ་རྟོག་མེད། རོགས་ཕྱི་གླིངཔ་འབད་བ་ཅིན་ཏེ་དོན་རྐྱེན་ར་ནི་ཟད་འགྲོ་བཏང་སྦེ་འོང་མི་ཏེ་ཨ་ནི་བཟུམ་སྦེ། ཨིན་པས་ལགས། པ་ཁ་ཙ་དངུལ་ནི་བཟུམ་ཐལ་སོང་ནུག་སྨོ་ཁྱོད་མ་པ། པ་དང་པ་འདི་དངུལ་ནི་བཟུམ་ནང་ཐལ་སོ་ཡི། ད་བྱ་འདི་ག་ཅི་ཐོབ་པ་ལྟོ་འདི་ག་ཅི་ཐོབ་པ་དེ་བྱ་ར་མི་ཐོབ་ཟེར། ཨ་ནི་བཟུམ་ནང་ད་ལོག་འགྱོ་ནི་གི་མནོ་བསམ་ཅིག་ར་ཨིན་ལགས། ཁ་ཙ་ལམ་འགྱོ་ཡི་འགྱོ་ར་རྐངམ་འདི་ཚུ་ག་ར་མར་ཁཝ་གི་ཧོ་ཀ་ནང་འཛུལ། ཏེ་ལམ་ལོག་སྟེ་མ་ཚུགས་པར་ལཱ་ཁག་རྐྱབ་ཅི་ས་ལགས། ཏེ་ད་རིས་འབད་བ་ཅིན་ང་ཨ་ནི་ཤིང་གི་གཟན་ཆས་ཅིག་ཨ་ནི་སྦེ་བཟོ། རྐངམ་འོག་ལུ་སྦྱར། ཏེ་ངེའི་རྩིས་ལས་འབད་བ་ཅིན་སྐྱིད་ཏོང་ཏོ་སྦེ་འགྱོ་ནི་གི་རྩིས་རྐྱབ་དོ་ལགས། ཏེ་ངེའི་ཆ་རོགས་འདི་ཚུ་ག་ནི་ཡང་འབད་ནི་མིན་འདུག་ཁོང་། ཡར་བྱ་ཅིག་བཀལ་དྲོ་པ་གི་སྒྲོམ་བཟའ་ཅིག་འབད་གང་འདུག། ངེའི་སྐེ་འོག་འདི་ནང་སྦྱང་བ་ཅིག་འབད་ད་མ་ཁོང་འདི་ཚུ་མིག་ཏོ་ར་མ་མཐོང་པའི་བཀོ་བཞག་ནི་གི་རྩིས་ཅིག་རྐྱབ་དོ་མས་ད་རིས། མ་གཞི་གི་ད་རིས་ཀྱི་ཉིནམ་བཞི་པའི་ནང་ཁོ་མ་ལུ་ལྷོདཔ་སྦེ་འགྱོ་དགོ་པའི་གི་དུས་ཚོད་ཨིན། དེ་འབདཝ་ད་ཁོ་མ་ལུ་ལྷོད་ནི་འདི་ཕར་བཞག། གཡང་རྩེ་ཁ་ཐུག་གི་ལའི་སྐེད་པ་ར་སྤར་མ་ཚུགསཔ་བཟུམ་ཅིག་འབད་ཡི། ཁ་ཙ་ལམ་འགྲུལ་གྱི་སྐབས་ལུ་གནམ་སྤུབས་ཏེ་ལཱ་ཁག་ཉིནམ་གཅིག་ར་ཁཝ་རྐྱབ་ཅི། ཨིན་རུང་ད་རིས་དྲོ་པ་ལྟ་བའི་སྐབས་གནམ་ཧིང་སངས་ས་སྦེ་ཡོདཔ་ལས་ང་བཅས་ཚུ་ཚ་ངེས་བཏོན་ཏེ་འགྱོ་དགོཔ་ཨིན། ཁ་ཙ་ང་བཅས་ཀྱི་ལམ་སྟོན་པ་གཉིས་ཡང་ལཱ་ཁག་ཁཝ་ཤུགས་སྦེ་རྐྱབ་ས་བལྟ་སྟེ་སེམས་ཁར་ཚ་གྱང་སྦོམ་སྦེ་ར་འབར་རུང་ད་རིས་འདི་ཁོང་གཉིས་གདོང་ར་དགའ་འཛུམ་དང་བཅས་སྦེ་མཐོངམ་ལས་སེམས་དགའ་ཡི། ཁ་ཙ་ལཱ་ཁག་ཁཝ་རྐྱབ་མི་ལུ་བལྟ་སྟེ་ངེ་གི་སེམས་ཁར་ལམ་འདི་ཁ་ཙ་བ་ལཱ་ཁག་ཨིན་མ་ཤེས་འཇམ་ཏོང་ཏོ་སྦེ་འགྱོ་ཚུགས་པའི་ལཱ་ཅིག་མེན་སྨོ་ཟེར་མནོ་ཡི། ངེ་གི་གནས་སྐབས་ཀྱི་ཐོག་ལས་ལམ་འགྱོ་ནི་འདི་ས་ཆ་ཁོད་སྙོམས་ཏོག་ཏོ་སྦེ་མེད་པའི་ཁར་ཚལ་མ་སྦེ་ཡོད་ནི་འདི་གིས་ཤིང་གུ་ཐོགས་ཏེ་གོམ་སྤོ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ལས་ང་ར་ཆ་རོགས་ཚུ་གི་རྒྱབ་ཁར་ལུས་དོ། ཨ་ནཱ་ལུ་ཤིང་འདི་ཚུ་མས་ལགས། སོང་མས། ཨ་ནི་སྦེ། ད་ཨ་ནཱ་ལུ་ཕར་ལྟ་འཛུལ་དགོ་མེན་ན། ཤིང་ཨ་ཡ་ཤིང་འོག་ལས་ཡར་འཛུལ་ཞུ་གི་མེན་ན་སར། ཨ་ལས་ཡ། ཨོ། མ་པ་ཨ་ནཱ་ཐོག་ཁ་ལས་འཛུལ་ཚུགས་ནི་བཟུམ་འདུག། ཡ་ཅེ། ཤི་ཏེ། ཨ་ནི་ལོ། ཝེ། ཨ་ནི་ས་ཆ་གི་མིང་གཡག་ཆ་ལ་ཟེར་སླབ་མས། ས་གནས་ནང་ལས་ཡར་འཛེགསཔ་ད་ཁཝ་ཤུགས་སྦེ་ར་ཆགས་ཏེ་འདུག། བཀྲ་ཤིས་གཡང་རྩེ་དང་ལྷུན་རྩེ་བར་ན་ལ་ཆེན་བརྒལ་འགྱོ་དགོཔ་ཨིནམ་ལས་ང་བཅས་ལམ་འགྲུལ་འབད་མི་ལུ་ལ་དུག་རེ་ཐོབ་སྟེ་བར་ཆད་མི་འབྱུང་ག་ཟེར་བའི་ཚ་གྱང་སྦོམ་ཡོད། ད་མནོ་བསམ་ལེགས་ཤོམ་སྦེ་བཏང་ད་པ་ཅིན་སེམས་སྐྱོ་སི་སི་ལཱ་ཅིག་ཡང་མེན་མས་ལགས། ཏེ་ནཱ་ལམ་འགྱོ་གེ་ཟེར་གཟུགས་ཕྱེད་ཀ་ཅིག་མར་ཁྱེགས་ནང་བསྡམས། གཟུགས་ར་སྤར་མ་ཚུགས་པར་རེ་ཅིག་ཁར་ཨ་ནི་སྦེ་འགྱོ་དགོཔ་ཐོན་མས་ལགས། ཏེ་གཅིག་ལས་མནོ་བསམ་བཏང་བ་ཅིན་ཏེ་སྤྲོ་བ་ཅིག་བྱུང་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཕར་ང་བཅས་ག་ཏེ་བལྟ་མི་དགོ་པས། ཐིམ་ཕུག་ལུ་རྒྱལ་ས་ལྟེ་བ་ལུ་བལྟ་སྟེ་འབད་ས་ཅི་རུང་ཏེ་ཁཝ་ཨ་ཙི་ཆམ་ཆིམ་རྐྱབ་ཅི་ཨ་ལུ་འདི་ཚུ་ག་དེ་སྦེ་ཕྱི་ཁར་ཐོན་མས་སྨོ་ལགས། ཏེ་ནཱ་ཨ་ལུ་ང་འབད་ཚུགས་པ་ཅིན་ངེའི་ཨ་ལུ་འདི་ཚུ་ག་ར་ནཱ་ཞག་གཉིས་གསུམ་དེ་ཅིག་ནཱ་རྩེདམོ་རྩེ་བར་སྐྱེལ་དགོ་མནོ་སི་སི་འདུག་ས་ལགས། ག་དེ་ཅིག་རྩེདམོ་རྩེ་རུང་ག་དེ་སྦེ་བཟོ་རུང་ཁྱིམ་ཐ་ན་ཁྱིམ་ཅིག་བཟོ་སྟེ་འབད་ས་ཅི་རུང་ཧ་ལམ་ད་བཟོ་ཚུགས་ནི་མས་ལགས། ནཱ་འབད་བ་ཅིན་ད་པ་པ་གླིང་གླིང་སྦེ་འདུག་མས་ལགས། ཁཝ་བཟོ་ནི་ར་མིན་འདུག་ལགས། ས་ཆ་འདི་ཁ་ལས་ཡར་འཛེགས་པའི་སྐབས་ཚལ་མ་སྦོམ་སྦེ་ཡོད་དེ་ར་འབད་རུང་བྱ་ཡི་སྐད་ཅིག་ར་གོ་ནི་མེད་པར་ཁུ་སིམ་སིམ་སྦེ་འདུག། ཁཝ་ནང་ཁུར་ཆ་འབག་སྟེ་གི་སྦེ་གྱེན་འཛེགས་ནི་འདི་དཀའཝ་སྤྱད་དགོ་པའི་གི་ལཱ་ཅིག་ཨིན་རུང་ནི་བཟུམ་མའི་གི་འགྲོ་འགྲུལ་འབད་ནི་གི་གོ་སྐབས་ལེན་མི་འདི་ཉུང་སུ་ཡོདཔ་ལས་ང་བཅས་ལུ་གོ་སྐབས་བཟང་པོ་དང་ཉམས་མྱོང་ཐོབ་པའི་གི་གཞི་ཅིག་ཨིན་པའི་གི་ཚོར་སྣང་བྱུང་མས། དང་ཕུ་ང་བཅས་རའི་ཕམ་ཚུ་གི་སྐབས་ལུ་བོད་ལུ་འགྱོ་བའི་གི་ལོ་རྒྱུས་དང་འབྲུག་རྒྱལ་ཁབ་ནང་འཁོད་ལུ་ཡང་ལུང་ཕྱོགས་གཅིག་ལས་གཅིག་ལུ་འབྲེལ་བ་འཐབ་པའི་གི་སྐབས་ལུ་ལ་བརྒལ་བའི་ཚེ་ཁཝ་ནང་དཀའཝ་སྤྱད་ལུགས་ཀྱི་ལོ་རྒྱུས་ཚུ་དང་ཕུ་གི་སྲུང་བཟུམ་ཅིག་སྦེ་གོ་ཡི། ད་རིས་ཀྱི་ཉིནམ་འདི་ལུ་འབད་བ་ཅིན་ང་དང་ངེ་གི་ཆ་རོགས་ཚུ་གིས་ངོ་མ་སྦེ་ཉམས་མྱོང་ཐོབ་ལས་ང་བཅས་ཕམ་ཚུ་གིས་དཀའཝ་སྤྱད་མི་དང་ཕྱདཔ་ད་ཨ་ནི་ལམ་འགྲུལ་འདི་ག་ནི་ཡང་མེདཔ་འོང་ཟེར་མནོཝ་མས། དང་ཕུ་ང་བཅས་ཕམ་ཚུ་གི་སྐབས་ལུ་སྒལ་པར་ཁུར་ཆ་འབག་སྟེ་གི་སྦེ་བེ་ལས་ཚོང་སྟོན་པར་འགྱོ་བའི་གི་ལོ་རྒྱུས་ཚུ་དང་ད་ལྟོ་ང་བཅས་ཀྱི་ཉམས་མྱོང་གཉིས་ཁ་འཐབ་ད་ཁོང་གི་སྐབས་ལུ་དཀའཝ་འདི་བཟུམ་སྤྱད་སྤྱདཔ་ཨིན་མས་ཟེར་དྲན་པ་ཁྲ་ལམ་ལམ་སྦེ་ཚོར་མས། ད་རིས་ཀྱི་ལམ་འདི་ཁཝ་སྟུག་པའི་ཁར་ལུ་སྟག་མ་ཤིང་གི་ཚང་ནང་ལས་ཕར་ལམ་ག་ཏེ་ཨིན་ན་ར་མ་ཤེས་པར་ཁྲེ་ཁྲེ་ར་ལམ་ཕོ་ཚོད་ཁར་བཀལ་ཏེ་འགྱོ་དགོཔ་ཐོན་མས། ད་ལྟོ་ཚུན་ང་བཅས་ཚུ་གིས་ལམ་འགྱོ་སྦེ་ཉིནམ་ཕྱེད་ཀ་ལང་རུང་ཁཝ་ཤུགས་སྦེ་ར་རྐྱབ་སྟེ་ཡོདཔ་ལས་ཀི་ལོ་མི་ཊར་གཉིས་དེ་ཅིག་མ་གཏོགས་འགྱོ་མ་ཚུགས། ང་བཅས་འགྱོ་ས་གི་ལམ་དང་ཁཝ་ཨ་ནེ་སྦེ་ར་སྤུངས་ཏེ་ཡོད་པ་ཅིན་སྤང་ལ་ལུ་ལྷོདཔ་ད་ཁཝ་ག་ཅི་བཟུམ་སྤུངས་ཏེ་འོང་ག་སྨོ། འབྲུག་རྒྱལ་ཁབ་འདི་མཐའ་འཁོར་བདག་འཛིན་འབད་ནི་ལུ་གཙོ་བོ་བཏོན་མི་རྒྱལ་ཁབ་ཅིག་ཨིན། ང་བཅས་ཀྱི་མཐའ་འཁོར་གནས་སྟངས་འདི་བདག་འཛིན་མ་འཐབ་པར་ཤིང་ཚུ་སྣང་མེད་སྦེ་བརྡབ་ནི་དང་ཁྲི་ཁང་ཚུ་ལས་ཐོན་པའི་གི་བཙོག་རླུང་གི་དུ་པ་འདི་གིས་འཛམ་གླིང་གི་ཚ་དྲོད་ཡར་འཕར་འགྱོ་དོ་ཡོདཔ་ཨིན། ཏེ་ཚ་དྲོད་ཡར་འཕར་འགྱོ་བ་ཅིན་ས་ཆ་ཚུ་ནང་ཁཝ་སྟུག་ཤོས་ནི་བཟུམ་མི་ཆགས་ནི་ཨིནམ་མ་ཚད་དེ་ནང་གི་སེམས་ཅན་དང་སྲོག་ཆགས་ཚུ་ཡང་སྡོད་མ་ཚུགས་པར་མཐའ་འཁོར་གནས་སྟངས་འདི་མར་ཉམས་འགྱོ་ནི་གི་ཉེན་ཁ་ཡོདཔ་ཨིན། དེ་འབདཝ་ལས་ང་བཅས་ར་གི་རྒྱལ་ཁབ་ཀྱི་རང་བཞིན་གནས་སྟངས་ཚུ་ཉམས་མ་བཅུག་པར་བདག་འཛིན་འབད་དེ་བཞག་ནི་འདི་ང་བཅས་ར་གི་མི་རེ་རེ་བཞིན་དུ་གི་འགན་ཁུར་ཕོགཔ་ཨིན་པའི་གི་ཚོར་བ་ཅིག་ཡང་བྱུང་ཡི། ཨ་ལ་ད་དང་པོ་ལ་ད་གོ་མ་ཚུགས་ཚུགས་ས་ཚུགས་ས་ཞིནམ་ལས་ཅིག་མ་དུ་རིང་ང་རང་། ད་ཧ་ལམ་ཅིག་འདི་པ་དོ་མེན་ན། ད་པ་དོ་པ་དོ་ལགས། པ་དོ། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། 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 ད་པོག་ཅིག་ཅིག་ལུ་ཁྱེད་ཅི་པ་ག་ཅི་པ་ནི་ས་ནི་གི་མིང་ལགས། ད་ནི་ས་གི་མིང་འདི་སྐྱེམས་བཟང་པོག་ཏོ་ཟེར་ཞུ་ཡི་ལགས། ལགས་སོ། ཏེ་ང་བཅས་ནི་ས་གི་མིང་འདི་སྐྱེམས་བཟང་པོག་ཏོ་ཨིན། ང་བཅས་མར་ལས་ཡར་འོངམ་ད་གནམ་ང་བཅས་ཀྱི་གནམ་བྱཱར་ལུ་ཏེ་མི་འདི་ཚུ་མིང་བཏོན་ནི་མེན་པར་ལ་ལོ་ཧེ་མ་འགྱོ་ལ་ལོ་ཕྱི་མ་ཡོད་རུང་མ་ཆེ་བ་ཅིན་ཏེ་ང་བཅས་ཀྱིས་ཀུ་པི་ཀུ་པི་ཟེར་སྐད་རྐྱབ་དགོ་ལགས། ང་བཅས་ཨ་ནི་འདི་སྙན་གྲགས་འབད་དོ་བ་ལགས། ཏེ་ང་བཅས་ཀྱིས་ཨ་ནི་རི་དམ་ཟེར་བདམ་ནི་ལགས། ལགས་སོ། ཨ་ནི་བདམ་ཞིནམ་ལས་ཏེ་ང་བཅས་ཀྱིས་སྐད་རྐྱབ་ནི་མི་འོང་ལགས། སྐད་རྐྱབ་པ་ཅིན་སེརཝ་དང་གནམ་མེད་ས་མེད་ཆརཔ་རླུང་བུ་སྦེ་གནམ་མེད་ས་མེད་འབདཝ་ཨིན་ལགས། ཏེ་གཅིག་གིས་ཀུ་པི་ཀུ་པི་ཟེར་མི་འདི་ཨ་ཙི་བརྡ་སྟོན་མི་གི་ཨ་ནི་ཚུལ་ཨིན་ན། ཁོ་ང་བཅས་ཀྱི་བྱ་ཁུ་བྱུག་ཟེར་རྫོང་ནང་ལས་ཁུ་བྱུག་ཟེར་སླབ་དོ་བ། ང་བཅས་ཁ་འབད་བ་ཅིན་ཀུ་པི་ཟེར་སླབ་མས། འདི་གི་སྐད་ཨིན་པས་ཟེར་ང་མ་པ་མི་གིས་འབདཝ་ད་བྱ་དང་ང་བཅས་མི་གིས་འདི་སྐད་ཧ་གོ་བ་ལགས་སྨོ་ལགས། ཨ་ནི་འབདཝ་ད་ཏེ་ཨ་ནི་ རྒྱ་གི་སྐད་འབོ་དགོ་ལགས། མ་པ་གནས་བདག་འདི་ལུ་ལྟདམོ་རྐྱབ་པའི་ལོ་རྒྱུས་ཅིག་ཨིན་མས་ལགས། མ་པ་བརྟག་ཞིབ་ཅིག་བལྟ་བ་ཅིན་ཁྱེད་ཨ་ནི་ཁུ་བྱུག་བཟོ་སྟེ་གིས་འགྱོ་དེ་ཨིན་མས་ལགས། ཨིན་པས་ལགས། ད་ནཱ་ལྷོདཔ་ད་ལུ་མ་པ་ཨ་ནི་སྦེ་བལྟཝ་ད་ལུ་མཐོང་རྒྱ་ཆེ་ཏོག་ཏོ་སྦེ་མཐོང་མས་པ་ལགས། ཏེ་མཐོང་ལགས། རི་འདི་ཚུ་ལེ་ཤ་མཐོང་མས་པ་ལགས། ག་ཏེ་ལས་ག་ཏེ་མཐོང་སྨོ་ལགས། མ་པ་ཨ་ནཱ་ལས་འགོ་བཙུགས་ཤིག། ང་བཅས་ཀྱི་ཨ་ནི་གཡོན་ཁ་ཐུག་ལས་འབད་བ་ཅིན་ཨ་ནི་ལས་ཡར་འདི་ང་བཅས་གཟིག་དབང་ཟེར་ཞུ་ཡི་ལགས། ཁོ་གི་མཚན། ཏེ་ཡར་འདི་ཨཔ་སྙུང་ལ་ཆེན་པོ། དེ་ལས་ཨ་ནི་ལས་ཡར་འདི་ཡར་གྱི་རི་འདི་ཚུ་འདི་གི་པདྨ་གླིང་། གནས་པདྨ་གླིང་གི་བྱང་པདྨ་གླིང་གི་ཁ་ཐུག་ཨིན་ལགས། ཏེ་ཨ་ནི་ལས་མར་འདི་ང་བཅས་ཀྱི་རི་སི་དགོན་པ་གི་ཐོན་ས་གི་རི་དང་དེ་ལས་ང་བཅས་ཀྱི་ད་ག་ར་རི་འདི་ནཱ་ལས་མར་ཏེ་འདི་གི་ཡོད་ལགས། ཨ་ཕ་འདི་ཚུ་དུང་དཀར་གྱི་སྲན་ལྟ་ཡོད་ལགས། ཨ་ནི་ལས་མར་འབབ་ད་ཨ་ཡར་འདི་ཚུ་འདི་རི་སི་དགོན་པ་ཨིན་ལགས། ལགས་སོ། དེ་ལས་མར་བར་ན་ལས་མར་ཅིག་སྦེ་རི་འདི་ཨ་ནི་སྦེ་ཡོད་ཟེར་ཞུ་ནི་ལགས། བུམ་སྡེ་གླིང་ད་ཨ་མ་ཁ་ཐུག་ལུ་སོ་ཡི་སྨོ་ལགས། ད་བུམ་སྡེ་གླིང་ཨ་ནི་ནཱ་ཨིན་ལགས། ཨ་མ་སྤང་ཐང་གི་མཇུག་ལུ་ར་ཏེ་རི་སི་དགོན་པ་གི་ ལགས་སོ། ད་རིས་གནམ་མེད་ས་མེད་ཅིག་ཡར་སོ་ཡི། ཨ་ཡར་རི་སྦོམ་ཅིག་འདུག། ཨ་ནི་བརྒལ་དགོ་ག་ད་རིས་ག་ཏེ་ལས། ད་རིས་ང་བཅས་ཨ་ནི་ལས་ཡར་བརྒལ་ནི་མེན་ལགས། ཨ་ནི་འོག་ལས་ཕར་སྦེ་ཀེ་ཀེ་སྦེ་སྦེ་ཕར་ཀུར་སྟོད་ཀྱི་ས་ངོ་ཟེར་ཡོད་པ་ལགས། ལགས་སོ། གཡུས་ཚན་གཉིས་ཡོད་ལགས། ལྡེང་ཆུང་དང་དེ་ལས་མར་ཁོ་མ་ཟེར་ཏེ། ལགས་སོ། ཏེ་ཁོ་མ་དང་ལྡེང་ཆུང་ལུ་ཐོན་ནི་གི་དོན་དག་ལུ་ཨ་ནི་ཧོ་ཀ་ལས་ཕར་བརྒལ་འགྱོ་དགོ་ལགས། ལགས་སོ། ཏེ་ཕར་སྐོར་ཁང་ཟེར་མི་ཅིག་ཡོད་ལགས་ཨ་ནི་ནཱ། ང་འདི་ཨ་ཡར་ལགཔ་བརྒལ་བ་ཅིན་ད་རིས་བརྒལ་མི་ཚུགས་ནི་མས་ཟེར་ཚ་གྱང་ཅིག་ལང་ཡི་མས་ལགས། ད་སྐམ་སྐམ་ཚ་བ་ལུ་པའོ་ཁཝ་ནང་ལུ་ཧ་དུ་བ་དེ་སྨོ་ལགས། ཨིན་པས་ལགས། ང་བཅས་ཀྱི་འབྲུག་རྒྱང་བསྒྲགས་ལས་འཛིན་གྱིས་གནམ་མེད་ས་མེད་ཨ་ནི་བཟུམ་ཅིག་ལས་རིམ་བསམ་སྟེ་གིས་དགའཝ་མས་ལགས། ངེ་བཟུམ་མའི་ནང་ལམ་འཇང་པ་ཅིན་བྱ་གི་སྐེད་པ་ལས་ལམ་མ་ཐལ་བར་རང་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་མ་ཚད་ལམ་ཚར་གཅིག་འཇང་པའི་སྒང་ལས་ལོག་འཚོལ་མ་ཐོབ་པར་ལཱ་ཁག་ཡོདཔ་ལས་ངེའི་ལམ་སྟོན་པ་གིས་འཕྲལ་འཕྲལ་ར་གཡུས་ཁར་ལམ་གྱི་རྒྱུས་ཤེས་མི་ཚུ་དང་གཅིག་ཁར་འབྲེལ་བ་འཐབ་ཅི་ར་སོང་ཡི། ལགས་སོ་ལགས་སོ། ཨ་ཅི་ཀེ་ཨ་ཅི་ལ་ཀེ་མུ་པེན་ནང་ལ་གོ་ཀེ་མུ་ཨ་ཅི་ཀེ་མུ་ལ་ལེམ་ཤ་གི་སེས་ནེའུ་ཡ་ཅི། ཨ་ནི་སྤང་ནང་གི་ཨ་ནི་ལས་ཨ་ནི་ལས་མར་ཨིན་ལོ་ལམ་འདི། ཨ་རེ་ཡ། ལགས། ད་མ་ཡར་ལོག་དགོ་པ་ཅིན་འདི་ལས་འབད་མི་ཚུགས་མས་ཁུ་ཆུ་ཕར། ཨིན་ཏེ། ང་བཅས་ཀྱིས་ཉིནམ་གཅིག་ག་དེ་ཅིག་ར་རྩ་འགེངས་ཏེ་ལམ་འགྱོ་རུང་ཀི་ལོ་མི་ཊར་4 དང་5 དེ་ཅིག་ལས་ལྷག་འགྱོ་མ་ཚུགསཔ་ལས་ད་རུང་དུས་ཚོད་སྤང་ལས་རྩ་བར་བཞག་ལུས་སོ་ཡི། ལགས་སོ་ལགས། ད་རིས་འདི་ཨ་ཙི་སེམས་དགའ་སོ་སམ་ཅིག་སྦེ་ཡོད་མས་ལགས། ཏེ་ག་ཅི་སྦེ་ཟེར་བ་ཅིན་ཨ་ཡ་སྤང་ལ་ཟེར་མི་འདི་ཡར་ལྷུན་རྩེ་དང་ཏེ་ནཱ་བཀྲ་ཤིས་གཡང་རྩེ་གི་བར་ན་ལ་ཆེན་རྒྱལ་ཁབ་སྦོམ་ཤོས་ར་ཨ་ནི་མས་ལགས། ཏེ་སྤང་ལ་གི་མཐོ་ཚད་འབད་བ་ཅིན་རྒྱ་མཚོ་གི་མཐའ་མ་ལས་མི་ཊར་4400 ལྷག་ཙམ་ཅིག་ཡོད་པའི་གི་ལོ་རྒྱུས་འདུག་ལགས། ཏེ་ཨ་ནི་འབདཝ་ད་ལུ་ད་འབྲུག་གི་གངས་ཆེན་གྱི་གྲལ་ཁར་མ་ཚུད་དེ་འབད་ས་ཅིག་རུང་ཏེ་ལ་ཆེན་གྱི་གྲལ་ཁར་ཚུད་ནི་མས་པ་ལགས། ཏེ་གཅིག་ལས་འབད་བ་ཅིན་སྡུག་བསྔལ་ཅིག་ཡང་ཡོད་ས་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནཱ་ཚུན་ཚོད་འོངམ་ད་ལུ་ར་ཁྱེད་ཀྱི་ཡར་ལམ་ད་ཨ་ནཱ་ལས་མར་ར་འཛུལ་མས་ས་ལགས། ད་ཨ་ནི་འབད་ནི་འདི་གིས་ཁོང་གིས་སླབ་པ་ཅིན་ཨ་ཡ་ཤིང་ཡང་མེདཔ་སྦེ་གནམ་མེད་ས་མེད་ཁྱད་ཆགས་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་བྱ་གི་སྐེད་པ་ལས་མར་མི་འབད་ག་ཟེར་བའི་གི་ཏེ་སྡུག་བསྔལ་ཅིག་ཡང་ཡོད་ས་ལགས། ད་རིས་འདི་ང་བཅས་ཚུ་གིས་སྤང་ལ་འདི་བརྒལ་ཚུགསཔ་སྦེ་ར་འབད་ནི་ཨིན། དེ་འབདཝ་ད་ལཱ་ཁག་ཁཝ་ཐུག་ཤེས་ག་བཟུམ་ཅིག་རྐྱབ་སྟེ་ཡོད་ག་ཟེར་བའི་གི་ཚ་གྱང་ཡོད། ད་ང་བཅས་ཀྱི་ཏེ་ཞབས་དྲུང་གི་ཚིག་ནང་ལུ་ཡང་ཏེ་བ་ལུ་སུ་ལུ་འཁྲུངས་ཟེར་བའི་གི་ལེ་ཤ་ཅིག་ར་ཡོད་པས་ལགས། ཏེ་མ་པ་ཨ་ནི་འདི་བ་ལུ་ཨིན་མས་ལགས། ཏེ་ང་བཅས་ཀྱི་བསང་རྫས་ནང་ལུ་ཏེ་རྫས་སྦེ་བླུག་ནི་གི་མཆོག་ཏུ་གྱུར་པ་ཅིག་ཨིན་ལགས། ཨིན་ས་ལགས། ཁོ་ལེགས་ཤོམ་ཅིག་ཨིན་ལགས། ཏེ་སུ་ལུ་ཟེར་མི་འདི་ཨ་ཙི་ཙི་ཁ་དམའ་ས་ལུ་ཨ་ནི་དང་ཕྱདཔ་ད་ཁ་ཨ་ཙི་དམའ་ས་ལུ་འོང་ནི་མས་ལགས། ཏེ་ཨ་ནི་འདབ་མ་འདི་ཚུ་ཨ་ཙི་ཙི་ལེབ་ཏ་ཏ་སྦེ་ཆུང་ཀུ་ཙམ་ཅིག་སྦེ་ལགས། ཏེ་སུ་ལུ་དང་ཕྱདཔ་ད་ཨ་ཙི་བ་ལུ་འདི་ཏེ་འདབ་མ་ཨ་ཙི་སྦོམ་ཙམ་ཅིག་སྦེ་འོང་མས་པ་ལགས། ནཱ་གཟིགས་ཤིག་ལགས། ཏེ་དྲིམ་གནམ་མེད་ས་མེད་ཞིམ་ལགས། དྲིམ་ཧུམ་བཏགས་གེ་ཟེར་ལཱ་ཐོབ་ས་འཛེགསཔ་ད་ལུ་ལཱ་འདི་ཐོབ་ནི་གི་ཉེན་ཁ་ཡོད་པས་ལགས། ཨ་ནི་འབད་ནི་འདི་གིས་ད་དྲིམ་ཧུམ་ནི་འདི་བཞག་དགོ་པས་ལགས། ལེ་ཤ་འདུག་ལགས། ཨ་ནི་སྦེ་ལགས། ལྟོ་མི་གནམ་མེད་ས་མེད་ཅིག་མེདཔ་འདྲས་ནཱ་ལས་ཕར་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་གངས་རི་འདི་ཚུ་འདི་ཏེ་རིན་ཆེན་གཏེར་གྱི་བང་མཛོད་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ཏེ་ནཱ་ལས་ཕར་འགྱོ་བལྟ་བ་ཅིན་བ་ལུ་སོ་ལུ་གིས་མ་དོ་བར་ཨ་ནི་པདྨ་ཟེར་བའི་གི་བསང་རྫས་ཀྱི་རིགས་འདི་ཚུ་ཡང་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཏེ་མ་པ་ང་གིས་གོ་བ་ཅིན་པདྨ་ཟེར་མང་ཤོས་ཅིག་ར་པདྨ་ཟེར་སླབ་ས་གོ་ཡི་ལགས། ཨ་ནི་འདི་གནམ་མེད་ས་མེད་རིང་མི་འགྱོ་བས་པ་ལགས། ཤུག་པ་ཤིང་གི་བཟོ་རྣམ་འདི་ཨ་ནི་བཟུམ་ཅིག་ཤུག་པ་ཤིང་བཟུམ་ཅིག་འདུག་ལགས། ཏེ་ཤུག་པ་ཤིང་འདི་ཡར་རིངམ་སྦེ་འགྱོ་ནི་འགྱོཝ་མས་སྨོ་ལགས། ཏེ་པདྨ་གི་འདི་ཏེ་རུབ་ཅིག་བཟུམ་སྦེ་མར་ས་ཁ་ལས་སྦེ་འགྱོཝ་མས་པ་ལགས། གནམ་མེད་ས་མེད་རིང་མི་འགྱོ་བས་ལགས། ཨ་ནི་སྦེ་ལགས། ཏེ་ཁ་ཙ་ས་སྨུག་ཅིག་སྤུབ་སྤུབ་ཅིག་སྦེ་སྦེ་ཏེ་ང་བཅས་ཀྱིས་ཨ་ནི་བསང་རྫས་སྦེ་ལག་ལེན་འཐབ་སྦེ་འབདཝ་ད་ལུ་ཏེ་གནམ་གཤིས་ཡང་ཧིང་སངས་ས་སྦེ་བཟང་ཡི་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་སྐྱེས་པའི་གི་ཏེ་ཕོ་མོ་འདི་ཚུ་ག་ར་བསོད་ནམས་བསགས་ནི་འོང་ཟེར་ཞུ་ནི་ལགས། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ཏེ་འཐུང་པ་ཅིན་ཡར་གངས་ལས་འབབ་པའི་གི་གཙང་ཆུ་ད་དཔེ་འབད་བ་ཅིན་ནཱ་ཨ་ནི་སྦེ་བལྟ་བ་ཅིན་ཡར་ག་ར་ཁེག་ལས་བཞུར་བའི་གི་ཆུ་བསིལ་ཏོང་ཏོ། དེ་གིས་མ་ཚད་ད་རི་ག་ར་ཏེ་སྔོ་སྨན་དང་ཨ་ནི་བཟུམ་སྦེ་ཏེ་ཙན་དན་ཤིང་ལ་སོགས་པ་འདི་ཚུ་ཡོད་པའི་གི་ཏེ་ཤིང་གི་བཅུད་འདི་ཚུ་ག་ར་མར་འབབ་འོངམ་ད་ལུ་ཏེ་བྲོ་ག་ནི་ཡང་བྲོ་ཞིམ་པས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འཐུང་བལྟ་བ་ཅིན་བྲོ་གནམ་མེད་ས་མེད་བྲོ་འདུག་ཟེར་ཞུ་ནི་ལགས། ཏེ་ཨ་ནི་གིས་མ་དོ་བར་ཏེ་གངས་ལས་འབབ་པའི་གི་གཙང་ཆུ་འདི་ཚུ་ག་ར་བསྡོམས་ཏེ་ང་བཅས་གཡུས་ཁ་ལས་མར་ཐོན། ཏེ་ལྕང་ལཱ་རྐྱབ་དགོ་རུང་ཏེ་ཐ་ན་ཚོད་བསྲེ་ལྡུམ་ར་ཅིག་བཟོ་དགོ་རུང་དཀའ་ངལ་ག་ནི་ཡང་མེད་པར་ཏེ་ཨ་ནི་སྦེ་ཡོད་མི་འདི་ཏེ་གཙོ་བོ་ར་གངས་ལུ་ཡོད་པའི་གི་ཏེ་ཨ་ནི་ཁེག་སྦེ་ཆགས་མི་འདི་ཚུ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ག་ར་གིས་འབད་ཚུགས་པ་ཅིན་ད་ལྟོ་བཟུམ་སྦེ་ར་བདག་འཛིན་འཐབ་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ང་བཅས་ཚུ་ལའི་རྩ་བར་ལྷོད་པའི་སྒང་ལས་ལམ་ཡང་འཚོལ་མ་ཐོབ་པར་ཁུར་ཆ་དང་གཅིག་ཁར་བྱ་གི་སྐེད་པ་ལས་ཕར་སྟག་ཤིང་ཚང་ནང་དེ་སྦེ་འཛེག་དགོ་པས། ལམ་ར་རོ་ནང་ལས་ཕར་འགྱོ་ནི་འདི་གིས་ཆ་རོགས་ཚུ་ག་ར་ལཱ་སྦོམ་ནང་འུ་སྡུག་ཐང་ཆད་དེ་གཅིག་གིས་གཅིག་ལུ་ཁ་ཡང་སླབ་དགོ་མ་ནུག་སི་སི་སྦེ་ཡར་སོ་ཡི། ཨིན་རུང་ཉིམ་ལ་ཁར་འབབ་ལས་ལཱ་མ་འགྱོ་ལས་གནམ་སྲོ་སོ་བ་ཅིན་ལ་ཁ་རྐྱབ་ནི་ཨིནམ་ལས་དེ་སྦེ་མ་སྡོད་པར་ཚ་ངེས་བཏོན་ཏེ་འགྱོ་དགོ་པས། པའོ་བླ་མ་མཁྱེན་ནོ། ད་སྤང་བླང་ཟེར་མི་འདི་ཏེ་སྦོ་ལོགས་ཁར་མེན་མེན་མས་ལགས། ད་ཧ་ལམ་འཇམ་ས་བཀལ་དོ་ལགས། ད་མི་ཊར་འབད་བ་ཅིན་མི་ཊར་100་དེ་ཅིག་ལས་ལྷག་མ་ལུས་ལགས། ད་བརྒལ་ནི་གི་སྦེ། ཏེ་ཨ་ནཱ་ལུ་ལྷོད་དེ་གི་སྦེ་མར་ཁ་ཐུག་བལྟ་བ་ཅིན་ཏེ་རིགས་གསུམ་དགོན་པ། ཏེ་ཨ་མ་ང་བཅས་ཀྱི་ཏེ་ཁྲུང་ཁྲུང་འཆམ་ས་གི་ཏེ་སྦོམ་ལྡན་གླིང་གི་ས་གནས། ཨ་ནི་བཟུམ་སྦེ་གཞན་ཏེ་འབྲུག་གི་བླ་ཆེན་རི་འདི་ཚུ་ག་ནི་བ་འཇའ་ཆི་ཆི་སྦེ་ཏེ་མཇལ་བའི་ཁར་འདི་གི་ཁ་ལུ་ཏེ་ཁཝ་དཀརཔོ་སྦེ་ཁྱབ་ད་ལུ་ཏེ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་འདུག་ཟེར་ཞུ་ནི་ལགས། ཏེ་ད་རིས་ང་བཅས་འགྱོ་ས་གི་ལམ་འདི་ཤིང་གི་ཚང་སྦེ་འདི་ཁ་ལུ་ཏེ་ཁཝ་ཁྱབ་ལས་བརྟེན་ཏེ་གི་སྦེ་ག་དེ་ཅིག་རྩ་འགེངས་རུང་ཏེ་ཉིནམ་གཅིག་ལུ་ཀི་ལོ་མི་ཊར་ཧ་ལམ་ང་བལྟ་བ་ཅིན་ལྔ་དེ་ཅིག་ལས་བརྒལ་མ་ཚུགས་བཟུམ་ཅིག་འབད་ཡི་ལགས། གནམ་མེད་ས་མེད་ལཱ་ཁག་འདུག་ལགས། ད་ནི་ཡང་ང་བཅས་ཀྱིས་རྩ་འགེངས་ཏེ་གི་ཨིན་མས་ལགས། ཁཝ་དང་སྟག་པ་ཤིང་གི་ནང་ལས་ཕར་དཀའཝ་སྤྱད་ཅི་ར་ལའི་རྩེ་ལུ་ལྷོད་ཅི། སྤང་ལའི་ཐོག་ཁ་ལས་མར་བཀྲ་ཤིས་གཡང་རྩེ་ཁ་ཐུག་ལུ་བལྟཝ་ད་ས་ཆ་ཚུ་ག་ནི་བ་མཐོང་རྒྱ་ཆེ་ཏོག་ཏོ་སྦེ་མཐོངམ་ལས་ང་བཅས་ཚུ་དེ་སྦེ་དཀའཝ་སྤྱད་མི་འདི་བ་སྟོང་མ་འགྱོ་བས་ཟེར་མནོཝ་མས། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ད་འཛམ་བུ་གླིང་གི་ཐོག་ཁ་ལུ་ལྷོད་ཅི། རྒྱལ་ལོ། སྤང་ལ་ཐོག་ཁར་ལྷོད་ཅི། སྤང་ལ། སྤང་ལ་ཨིན་སྨོ། སྤང་ལ་ཨིན་ལགས། སྤང་ལ། ད་མ་པ་སྤང་ལ་གི་ཐོག་ཁ་ལུ་ལྷོདཔ་ད་ལུ་འཛམ་བུ་གླིང་གི་ཐོག་ཁ་ལུ་ལྷོད་ལྷོདཔ་བཟུམ་མཐོང་ཡི་ང་ད་རིས། དཀའཝ་སྤྱད་སྦེ་ར། མ་པ་ང་བཅས་ད་རིས་ཀྱི་ཏེ་ཕར་གཙང་ངོས་ཟེར་ས་ལུ་ཏེ་ལྷོད་སྦེ་ར་འགྱོ་ནི་གི་ཏེ་རྩིས་རྐྱབ་རྐྱབ་ཨིན་སྨོ། ཨིན་ལགས། ཨིན་ལགས། ཨིན་ནི་འབད་ས་ཅིག་རུང་ཏེ་ཡ་ཨ་མ་ལས་མར་ལྷོདཔ་ད་ལུ་ལམ་འཇམ་རེ་ཚེ་སྐབས་ཁཝ་གིས་མ་ཐེག་ཁྱི་གིས་སྒལ་ལྟག་རྐྱབ་ཧོ་ཀ་ནང་གཟིར་འབདཝ་ད་ལུ་འབད་ར་མ་ཚུགས་ལགས། གནམ་སོ་སོ་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་ང་བཅས་དང་གཅིག་ཁར་ཏེ་གཞན་དང་མ་འདྲ་བའི་གི་སྤྲོ་བ་ཆེ་ཏོག་ཏོ་སྦེ་ཏེ་ནཱ་ངོ་སྤྲོད་མ་ཕུལ་ལགས། ངོ་སྤྲོད་མ་ཕུལ་མི་འདི་ག་ཅི་སྦེ་ཟེར་བ་ཅིན་ཁོང་གཉིས་གནམ་མེད་ས་མེད་འགན་ཁུར་སྦོམ་འབག་མི་ཅིག་ཨིན་ལགས། ཏེ་ཁོ་འདི་ནཱ་སྦོམ་སྡེ་གླིང་རྒེད་འོག་གི་དམག་མི་ལགས། ཏེ་ཁོ་འདི་ཏེ་ཏར་ཕེལ་དང་ཏེ་གཅིག་འདི་ག་ཅི་ལོ་ལགས། སྤང་ལི་བ་ལགས། སྤང་ལི་བ་ལགས། སྤང་ལི་བ་ལགས་ཀྱི་ཏེ་ཚོགས་པ་གཉིས་ཨིན་ཟེར་ཞུ་ནི་ལགས། ཏེ་གཞན་དེ་བཞིན་ང་བཅས་ཀྱིས་ཏེ་ག་ཏེ་བཀོ་སྟེ་འབད་ས་ཅིག་རུང་ཏེ་ཁོང་གཉིས་བཟུམ་སྦེ་སྤྲོ་བ་བསྐྱེད་དེ་གིས་སྦེ་ང་བཅས་ལས་རིམ་བཟོ་མི་དང་གཅིག་ཁར་ལཱ་ཁག་སྦེ་འོང་མི་མ་ཐོན་ཟེར་ཞུ་གེ་ལགས། ཏེ་ད་རིས་ཁོང་གཉིས་ཀྱིས་ཏེ་ང་བཅས་ཨ་རྟག་ཧ་ལུགས་འབད་བ་ཅིན་ཏེ་སྣུམ་འཁོར་ལམ་དང་ཨ་ནི་བཟུམ་སྦེ་མི་ཐལ་ས་རྟ་ཐལ་ས་ལས་ཕར་འགྱོ་ནི་ཡོད་པ་ལགས། ཏེ་ད་རིས་ཀྱི་ལས་རིམ་ནང་འབད་བ་ཅིན་དམིགས་བསལ་གྱིས་གངས་དཀར་གྱི་ཁཝ་བརྒལ་ཏེ་གིས་སྦེ་ལཱ་མཐོ་ས་བརྒལ་ཏེ་གིས་སྦེ་ཏེ་དཀའཝ་སྤྱད་དེ་གིས་འོང་ཡི་ལགས། འདི་ནང་ལུ་ཉམས་མ་སོ་བར་ཁོང་གཉིས་ཀྱིས་ཏེ་ང་བཅས་དང་གཅིག་ཁར་བཅའ་མར་གཏོགས། ཏེ་འདི་དང་གཅིག་ཁར་ང་བཅས་དང་གཅིག་ཁར་ལམ་སྟོན་ཏེ་ཁོ་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་བཤད་པ་རྐྱབ་སྟེ་གིས་སྦེ་ཏེ་འབད་མི་འདི་ལུ་ང་བཅས་ཀྱི་ལས་རིམ་བཟོ་མི་ག་ར་གི་ཁ་ཐུག་ལས་ཁྱེད་གཉིས་ལུ་གཞན་དང་མ་འདྲ་བའི་བཀའ་དྲིན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་མར་ལས་འོངམ་ད་འདི་ཡར་ལམ་ཁཝ་གིས་བཅད་དེ་བཅད་བཅད་འོང་ལོ་ཡར་བྱཱ་ཡི་ལོ་ག་ཅི་ལོ་ཟེར་ལེ་ཤ་སླབ་མི་འདུག་པ་ལགས། ཏེ་རང་གིས་ར་ཏེ་སེམས་ཁ་ལུ་ཏེ་ཚ་གྱང་ཅིག་འབག་སྟེ་གིས་སྦེ་ཏེ་སྤྲོ་བ་ཅིག་ལེན་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་འབདཝ་འདྲ་ཅིག་འབད་བ་ཅིན་ཏེ་ཧ་ལམ་ད་ང་བཅས་ཀྱིས་འབད་མ་ཚུགསཔ་འདི་ག་ནི་ཡང་མིན་འདུག་ཟེར་ཞུ་ནི་སྨོ་ཨ་པོ། ཨིན་ལགས། ལགས་སོ། ཡ་ལགས་སོ། ཇུ་གེ། གནམ་སོ་ཏེ། ལགས་སོ་ལགས། བཀའ་དྲིན་ཆེ་ལགས། ད་གཙང་བོ་ལས་ཕར་འགྱོ་ནི་ཨིན་ད་ང་བཅས། སྐུ་མཁྱེན། ཏཱཇ་སྤ་རོ་རི་སོརཊ་དང་སྤ་དང་ཏཱཇ་གངས་ཏི་རི་སོརཊ་དང་སྤ་གིས་གསལ་བསྒྲགས་འབད་མི་ནང་སྤ་ཨིན་ཅརཇ་གཅིག་དང་མཁོ་སྒྲུབ་ལས་རོགསཔ་གཅིག་གློག་མེ་བཙུགས་མི་གཉིས། ཆུ་དུང་བཅོ་མི་གཅིག་ཤིང་བཟོ་གཅིག་དེ་ལས་ སྒྲིབ་གཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་1768222དང་77941851། དེ་ལས་གློག་འཕྲིན་ཁ་བྱང་vivek.singh6@tajhotels.com དང་ཝཊས་ཨེཔ་ཨང་ ནཱ་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེ་བའི་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་བཀོད་མི་ནང་འབྲུག་བརྒྱུད་འཕྲིན་གྱི་གཞུང་འབྲེལ་གྱི་སྤྱོད་འཐུས་འདི་མར་ཕབ་མ་འབད་བ་ཅིན་ཏེ་བརྒྱུད་འཕྲིན་གྱི་ཞབས་ཏོག་ལས་སྡེ་གསུམ་པ་འདི་གཞི་བཙུགས་འབད་དགོཔ་བཟུམ་ཅིག་འདུག་ཟེར་ཨིན་མས། གཞུང་གིས་རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་བསྡུ་ཡོད་མི་ཚུ་གཞུང་ལུ་བཏབ་ནི་གི་བཅའ་རིམ་ཚུ་སྟབས་བདེ་ཏོག་ཏོ་བཟོ་བའི་བསྒང་ར་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གིས་བཀོད་མི་ནང་ག་དེ་ཅིག་སྦེ་འབྲུག་བརྒྱུད་འཕྲིན་གྱི་གཞུང་འབྲེལ་གྱི་སྤྱོད་འཐུས་འདི་མར་ཕབ་མ་འབད་བ་ཅིན་ཏེ་བརྒྱུད་འཕྲིན་གྱི་ཞབས་ཏོག་ལས་སྡེ་གསུམ་པ་འདི་གཞི་བཙུགས་འབད་དགོཔ་བཟུམ་ཅིག་འདུག་ཟེར་ཨིན་མས། དེ་ཡང་བློན་ཆེན་གྱིས་གསུངས་མི་ནང་འབྲུག་བརྒྱུད་འཕྲིན་དང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ཧོངས་ལས་ཚ་གྱང་བཞེས་མི་ཚུ་ངོས་ལེན་ཡོད་རུང་ཏེ་མི་སེར་ཚུ་ལུ་ཚད་ལས་བརྒལ་བའི་གི་གོང་རྐྱབ་ནི་མི་འོང་ཟེར་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་ད་རེས་འབྲུག་བརྒྱུད་འཕྲིན་གྱིས་ལོ་ལྟར་བཞིན་དུ་ འོང་འབབ་དངུལ་ཀྲམ་ཐེར་འབུམ་གཉིས་དེ་ཅིག་བཟོ་དོ་ཡོདཔ་ལས་ཏེ་ཡོངས་འབྲེལ་གྱི་སྤྱོད་འཐུས་འདི་མཐོ་ར་མཐོ་ཡི་ཟེར་ཨིན་མས། བློན་ཆེན་གྱིས་གསུངས་མི་ནང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཧོངས་ལས་མི་ཚུ་ལུ་ཚད་ལས་བརྒལ་བའི་གོང་རྐྱབ་ནི་མེདཔ་ཅིག་དང་གནད་དོན་འདི་སེལ་ནི་གི་དབང་ཚད་དགོ་ཟེར་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་ཨེར་ཊེལ་ལས་སྡེ་གིས་བརྒྱུད་འཕྲིན་ལས་སྡེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་འབྲུག་ལུ་ཡོངས་འབྲེལ་གྱི་རྒྱུན་ལམ་གསུམ་པ་འདི་གཞི་བཙུགས་འབད་ནི་ནང་གྲོགས་རམ་འབད་འོང་ཟེར་ཁས་ལེན་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ད་རེས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འགྲོ་སོང་གི་དབྱེ་དཔྱད་ཚུ་འབད་དོ་ཡོདཔ་ལས་ཤུལ་མའི་ཟླཝ་ནང་གྲ་སྒྲིག་ཚུད་པའི་རེ་བ་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་འབྲུག་བརྒྱུད་འཕྲིན་གྱི་ཧོངས་ལས་སྤྱོད་འཐུས་མར་ཕབ་འབད་ནི་གི་དོན་ལུ་བསྐྱར་ཞིབ་འབད་དེ་ཡོད་པའི་གྲོས་འཆར་ཅིག་ཕུལ་ཏེ་ཡོདཔ་ཨིན་མས། ཨིན་རུང་གྲོས་འཆར་འདི་ནང་བརྒྱ་ཆ་50་མར་ཕབ་འབད་ནི་སྦེ་ཡོད་པའི་ཁྱད་ཚད་འདི་སྒྲུབ་མ་ཚུགས་པར་ཡོདཔ་ལས་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་མ་གནང་ཟེར་ཨིན་མས། ཏེ་ན་ཧིང་སྤྱི་ཟླ་གསུམ་པའི་ནང་བློན་ཆེན་གྱིས་ལྷན་རྒྱས་གཞུང་ཚོགས་ཀྱི་ཧོངས་ལས་ཡོངས་འབྲེལ་གྱི་སྤྱོད་འཐུས་འདི་བརྒྱ་ཆ་50་གིས་མར་ཕབ་འབད་ནི་སྦེ་ཆ་འཇོག་གནང་སྟེ་ཡོད་ཟེར་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་ཨི་རན་ལུ་དམག་འཁྲུག་ལངས་པའི་སྒང་ཡོདཔ་ལས་ཏེ་ལུང་ཕྱོགས་ཀྱི་རྒྱལ་ཁབ་ལེ་ཤ་ཅིག་ནང་ལུ་ལུད་མ་ལང་མི་དཀའ་ངལ་དང་ཏེ་གོང་ཚད་ཡར་སེང་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ཏེ་འདུག། ཨིན་རུང་སོ་ནམ་དང་སྒོ་ནོར་ལྷན་ཁག་གིས་བཀོད་མི་ནང་ཏེ་འབྲུག་ལུ་དུས་ཅི་སྤྱི་ཟླ་11པ་ཚུན་ཚོད་ལང་ཚུགས་པའི་གི་ལུད་ཚུ་བསགས་བཞག་སྟེ་ཡོདཔ་ལས་ཚ་གྱང་ལང་དགོཔ་མེད་ཟེར་ཨིན་མས། ད་རུང་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལུ་ལུད་ཀྱི་གོང་ཚད་ཚུ་ཡང་ཡར་སེང་མ་འགྱོ་བར་ཡོདཔ་ཨིན་མས། ད་རེས་རྒྱལ་ཁབ་ནང་སོ་ནམ་གྱི་ལཱ་ཚུ་འབད་ནི་འགོ་བཙུགས་ཏེ་ཡོདཔ་ལས་ཡུ་རི་ཡ་བཟུམ་གྱི་ལུད་མཁོ་འདོད་བཀོད་མི་འདི་དམིགས་བསལ་གྱིས་ར་ལྕང་ལཱ་རྐྱབ་པའི་དུས་ཚོད་ཁར་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་འཛམ་གླིང་ནང་སྐྱེལ་འདྲེན་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བརྟེན་ལུད་ཀྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ནང་ཐོ་སྦོམ་སྦེ་ར་ཕོག་སྟེ་འདུག་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་ལོ་ལྟར་བཞིན་དུ་ར་སྤྱིར་སྙོམས་ལུ་ལུད་མེ་ཊིག་ཊོན་2800དང་3000གི་བར་ན་ནང་འདྲེན་འཐབ་དོ་ཡོདཔ་ཨིན་མས། ཏེ་གནས་ཚུལ་ཞལ་འཛོམས་ཚོགས་པའི་སྐབས་སོ་ནམ་དང་སྒོ་ནོར་ལྷན་ཁག་གིས་བཀོད་མི་ནང་ལུད་སྐྱེལ་འདྲེན་འབད་ནི་གི་དོན་ལས་ཐབས་ལམ་ཚུ་བཏོན་དོ་ཡོད་མི་དང་བསྟུན་མདོ་ཚུ་ཕུན་ཚོགས་གླིང་ལུ་ལྷོད་དེ་ཡོདཔ་ཨིན་མས། ད་རུང་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལུད་ཀྱི་རིགས་མ་འདྲཝ་མེ་ཊིག་ཊོན་སྟོང་ཕྲག་ལྷགཔ་ཅིག་ཡང་བསགས་བཞག་སྟེ་ཡོད་ཟེར་བཤད་ཅི། དེ་བཟུམ་སྦེ་ལུད་ཀྱི་གོང་ཚད་ཚུ་སྤྱི་ལོ་2021ལུ་དེ་སྒྲིག་འབད་བའི་ཤུལ་མ་ཧེ་མའི་ལོ་ལྔ་གི་རིང་གོང་ཚད་ཀྱི་ཐད་ཁར་ཡང་འགྱུར་བ་ག་ནི་ཡང་མེདཔ་སྦེ་ཨིན་མས། དེ་མ་ཚད་ལྷན་ཁག་འདི་ལུ་ལུད་བཀྲམ་སྤེལ་འབད་མི་ལས་སྡེ་ཚུ་གི་ཁ་ཐུག་ལས་ཡང་གོང་ཚད་བསྐྱར་ཞིབ་ཀྱི་ཐད་ཁར་བརྡ་དོན་ཚུ་ག་ནི་ཡང་མ་ཐོབ་ཟེར་བཤད་ཅི། ཏེ་ལྷན་ཁག་གིས་རྒྱལ་ཁབ་ནང་ལུད་ཚུ་སྟབས་བདེ་ཏོག་ཏོ་སྦེ་བཀྲམ་ཚུགས་ནི་གི་དོན་ལས་རྒྱལ་སྤྱིའི་ཚོང་ལམ་གྱི་གནས་སྟངས་དང་བཀྲམ་སྤེལ་གྱི་གནད་དོན་ཚུ་ལེགས་ཤོམ་སྦེ་ར་ལྟ་རྟོག་འབད་དོ་འོང་ཟེར་ཨིན་མས། ད་རེས་ཨི་རན་གྱི་དམག་འཁྲུག་ལས་བརྟེན་སི་ཊེཊ་ཨོཕ་ཧོར་མུཛ་བརྒྱུད་དེ་མདོ་ཚུ་སྐྱེལ་འདྲེན་འབད་མ་ཚུགས་མི་ལུ་བརྟེན་འཛམ་གླིང་ནང་ལུད་མ་ལང་པའི་དཀའ་ངལ་དང་གོང་ཚད་ཡར་སེང་འགྱོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་ཌལ་ཨིསཊ་ལུ་དམག་འཁྲུག་ལངས་པའི་སྒང་ཡོདཔ་ལས་ཏེ་འབྲུག་ལུ་འོང་ནི་སྦེ་ཡོད་མི་ལྟ་བཤལཔ་80དང་མཁའ་འགྲུལ་40དེ་ཅིག་ཕར་འཕུལ་རྐྱབ་དགོཔ་ཐོན་ཏེ་འདུག། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ཏེ་ད་རེས་ཀྱི་གནས་སྟངས་ལས་བརྟེན་ཏེ་ལྟ་བཤལ་པའི་གི་འཆར་གཞི་དང་ལས་སྣ་ཚུ་ལུ་དོ་ཕོག་དོ་ཡོདཔ་ཨིན་མས། ཨིན་རུང་གནད་དོན་དེ་གི་ཐད་ཁར་གཞུང་གི་ཧོངས་ལས་ཐབས་ལམ་ཚུ་བཏོན་འོང་ཟེར་ཨིན་མས། བློན་པོ་གིས་འབད་བ་ཅིན་བློན་ཆེན་གྱི་བཞེད་སྐུལ་དང་བསྟུན་གཞུང་གིས་ཐབས་ལམ་ཚུ་ལྟ་བའི་སྒང་ར་ཡོད་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་ཨ་ནི་ཐབས་ལམ་འདི་ཚུ་གིས་ད་ལྟོ་གནས་སྟངས་ཚུ་ལེགས་ཤོམ་འགྱོ་ཞིནམ་ལས་ལྟ་བཤལ་ལས་སྡེ་གི་ལཱ་འདི་ཚུ་ཡང་ཨ་རྟག་ཧ་ལུགས་སྦེ་འབད་ཚུགས་ཟེར་ཨིན་མས། ད་རུང་ཡང་བློན་པོ་གིས་འབད་བ་ཅིན་ད་ལྟོའི་གནས་སྟངས་ལས་བརྟེན་ཚོང་འབྲེལ་སྣ་ཚོགས་དང་དུས་ཚོད་དང་བསྟུན་པའི་གདོང་ལེན་འབད་ནི་དེ་ལས་ལྟ་བཤལ་དང་འབྲེལ་བའི་ཡོན་ཏན་མ་འདྲཝ་ཚུ་ཐོབ་ཡོདཔ་ཨིན་མས། དེ་གིས་ཡང་མ་དོ་བར་གཞུང་གིས་འབད་རུང་ཡང་ནང་འཁོད་ལྟ་བཤལ་ཡར་དྲག་གཏང་ནི་ནང་བརྩོན་ཤུགས་བསྐྱེད་དོ་ཡོདཔ་ད་ནང་འཁོད་ལྟ་བཤལ་རྒྱ་སྐྱེད་གཏང་ནི་གི་འཆར་གཞི་ཚུ་ཡང་ཡོདཔ་ཨིན་མས། ཏེ་བློན་ཆེན་གྱིས་འབད་བ་ཅིན་ཨ་ནི་འདི་གོ་སྐབས་ཅིག་སྦེ་མནོ་བསམ་བཏང་དགོ་ཟེར་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་གཞུང་གིས་ལྟ་བཤལ་ལས་སྡེ་ཚུ་དང་གཅིག་ཁར་ལྟ་བཤལ་ཡར་དྲག་གཏང་ནི་གི་དོན་ལས་མཉམ་འབྲེལ་དང་གོ་སྐབས་ཚུ་མང་སུ་བཟོ་ནི་གི་ཐད་ཁར་ལཱ་ཚུ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་བསྡུ་ཡོད་མི་ཚུ་ཏེ་གཞུང་ལུ་བཏབ་ནི་གི་བྱ་རིམ་ཚུ་སྟབས་བདེ་ཏོག་ཏོ་བཟོ་བའི་སྒང་ར་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་གཞུང་གི་ཧོངས་ལས་དམིགས་བསལ་གྱིས་ཏེ་ཁྲལ་དུམ་གྲ་རེ་བཏབ་མི་ཚུ་གི་དོན་ལུ་ཁྲལ་བཏབ་ནི་གི་ལམ་ལུགས་འདི་ལག་ལེན་འཐབ་ངོ་བདེ་ཏོག་ཏོ་དང་ཏེ་ལམ་ལུགས་ལུ་གནས་དགོ་པའི་གི་ཁྱད་ཚད་ཚུ་ཡང་སྟབས་བདེ་ཏོག་ཏོ་སྦེ་བཟོ་ནི་གི་ལཱ་ཚུ་འབད་དོ་ཟེར་ཨིན་མས། དངུལ་རྩིས་བློན་པོ་གིས་ཅ་ཆས་དང་ཞབས་ཏོག་གི་ཁྲལ་འདི་རྒྱལ་ཁབ་ནང་བྱོན་ཐབས་དང་དྭངས་གསལ་དེ་ལས་དཔལ་འབྱོར་གྱི་གྲུབ་འབྲས་ཚུ་ཡར་དྲག་བཏང་སྟེ་ཁྲལ་གྱི་ལམ་ལུགས་འདི་ ཕུགས་ལུ་ཕནམ་སྦེ་བཟོ་ནིའི་དམིགས་ཡུལ་བསྐྱེད་པའི་གཞི་བསྒྱུར་ཅིག་ཨིན་ཟེར་གསུངས་ཡི། ད་རུང་བློན་པོ་གིས་གསུངས་མི་ནང་ཅ་ཆས་དང་ཞབས་ཏོག་གི་ཁྲལ་འགོ་བཙུགས་མི་དེ་གིས་ཚོང་རྐྱབ་མི་ཚུ་ལུ་སྟབས་མ་བདེཝ་དུམ་གྲ་ཅིག་ཐོན་ཡོདཔ་ཨིནམ་གཞུང་གིས་ཧ་གོ་ཟེར་ཨིན་མས། བློན་པོ་གིས་རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་འདི་དུས་ཅི་སྤྱི་ཟླ་དང་པའི་ནང་རྐྱངམ་གཅིག་འགོ་བཙུགས་ཡོདཔ་ལས་ད་ལྟོ་ལཱ་འགོ་བཙུགས་པའི་གནས་ཚད་ཁར་ཨིན་ཟེར་གསུངས་ཡི། ད་རུང་བློན་པོ་གིས་གསུངས་མི་ནང་གཞུང་གིས་བསམ་འཆར་བཀོད་མི་ཚུ་གུ་གཞི་བཞག་སྟེ་ལམ་ལུགས་ལག་ལེན་འདི་ལེགས་བཅོས་གཏང་ནིའི་དོན་ལུ་འབྲེལ་བ་ཡོད་མི་ཚུ་དང་འབྲེལ་བ་འཐབ་འཐབ་ས་ར་ཡོད་ཟེར་ཨིན་མས། བློན་པོ་གིས་གསུངས་མི་ནང་ཅ་ཆས་དང་ཞབས་ཏོག་གི་ཁྲལ་དེ་ལས་བརྟེན་མཇུག་ལས་མཇུག་སུ་ཕན་ཐོགས་ཚུགས་པའི་ཐབས་ལུ་གཞུང་གིས་སྟབས་བདེཝ་མ་བདེཝ་ཚུ་སེལ་ཞིནམ་ལས་ཡར་དྲག་གཏང་ནི་ལུ་གཙོ་བོ་བཏོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། བློན་ཆེན་གྱིས་གསུངས་མི་ནང་འབྲུག་བརྡ་བརྒྱུད་གཞི་ཚོགས་ཀྱི་གནས་ཚུལ་ཞལ་འཛོམས་ཀྱི་ལས་རིམ་འགོ་བཙུགས་ཡོད་མི་ལུ་ཏེ་བློན་ཆེན་ཡིག་ཚང་ལུ་ངོས་འཛིན་གྱི་ལག་ཁྱེར་ཕུལ་མི་དེ་ལོག་སྟེ་འོང་ཟེར་ཨིན་མས། དེ་ཡང་འཕྲལ་ཁམས་ཅིག་ཁར་ཀུན་གསལ་གསར་ཤོག་ནང་ལུ་རྩོམ་སྒྲིག་པའི་གི་འཆར་སྣང་ཅིག་བྲིས་པའི་ཤུལ་ལུ་ཨིན་མས། ཏེ་འཆར་སྣང་དེ་ནང་བརྡ་དོན་ཁ་གསལ་ཚུ་ཆེ་སུ་ཅིག་སྦེ་ཐོབ་མི་དང་ཚངམ་སྦེ་མི་ཐོབ་དོ་ཡོདཔ་ལས་ལས་རིམ་དེ་གིས་ཕན་ཐོགས་ཡོད་ལུགས་ཚུ་གི་ཐད་ཁར་ལུ་དྲི་བ་ཚུ་བཀོད་དེ་ཡོདཔ་ཨིན་མས། ཏེ་ངོས་འཛིན་གྱི་ལག་ཁྱེར་དེ་ཡང་གཞུང་དང་བརྡ་བརྒྱུད་ཀྱི་བར་ན་ལུ་མཉམ་འབྲེལ་དང་དྭངས་གསལ་ཡར་དྲག་ཡོད་པའི་གི་ངོས་འཛིན་ལུ་འབྲུག་བརྡ་བརྒྱུད་ཀྱི་གྲོས་འཛོམས་ཚོགས་པའི་སྐབས་ལུ་ཕུལ་ཏེ་ཡོདཔ་ཨིན། ཏེ་གནས་ཚུལ་ཞལ་འཛོམས་ཀྱི་ལས་རིམ་དེ་ཡང་བཙག་འཐུ་ལས་གྲུབ་པའི་གཞུང་དང་པའི་སྐབས་ལུ་འགོ་བཙུགས་པའི་ཤུལ་ལུ་ད་རེས་འཕྲོ་མཐུད་དེ་ར་འགོ་འདྲེན་འཐབ་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གིས་བཀོད་མི་ནང་འབྲུག་བརྒྱུད་འཕྲིན་གྱི་ཡོངས་འབྲེལ་གྱི་སྤྱི་འཐུས་དེ་མར་ཕབ་མ་འབད་བ་ཅིན་ཏེ་བརྒྱུད་འཕྲིན་གྱི་ཞབས་ཏོག་ལས་སྡེ་གསུམ་པ་དེ་གཞི་བཙུགས་འབད་དགོཔ་བཟུམ་ཅིག་འདུག་ཟེར་ཨིན་མས། གཞུང་གིས་རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་བསྡུ་ཡོད་མི་ཚུ་གཞུང་ལུ་བཏབ་ནི་གི་བྱ་རིམ་ཚུ་སྟབས་བདེ་ཏོག་ཏོ་བཟོ་བའི་བསྒང་ར་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་ཚེས་17གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ལཱ་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅའ་ནི་དེ་ལས་དརཔ་འཕྱར་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་18གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཤིན་ཏུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་ལྷ་གསོལ་གསོལ་ནི་གཤིན་པོའི་གི་ལས་སྣ་ཚུ་དང་དརཔ་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། ཏཱཇ་སྤ་རོ་རི་སོརཊ་དང་སྤ་དང་ཏཱཇ་གངས་ཏི་རི་སོརཊ་དང་སྤ་གིས་གསལ་བསྒྲགས་འབད་མི་ནང་སྤ་ཨིན་ཅཱརཇ་གཅིག་དང་མཁོ་སྒྲུབ་ལས་རོགསཔ་གཅིག་གློག་མེ་བཙུགས་མི་གཉིས་ཆུ་དུང་བཅོ་མི་གཅིག་ཤིང་བཟོ་གཅིག་དེ་ལས་ལྷ་བྲིསཔ་གཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་1768དང་7722དང་7794 18941851དེ་ལས་གློག་འཕྲིན་ཁ་བྱང་ vivek.singh6@tajhotels.com དང་ཝཊསི་ཨེཔ་ཨང་ཀླད་ཀོར་ཀླད་ཀོར་919418512276ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་4པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་4པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུན་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུན་འགྲུལ་འབད་མ་གནང་ཟེར་མས། རང་གིས་འབད་མི་ལཱ་ཚུ་ཕུན་ འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་ www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་ལུ་ཡོད་པའི་རྒྱུ་དངོས་སྡོད་གནས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་གི་དོན་ལུ་རིན་བསྡུར་ཚོང་སྒྱུར་འདི་སྤྱི་ཟླ་4པའི་སྤྱི་ཚེས་10སྟེ་དྲོ་པ་ཆུ་ཚོད་11དང་སྐར་མ་30ལུ་པདྨ་དགའ་ཚལ་ཨེསི་ཌི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་དེ་ཊོ་ཀན་ཚུ་ལེན་དགོཔ་ད་ཐོ་བཀོད་འདི་སྤྱི་ཟླ་4པའི་སྤྱི་ཚེས་10སྟེ་དྲོ་པ་ཆུ་ཚོད་9དང་སྐར་མ་30ལས་11ཚུན་འབད་ནི་ཟེར་ཨིན་མས། རིན་བསྡུར་པ་ཚུ་གིས་རྒྱུ་དངོས་ཚུ་རིན་བསྡུར་ཉིནམ་གྱི་སྔ་དགོང་ལས་ཞིབ་དཔྱད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཀུན་བཟང་དང་གཅིག་ཁར་17485257ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་ལས་སྐྱེས་ལོ་36ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17681 དང་17669508ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལོ་ངོ་དགུ་གི་རིང་ལུ་ལས་རིམ་འདི་ཚུ་རྒྱུན་མ་ཆད་པར་མཐར་འཁྱོལ་ཅན་ཅིག་སྦེ་འགོ་འདྲེན་འཐབ་ཚུགས་མི་འདི་ནཱ་འབྲུག་མི་ཡོངས་ཀྱི་ཐུགས་སྨོན་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་རུང་ཡང་འབྲུག་མི་བསོད་ནམས་ཅན་ཡོངས་ལས་ཐུགས་སྨོན་འདི་ཞུ་བར་བཅརཝ་ཨིན་ཟེར་ཞུ་ནི་ཨིན་ལགས། ན་གཞོན་གསུང་སྐད་ཅན་ཚུ་ལྕོགས་གྲུབ་སྟོན་ནི་གི་དུས་ཚོད་འདི་རན་ཆིཝ་ལས་བརྩི་མཐོང་ཤེས་ཡོན་ཅན་གྱི་ཐུགས་སྤྲོའི་ལས་རིམ་འབྲུག་གི་ཀ་ལ་པིངྐ་ཐེངས་10པའི་གི་འཁྲབ་སྟེགས་ཀྱི་སྒོ་འདི་ཕྱེཝ་ཨིན་ཟེར་ཞུ་ནི་ཨིན་ལགས། ལས་རིམ་འདི་ནང་ལུ་སྐྱེས་ལོ་18ལས་27གྱི་ནང་འཁོད་ལུ་འབད་མི་སྤྲོ་བ་ཅན་དང་དང་འདོད་ཅན་གྱི་ན་གཞོན་ཆ་ཁྱབ་ཀྱིས་བཅའ་མར་གཏོགས་གནང་ཟེར་ཞུ་ནི་ཨིན་ལགས། གཞུང་སྒྲ་དང་འབོད་སྒྲ་འདི་ང་བཅས་ར་འབྲུག་གི་ཏེ་ལམ་སྲོལ་གྱི་སྲོག་ཤིང་ངོ་མ་ཅིག་འབད་ནི་འདི་གིས་ཕྱི་དཔལ་ལྡན་འབྲུག་པའི་བུ་བརྒྱུད་ཆ་ཁྱབ་ཀྱིས་རྒྱལ་གཅེས་ཤ་ཞེན་གྱི་ཐོག་ལས་སྤྲོ་བ་དང་དང་འདོད་བསྐྱེད་དེ་སྦེ་བཅའ་མར་གཏོགས་ནི་འདི་ཁག་ཆེ། གཞུང་སྒྲ་དང་འབོད་སྒྲ་རྐྱངམ་ཅིག་ཨིནམ་འདྲས་རིག་གསར་འདི་མེདཔ་འདྲས་ཟེར་ཐུགས་བཞེད་མ་གནང་མས་ལགས། ཁྱེད་ན་གཞོན་ཚུ་གིས་དགའ་ཤོས་གཏམ་སྙན་གྲགས་ཐོབ་ནི་དང་མི་སེར་གྱི་འཚོ་སྐྱོང་ལུ་ཕན་ཐོགས་པའི་རིག་གསར་གྱི་ཞབས་ཁྲ་འདི་འདི་ཡོད་ར་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ལྕོགས་གྲུབ་དང་འཇོན་ཐང་ཅན་རིག་རྩལ་ཅན་གྱི་ན་གཞོན་ཆ་ཁྱབ་ཀྱིས་གདོང་ཁར་འཐོན་ཏེ་གིས་སྦེ་བཅའ་མར་གཏོགས་གནང་། ལས་རིམ་འདི་ཡང་འབྲུག་རྒྱང་བསྒྲགས་བརྙན་མཐོང་གི་ཐོག་ལས་དབྱིན་ཟླ་བཞི་པའི་ནང་ལས་འགོ་བཙུགས་ནི་ཨིནམ་ལས་ག་ར་གིས་ཕྲན་བཅུ་སྦེ་ར་བཅའ་མར་གཏོགས་གནང་ཟེར་ཞུ་ནི་དང་གཅིག་ཁར་ལུ་ཨང་དང་པའི་གི་གསོལ་རས་འདི་འབད་བ་ཅིན་སྣུམ་འཁོར་ཧིང་ངེ་ཐིང་ངེ་ཅིག་ཕུལ་ནི་དང་དྲག་ཤོས་ལྔ་ནང་ལྷོད་མི་ཆ་ཁྱབ་ལུ་ཡང་དངུལ་རྐྱང་གི་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏཱཇ་སྤ་རོ་རི་སོརཊ་དང་སྤ་དང་ཏཱཇ་སྒང་སྟེང་རི་སོརཊ་དང་སྤ་གིས་གསལ་བསྒྲགས་འབད་མི་ནང་སྤ་ཨིན་ཅཱརཇ་གཅིག་དང་མཁོ་སྒྲུབ་ལས་རོགསཔ་གཅིག་གློག་མེ་བཙུགས་མི་གཉིས། ཆུ་དུང་བཅོ་མི་གཅིག་ཤིང་བཟོ་གཅིག་དེ་ལས་ལྷ་བྲིསཔ་གཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་17682222དང་77941851 དེ་ལས་གློག་འཕྲིན་ཁ་བྱང་vivek.singh6@tajhotels.com དང་ཝཊསི་ཨེཔ་ཨང་ཀླད་ཀོར་ཀླད་ཀོར་9194185176ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱ་གར་གྱི་མངའ་སྡེ་ཨ་སམ་ལུ་ཁྲིམས་བཟོ་ཚོགས་འདུའི་བཙག་འཐུ་འགོ་འདྲེན་འཐབ་ནི་ཨིན་མི་དང་འབྲེལ་སྤྱི་ཟླ་བཞི་པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5ལས་འགོ་བཙུགས་ཏེ་སྤྱི་ཟླ་བཞི་པའི་སྤྱི་ཚེས་9ཕྱི་རུ་ཆུ་ཚོད་6ཚུན་ལྷ་མོའི་རྫིང་ཁ་དང་དགེ་ལེགས་ཕུག་པན་སྦང་ངང་ལམ་བསམ་གྲུབ་ལྗོངས་མཁར་དེ་ལས་བཀྲ་ཤིས་ཐང་དང་ཇོ་མོ་གཙང་ཁ་ཚུ་གི་རྒྱལ་སྤྱིའི་སྒོ་ར་ཚུ་སྒོ་བསྡམས་བཞག་ནི་ཟེར་མས། དེ་འབདཝ་ལས་འབྲེལ་ཡོད་མི་མང་ཡོངས་ཀྱིས་གོང་གི་དུས་ཚོད་ཁར་མཉམ་འབྲེལ་འབད་དེ་རྒྱལ་སྤྱིའི་སྒོ་ར་ཕྱི་ཁར་བརྒལ་འགྱོ་ནི་ལས་འཛེམ་གནང་ཟེར་མས། དེ་དང་གཅིག་ཁར་ཕུན་ཚོགས་གླིང་ལས་རྒྱ་གར་གྱི་གཞུང་ལམ་ལག་ལེན་འཐབ་ནི་དེ་ཤར་ཕྱོགས་རྫོང་ཁག་ཚུ་ནང་ལུ་རྒྱུ་འགྲུལ་འཐབ་དགོ་མི་ཚུ་གིས་འབད་རུང་གོང་གི་དུས་ཚོད་ཁར་རྒྱུ་འགྲུལ་འབད་མ་གནང་ཟེར་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། མོང་སྒར་རྫོང་ཁག་ལས་སྐྱེས་ལོ་36་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་དེ་མཁལ་རྡོ་མེདཔ་ཐལ་ཏེ་ཡོདཔ་ལས་མཁལ་རྡོ་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོ་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོ་ཞལ་འདེབས་གནང་སྟེ་ཡོད་མི་ཚུ་གིས་1766དང་17669695ཀླད་ཀོར་8ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་55%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ལས་རིམ་ཕུལ་ས་གི་ས་གོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་བསམ་རྩེ་རྫོང་ཁག་ཏེ་གསང་སྔགས་ཆོས་གླིང་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ང་བཅས་ར་རྒེད་འོག་ནང་ལུ་རྒེད་འོག་གི་ཏེ་ཁྲི་འཛིན་དང་གཅིག་ཁར་ལུ་ཏེ་རྒེད་འོག་གི་གནས་སྟངས་ད་ང་བཅས་ར་ད་རིས་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། ཏེ་འདི་ཚུ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་ཐོན་དོ་ག། སྤྱིར་བཏང་མི་སེར་ལུ་ཏེ་ང་བཅས་ར་མི་སེར་གྱི་ཁ་ཐུག་ལས་འབད་རུང་ཏེ་འདི་ནང་ལུ་གོང་འཕེལ་གྱི་ཕྱག་ལཱ་མཛད་ནི་གི་དོན་ལས་ཏེ་མི་སེར་དང་གཅིག་ཁར་ལུ་བསྟུན་གྲོས་རེ་ག་དེ་སྦེ་མཛད་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ནཱ་གསང་སྔགས་ཆོས་གླིང་རྒེད་འོག་གི་ཁྲི་འཛིན་ཕ་སྟག་སེང་དགའ་ལེགས་ཨིན་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ད་ང་བཅས་ར་ད་རིས་ནཱ་དང་པ་དང་པ་འདི་ར་ད་རྒེད་འོག་ལྟེ་བ་གི་ལམ་ད་ད་རིས་འབད་བ་ཅིན་གང་ལས་ད་འདི་རྫོང་ཁག་གི་ལམ་ཟེར་ཏེ་དེ་སྦེ་མིང་བསྒྱུར་ཅི་འབད་དེ་གི་ཨིན་མས་ལགས། ད་མར་ང་བཅས་ར་ཏེ་གཞུང་ལམ་ལས་ད་ལྟོ་ནཱ་རྒེད་འོག་ལྟེ་བ་ཚུན་ཚོད་ལུ་ཏེ་ཀི་ལོ་མི་ཊར་4དེ་ཅིག་ཡོད་པའི་གི་ཏེ་ལམ་ཨིན་མས། ཏེ་ཨིནམ་ད་ལུ་ད་ལྟོ་ལམ་འདི་ཚུ་ཏེ་བཟོ་སྐྲུན་འབད་བའི་སྒང་ར་ཨིན་མས། ཡུར་བ་འདི་ཚུ་བཟོ་བའི་སྒང་ར་ཨིན་མས། ད་ཨ་ནི་འབདཝ་ད་ལུ་ད་འདི་ཚུ་ནམ་ལས་འགོ་བཙུགས་ཡི་ག། མི་འདི་ཚུ་གིས་འབད་དེ་འབད་ཞུ་རུང་ད་ལམ་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་དོ་ཟེར་ཏེ་དེ་སྦེ་སླབ་མི་རེ་ཏེ་བསམ་འཆར་རེ་བཤད་མི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། དང་པ་ར། ལགས། ད་རིས་ནཱ་འགོ་དང་པ་ར་ནཱ་སྐལ་བཟང་ཟེར། དེ་ལས་ཏེ་འབྲུག་རྒྱང་བསྒྲགས་ལས་འཛིན་བི་བི་ཨེསི་ལུ་ཏེ་ག་ཅི་འདི་གོ་སྐབས་གནང་མི་འདི་ལུ་ག་ཅི་འདི་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ལྟོ་ང་བཅས་ཀྱི་ནཱ་གི་རྒེད་འོག་ལྟེ་བ་གི་རོཌ་ལམ་འདི་ལུ་ད་ལྟོ་འབད་བ་ཅིན་ད་རྫོང་ཁག་གི་རོཌ་ཨིན་མས་པ་ལགས། ད་ཨ་ནི་འདི་མ་པ་ང་བཅས་རྒེད་འོག་གི་ཏེ་ད་ལྟོ་འབད་བའི་སྒང་ལས་ད་རྫོང་ཁག་རོཌ་འབད་ནི་འདི་གིས་ད་ད་ལྟོ་འབད་བ་ཅིན་ད་ཨེམ་ཨོ་ཨའི་ཊི་གི་ཁ་ཐུག་ལས་ད་ཌོར་གྱི་ཁོང་ར་གིས་ར་མ་དངུལ་འདི་ཁོང་ར་གིས་རྒྱབ་སྐྱོར་འབད། ཏེ་ད་ལྟོ་ད་འགོ་བཙུགས་སྦེ་ཟླཝ་གསུམ་དེ་ཅིག་ཡར་སོ་ཡི་ལགས། ད་ཁོང་གིས་ད་ཨེ་པི་རིལ་ནང་འདི་ཀམ་པི་ལི་ཤཱན་འདི་ཨེ་པི་རིལ་ནང་ཡོད་པས་ལགས། ད་ཨ་ནི་འབདཝ་ད་ད་ལྟོ་མ་པ་ལཱ་འབད་བའི་ཐད་ཁར་ལུ་མ་པ་ད་མི་འདི་ཚུ་གིས་ད་ཨ་ཙི་ཅིག་སྟབས་མ་བདེཝ་འདི་ཐོནམ་མས་ལགས། དེ་འབདཝ་ད་ཁོང་ར་ཨ་ཙི་ཅིག་འགོ་བཙུགས་པ་ཅིན་འདི་དེ་ལས་ཕར་ད་ག་ར་ད་ལྟོ་ལཱ་ཁང་ཚུན་ཚོད་འབད་དོ་བ་ལགས། ཏེ་ཧེ་མ་འབད་བ་ཅིན་ནཱ་རྒེད་འོག་གི་ཡར་བ་ཛར་ཆུང་ཀུ་ཅིག་ཡོད་པས་ལགས། ཨ་ནཱ་ཚུན་ཚོད་ཨིན་ལགས། ཏེ་ད་ལྟོ་འབད་བ་ཅིན་ཕར་རྫོང་ཁག་ཨའི་མིན་ཕར་ལཱ་ཁང་ཚུན་ཚོད་ར་འབད་ནི་སྦེ་ ག་ར་ད་ལྟོ་རེ་ཌི་སྦེ་འབད་བའི་བསྒང་ཨིན་ཟེར། ད་དུས་ཚོད་འབད་བ་ཅིན་ད་ག་དེམ་ཅིག་དེ་ཅིག་འགོར་འོང་ག། ད་དེ་མགྱོགས་པ་ར་གྲུབ་ནི་ཨིན་ན་ཡང་ཅིན་ད་དེ་སྦེ་ར་ལུས་ནི་བཟུམ་ཅིག་འདུག་ག། ག་དེ་སྦེ་འདུག་ལགས། དེ་ད་ཁོང་ལུ་ད་ལྟོ་དགོཔ་འདི་ར་ཨ་ནི་ཊའིམ་དུས་ཚོད་འགོར་མི་འདི་ར་ཨ་ཕི་ཌྲེན་དང་པར་མ་ནེནཊ་སི་ཊག་ཅར་ནང་ཨིན་མས་པ་ལགས། ཏེ་ག་ར་ཚར་བའི་སྒང་ལས་དེ་ལས་ཇི་ཨེསི་བི་འདི་ཁོང་གིས་ག་ར་འབད་མི་དགོ་ཨིན་མས་ལགས། ད་ཇི་ཨེསི་བི་འདི་ཁོང་གིས་ད་འབད་དགོ་ས་ལུ་འབད། དེ་ལས་སོ་སོ་འདི་ཨ་ནི་ཐོག་ཁར་ར་རི་སར་ཕེ་སིང་འབད་ནི་གི་མས་པ་ལགས། ས་གནས་འབདཝ་ད་ད་ཨ་ཕི་ཌྲེན་འདི་ཚུ་ཡང་ད་ལྟོ་འབད་བ་ཅིན་90%དེ་ཅིག་འདི་ག་ར་མཇུག་བསྡུ་བའི་གི་ཐད་ཁར་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ཚརཝ་ཅིག་དེ་ལས་ཁོང་ཇི་ཨེསི་བི་ཏེ་ཇི་ཨེསི་བི་འབད་ཚརཝ་ཅིག་དེ་ལས་རི་སར་ཕེ་སིང་བེ་ལེཀ་ཊོབ་འདི་འགོ་བཙུགས་ནི་མས་ཟེར་ཞུ་ནི་ལགས། ད་དེ་ཚེ་ང་བཅས་ཀྱིས་ད་ཁོང་ཕར་ཁ་པར་ཅིག་ཁར་ཁ་སླབ་འབདཝ་ད་འདི་ད་ཧ་ལམ་ཁོང་གིས་དེ་ཚེ་ཁར་འདི་མ་པ་ལས་ར་གྲུབ་ཚུགས་ཟེར་ཁོང་གིས་ད་ལྟོ་ཡང་ཨ་ནེ་སྦེ་ཁས་བླངས་ཡི་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ང་བཅས་ར་ད་ད་རེས་གསང་སྔགས་ཆོས་གླིང་གི་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་སྤྱི་འོག་ལྔ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་ད་ཆུ་ཆུང་ས་གི་ཏེ་སྤྱི་འོག་གི་སྐོར་ལས་ཅིག་ཞུ་དགོ་པས་ཟེར། ད་འདི་ནང་ལུ་དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་ཞིང་ཆུ་གི་ད་ཡུར་བ་འདི་ར་ཨིན་མས་ཟེར་ཞུ་ནི་ལགས། ད་གནམ་ལོ་2018ལུ་ཚར་གཅིག་འདི་ནང་ལུ་ཏེ་ཆུའི་ཡུར་བ་འདི་འཐེན་ཏེ་གི་སྦེ་འདུག། ཨིན་རུང་ཏེ་མར་ཞིང་ནང་ལུ་ལྷོད་མ་ཚུགས་པའི་གི་དཀའ་ངལ་འཐོན་ཏེ་གི་སྦེ་མས་ཟེར། ད་ཨ་ནི་འབདཝ་ད་ལུ་ཏེ་ད་རེས་འབད་བའི་སྒང་ལས་འདི་ནང་ལུ་ཏེ་འཆར་གཞི་རེ་བརྩམ་དོ་ག་ཟེར་ལགས། དེ་མེན་པ་ཅིན་ང་བཅས་ར་གི་ས་ཞིང་འདི་ཚུ་ཡང་ཏེ་ཞིང་ཆུ་མེད་པའི་སྒང་ལས་ཏེ་ང་བཅས་ར་གི་སོ་ནམ་གྱི་ལཱ་ག་ནི་ཡང་འབད་མི་ཚུགས་པས་ཟེར། ད་ཨ་ནི་འབདཝ་ད་ལུ་མི་སེར་གྱི་ཁ་ཐུག་ལས་ཞུ་བ་རེ་ག་དེ་སྦེ་འབད་དོ་ག། ནཱ་བུ་གི་ཁ་ཐུག་ལས་ཏེ་འདི་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། མ་པ་ད་ལྟོ་ང་བཅས་ཀྱི་རྒེད་འོག་ནང་ནཱ་གསང་སྔགས་ཆོས་གླིང་རྒེད་འོག་ནང་འབད་བ་ཅིན་ད་ཧོལ་བྷུ་ཊཱན་ནང་ལུ་འབྲུག་རྒྱལ་ཁབ་ནང་ལུ་ད་ཆུ་ཞིང་གི་ཐད་ཁར་འདི་ཨང་གཉིས་པ་འདི་ང་བཅས་ཨིན་ཟེར་ཞུ་ནི་ལགས། ད་ཨང་གཉིས་པ་ནང་ལས་ད་མར་ཆུ་བཟུང་ས་ལས་འགོ་བཟུང་སྟེ་ཧ་ལམ་ནཱ་ལས་ཕར་འབད་རུང་ག་ར་ཆུ་ཞིང་ཡོད་པས་ལགས། མང་ཤོས་ར་ཆུ་ཞིང་ཡོད་པས་ལགས། ད་ཨ་ནི་འབདཝ་ད་མར་ད་ལྟོ་ཆུ་བཟུང་ས་གི་མར་རོཌ་ཀྱི་མར་ལྟག་འདི་ད་ན་ཧིང་ང་བཅས་ཅེན་ལིང་ཕེན་སིང་ཡང་རྐྱབ། ད་པི་ཊི་ཨེ་ད་པྲོ་ཇེཀཊ་ཨེ་སིས་ཊེནཊ་གི་ཐོག་ལས་ད་ཅེན་ལིང་ཕེན་སིང་ཡང་རྐྱབ། ད་མར་འདི་ད་ལྟོ་ལེགས་ཤོམ་སྦེ་ར་འབད་དོ་བ་ལགས། དེ་འབདཝ་ད་ཨ་ནི་ཅེན་ལིང་ཕེན་སིང་གི་ཀ་བར་འབད་མ་ཚུགས་མི་འདི་ཚུ་འདི་ད་ལྟོ་ཧ་ལམ་ཞིང་སྟོངམ་སྦེ་ར་ཡོད་ལགས། ད་ཨ་ནི་འབདཝ་ད་ད་ལྟོ་གཅིག་འདི་ད་དཀའ་ངལ་ཁོང་གི་ད་གཅིག་འདི་ད་ཆུ་གི་དཀའ་ངལ་ར་ཨིན་མས་པ་ལགས། ཏེ་ང་བཅས་ད་2018ལུ་ད་ཁོང་གིས་ཧེ་མ་ཚར་གཅིག་ཡར་ག་ཐི་ཡ་རི་བར་ནང་ལས་ཆུ་འཐེན་ནི་སྦེ་ཁོང་གིས་དཔའ་བཅམ་སྦེ་ད་པྲོ་ཇེཀཊ་ཡང་འགོ་བཙུགས་ནུག་པ་ལགས། དེ་འབདཝ་ད་ཁོང་གིས་ཡར་ལས་ལེགས་ཤོམ་སྦེ་ཨ་ཙི་ཙི་འབད་མ་ཚུགས་པས་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ཡང་ཨ་ཕི་འདི་ད་ལྟོ་པྲོ་ཇེཀཊ་ཕེལ་གྱི་གྲལ་ཁར་ར་ཡོད་ལགས། ཏེ་དུས་ཅི་འབད་སྒང་ལས་ད་ཚོགས་པ་གིས་ད་ང་བཅས་ཇི་ཊི་ནང་ར་ཚར་གཉིས་དེ་ཅིག་བཙུགས་ཚར་ཡི་ལགས། ཏེ་ཁོ་གིས་འབད་བ་ཅིན་ཏེ་ཕར་ཀ་ལི་ཁོ་ལ་ཕར་རྣམ་རྒྱལ་ཆོས་གླིང་སའིཌ་ནང་ལས་སྦེ་ཆུ་འཐེན་ནི་གི་མས་པ་ལགས། དེ་འབདཝ་ད་མ་དངུལ་འདི་ཨ་ཙི་ཅིག་མངམ་དགོ་ནི་འདི་གིས་ད་ང་བཅས་རྒེད་འོག་གི་མ་དངུལ་ནང་ལས་འདི་མ་པ་ར་ལང་ནི་ཟེར་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་ཨ་ཙི་ཅིག་ད་རྒེད་འོག་གི་ར་ལས་འགུལ་འདི་འགོ་མ་བཙུགས་པར་ད་ལྟོ་ཨ་ནི་སྦེ་སྡོད་པའི་བར་ན་ར་ཁ་ཙ་འབདཝ་ད་ཏིག་ཏིག་ཕར་ཧ་གི་གི་ཨ་ནི་པི་ཊི་ཨེ་པྲོ་ཇེཀཊ་ཨེ་སིས་ཊེནཊ་གི་པྲོ་ཇེཀཊ་སྦོམ་ཅིག་འདུག་པ་ལགས། ཏེ་ད་ང་བཅས་ཀྱི་འདི་ད་blessing in disguise བཟུམ་སྦེ་ར་ཡར་སོ་ལགས། ད་ཁོང་གིས་ཕར་རྣམ་རྒྱལ་ཆོས་གླིང་ལས་བ་གན་ཕར་ལས་ས་གི་གནས་སྟངས་ལེགས་ཤོམ་མེད་པའི་འདི་གིས་ཕར་ལས་བྱིན་མ་བཏུབ་ཡོད་པ་ལགས། ཏེ་ད་ལྟོ་འབདཝ་ད་མར་ཆུ་བཟུང་ས་ལས་སྦེ་ཕར་ད་འབག་ནི་གི་མས་པ་ལགས། དེ་འབདཝ་ད་ཁོང་གིས་ནཱ་ལས་འབག་པའི་ཞོར་ཁར་ཏེ་ང་བཅས་ལུ་ཨའུཊ་ལེཊ་ཡང་ནཱ་ལས་བྱིན་ནི་ཟེར་མས་པ་ལགས། ས་གནས་འབདཝ་ད་ད་ལྟོ་ང་བཅས་ཀྱི་ད་དཀའ་ངལ་སྦོམ་འདི་མར་ཆུ་བཟུང་ས་གི་དཀའ་ངལ་འདི་ད་ཕི་གི་ཡང་ཕྱེད་ཀ་དེ་ཅིག་ཏེ་སེལ་མི་ཚུགས་ག་ཟེར་ཨིན་ལགས། ད་ང་བཅས་ཀྱི་རེ་བ་འདི་ཨ་ནེ་སྦེ་བསྐྱེད་དོ་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ནཱ་བཀའ་བརྒྱུད་གསུང་དོ་བཟུམ་སྦེ་ད་blessing in disguise སྨོ་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས། འཕྲོ་མཐུད་དེ་ར་ད་རྒེད་འོག་ད་རིས་ནཱ་ཏེ་གསང་སྔགས་ཆོས་གླིང་གི་རྒེད་འོག་བཟུམ་ཅིག་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ག་ཅི་དགོ་མས་ཟེར་བ་ཅིན་མ་པ་སྤྱིར་བཏང་ད་རྒེད་འོག་ལེ་ཤ་ཅིག་ནང་ར་འདུག། ཨིན་རུང་ད་རིས་ནཱ་གསང་སྔགས་ཆོས་གླིང་རྒེད་འོག་ནང་བཟུམ་ཅིག་འབད་དེ་འབད་ཞུ་རུང་ད་ཁྱིམ་ནང་ལུ་སྡོད་མི་ང་བཅས་ཀྱིས་ཨ་ནེ་སྦེ་བལྟ་སྦེ་འབདཝ་ད་ལུ་མང་ཤོས་ཅིག་ད་ཁྱིམ་གུང་པ་རེ་རེ་ནང་ལུ་མི་རེ་རེ་གཉིས་གཉིས་དེ་ཡང་སྨོ་ལགས། ང་བཅས་ར་གི་ལོ་ན་ཏེ་ང་བཅས་ར་ཏེ་རྒན་རྒས་རྒན་རྒས་འདི་ཚུ་ཏེ་དེ་སྦེ་ཡོད་ཡོད་ཟེར་ཏེ་དེ་སྦེ་སླབ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ག་དེ་སྦེ་འདུག་ལགས། གནས་སྟངས་དེ་སྦེ་ར་ཨིན་ན་ཟེར། ཐད་རི་བ་རི་བདེན་ལགས་ཟེར། འདི་འདི་ཨ་ནི་ད་ང་བཅས་ནཱ་ད་སོ་སོ་ས་གོ་ནང་ལས་ཕར་འདི་ཞུ་ནི་མེད། དེ་འབདཝ་ད་ང་བཅས་ནཱ་ད་ལྟོ་ས་འདུ་ཉིན་མ་ལགས། ད་རྒྱུན་ལས་ས་གསང་སྔགས་ཆོས་གླིང་གི་སྤྱི་འོག་ད་ད་ལྟོ་ང་བཅས་ནཱ་རྒེད་འོག་ཆགས་ས་ལུ་འབད་བ་ཅིན་ཧ་ལམ་ཅིག་ད་མི་གུང་པ་རེ་རེ་ནང་མི་རེ་རེ་གིས་མི་ཐོབ་ཡོད་ལགས། ཁྱིམ་ལ་ལུ་ཅིག་འདི་ད་ད་ལྟོ་ག་ར་ཧའུསི་ལོག་ཨ་ནི་སྒོ་བསྡམས་ཏེ་འདུག་པ་ལགས། ཏེ་ནཱ་ལས་ཕར་ཡོད་མི་འདི་ཚུ་ཡང་ག་ར་ཨ་རྒས་དང་རྒས་མས་ལགས། ཏེ་ཁོང་གི་ཨ་ལུ་འདི་ཚུ་ལ་ལུ་ཅིག་ཐིམ་ཕུག་ལས་ཕར་ནཱ་སྦྱིན་བདག་སྦོམ་འདི་ཚུ་ཡང་འདུག་ལགས། ཏེ་ལ་ལུ་ཅིག་ཕར་ཕྱི་ཁ་ལས་ཕར་ཨིན་མས་ལགས། ད་ཨ་ནི་འབདཝ་ད་ནཱ་འདི་ད་more of like house of ཨ་ནི་senior citizen གི་བཟུམ་སྦེ་ར་ཡར་སོ་ལགས། ད་ཨ་ནི་འབདཝ་ད་གནམ་མེད་ས་མེད་ང་བཅས་ནཱ་ལས་འདི་ ཁོང་གི་སའིཌ་ནང་ལས་འདི་ནཱ་ཁོང་གི་ཁ་ཐུག་ལས་ད་ཨ་ནི་ང་བཅས་ལུ་ཕན་ཐོགས་མི་གི་ལཱ་འདི་ཚུ་ད་ལྟོ་འབད་མ་ཚུགས་པར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྟབས་མ་བདེཝ་རེ་ཏེ་རྒེད་འོག་གི་གནས་ཚད་ནང་ལུ་ཞལ་འཛོམས་རེ་ཚོགས་དགོ་དོ། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཏེ་ཁོང་ཞལ་འཛོམས་ནང་འོང་མ་ཚུགས། གང་ག་རྒན་གྱིས་འབད་བའི་སྒང་ལས་སྨོ་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཐོནམ་མས་ལགས། ད་སྟབས་མ་བདེཝ་འདི་ཚུ་ལགས་དཀའ་ངལ་ག་དེ་སྦེ་ར་བྱུངམ་མས་ལགས། འཛོམས་འདུ་ག་ཅི་ར་ཚོགས་དགོ་རུང་ང་བཅས་ནཱ་མང་ཤོས་ར་ནཱ་རྒེད་འོག་ནང་ར་འབད་དགོཔ་ཐོནམ་མས་པ་ལགས། ཏེ་ང་བཅས་ནཱ་རྒེད་འོག་གི་སྦོ་ལོགས་ཁ་ལས་ཕར་མི་འདི་ཚུ་ག་ར་ཨ་རྒས་དང་ཨང་རྒས་སྦེ་འབདཝ་ད་གཅིག་ལས་བལྟ་ན་ལེགས་ཤོམ་ཅིག་ཡང་ཨིན་མས་ཟེར་མནོཝ་མས་ལགས། ཏེ་ཁོང་ལུ་གནམ་མེད་ས་མེད་ཐག་རིང་སར་འགྱོ་མ་དགོ་པར་ལུ་ཏེ་ནཱ་རྒེད་འོག་གི་སྦོ་ལོགས་ཁར་འབད་ནི་འདི་གིས་ཁོང་ར་ཏེ་མ་པ་ད་ལྟོ་ང་བཅས་ངེ་ཞུཝ་ད་ཨ་རྒས་དང་ཨང་རྒས་འབད་རུང་མ་པ་ཨ་ཙི་ཅིག་ཁོང་ལུ་ཏེ་རྒྱབ་སྐྱོར་འབད་མི་འདི་འདུག་པ་ལགས། ཨ་ནི་སྦེ་འབདཝ་ད་ནཱ་ལས་ཕར་ཁོང་ནཱ་རྒེད་འོག་ཚུན་ཚོད་ལྷོད་ནི་གི་དོན་ལུ་འདི་མ་པ་ཆ་རོགས་འབད་དེ་འབད་རུང་ཁོང་ནཱ་ལྷོདཔ་མས་པ་ལགས། དེ་འབདཝ་ད་ད་ཅོག་སོ་སོ་ལས་ཨ་ཙི་ཐག་རིང་ས་ལས་ཕར་འབད་མི་འདི་ཚུ་གཞན་འབད་ནི་འདི་གིས་འདི་ཁོང་ཨི་བན་ཝོཀ་འབད་དེ་ཡང་འོང་ཚུགས་ཡོད་པ་ལགས། ཨ་ནི་འབདཝ་ད་གཅིག་ལས་བལྟ་ན་ད་མ་པ་ཁོང་གིས་ནཱ་འཛོམས་འདུ་ནང་ལས་ཕར་འདི་འོངམ་མས་ལགས། ཏེ་འོང་སྦེ་ད་འཕྲལ་འཕྲལ་འདི་ད་ཌི་སི་ཤཱན་རེ་ཊེཀ་འབད་འབདཝ་ད་འདི་ང་བཅས་ལུ་ཡང་སྟབས་བདེ་ལགས། ཏེ་ད་མི་རྒན་གསོ་ཚུ་ནང་ལས་ཏེ་བསླབ་བྱ་ཉན་དགོཔ་འདུག་པ་ལགས། ཏེ་ང་བཅས་ད་མང་ཤོས་ར་ཏེ་ནཱ་རྒེད་འོག་ནང་ཏེ་ལཱ་འབད་མི་ག་ར་གཞོནམ་ཅིག་སྦེ་འབདཝ་ད་འཕྲལ་འཕྲལ་འདི་ཁོང་ནང་ལས་ཏེ་བསླབ་བྱ་འདི་ཚུ་ལེན་དགོཔ་ཐོནམ་མས་པ་ལགས། ལགས། ཨ་ནི་འབདཝ་ ད་ཨ་ནི་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ད་ཁག་ཆེ་ཤོས་འདི་ད་ང་བཅས་ར་རྒེད་འོག་ནང་ལུ་ཏེ་འཆར་གཞི་གོང་འཕེལ་གྱི་ལཱ་འདི་ཚུ་ག་ཅི་ར་འབད་དེ་འབད་ཟེར་རུང་ཏེ་དང་པ་དང་པ་ར་ཏེ་ང་བཅས་ར་མི་སེར་དང་གཅིག་ཁར་མི་སེར་ཚུ་དང་གཅིག་ཁར་ལུ་ཏེ་བསྟུན་གྲོས་འབད་དགོཔ་འདི་ཁག་ཆེ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་ད་རིས་རྒེད་འོག་ནང་ལུ་སྤྱི་འོག་ལྔ་ཨིན་མས། ད་ཨ་ནི་འབདཝ་སྤྱི་འོག་གི་མི་སེར་འདི་ཚུ་དང་གཅིག་ཁར་ལུ་ཏེ་ག་ར་བསྟུན་གྲོས་འདི་ཚུ་ཏེ་ང་བཅས་ར་གོང་འཕེལ་གྱི་ཕྱག་ལཱ་མཛད་ནི་གི་དོན་ལས་ཏེ་ག་དེ་སྦེ་ར་མཛད་དོ་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས་སར། ད་ང་བཅས་ཀྱིས་ད་ང་རའི་སྐབས་ལུ་ཙམ་ཅིག་མེན་པར་མ་པ་ཧེ་མ་ལས་ར་འབད་སྲོལ་ཡོད་དོ་ནི་མས་ལགས། ཨིན་དེ་འབད་ས་ཅིག་རུང་ད་ང་གི་སྐབས་ལུ་འདི་ག་དེ་སྦེ་འགོ་བཙུགས་ཡི་སླབ་པ་ཅིན་ལགས། ད་ལོ་གཅིག་ནང་ཚར་གཅིག་འདི་སྤྱི་འོག་ག་ར་ནང་ང་བཅས་འཛོམས་འདུ་འབད་ཡི་ལགས། ཏེ་འཛོམས་འདུ་འབད་བའི་སྒང་ལས་ད་ཨ་ནི་ཊའིམ་ནང་ར་ཁོང་ལུ་དཀའ་ངལ་ག་ཅི་ར་འདུག་ག། དེ་ལས་ཁོང་ལུ་ག་ཅི་ར་འབད་དགོཔ་འདུག་ག། ཨ་ནི་ཚུ་ལེགས་ཤོམ་སྦེ་ཐོ་ཅིག་ལེན། དེ་ལས་ང་བཅས་ནཱ་རྒེད་འོག་ནང་ཏེ་ཇི་ཊི་ནང་ལུ་བཙུགས། དེ་ལས་ཙམ་ཅིག་ང་བཅས་ཌི་སི་ཤཱན་འདི་ཊེཀ་འབད་ནི་ཡོད་པ་ལགས། ཨ་ནི་འབདཝ་ད་མ་པ་ཁོང་གིས་ཕར་ལས་ཁོང་གིས་ཞུ་མི་འདི་ག་ར་འབད་བ་ཅིན་འདི་གནམ་མེད་འབད་མི་ཚུགས་ལགས། ཁོང་གིས་འདི་ག་ར་ད་ཨིན་ཌི་བི་ཇུ་ཝཱལ་ལེ་ཝེལ་ནང་ཡང་ལྷོད་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་འདི་ཨ་ཕི་འདི་ག་ར་འབད་ཚུགས་པར་ལཱ་ཁག་འདུག་པ་ལགས། ཨ་ནི་འབདཝ་ད་ང་གིས་འདི་ད་ཧེ་མ་ལས་ར་ད་ཨ་ཕི་འབད་བྱིན་ནི་ལོ་ཨ་ནི་འབད་བྱིན་ནི་ལོ་ཟེར་ཨ་ནི་བཟུམ་འདི་མེད་ལགས། ད་ཁོང་ལུ་ག་ཅི་ར་འབད་དགོཔ་འདུག་ག། ནི་ཏིག་འབད་དགོཔ་ག་ཅི་ར་འདུག་ག། གཙོ་རིམ་འདི་ཚུ་ཏིག་ཏིག་ ཨིན་ལགས། ཨ་ནི་ནི་ཏིག་ཁག་ཆེ་ཤོས་འདི་ཚུ་འབད། དེ་ལས་འཕྲལ་འཕྲལ་འདི་ད་ཨེཌ་ཧོག་ནང་ཡང་ཐོན་ནི་འདུག་པ་ལགས། ནཱ་ལས་ཕར་འདི་ད་ཆརཔ་རྐྱབ་ནི་འདི་གིས་ཌི་ཛཱསི་ཊར་གྱིས་འབདཝ་ད་ད་ཡོད་ས་མེད་ད་ཨེཌ་ཧོག་གི་ལཱ་འདི་ཚུ་གནམ་མེད་ས་མེད་ཐོནམ་མས་པ་ལགས། ཨ་ནི་འབདཝ་ད་ད་ཧེ་མ་ལས་ར་ད་རོཌ་མེཔ་ར་བཟོ་སྟེ་འབད་ནི་འདི་ཨ་ཙི་ཅིག་ལཱ་ཁག་བཏངམ་མས་ཟེར་ཞུ་ནི་ལགས། ད་ཨིན་དེ་འབད་ས་ཅིག་རུང་ད་ལྟོ་མ་པ་ང་བཅས་འདི་མ་མི་འདི་ཚུ་གིས་ག་ཅི་བཙུགས་མི་འདི་འདི་ར་ང་བཅས་ནཱ་ལས་འབད་དེ་ར་འབག་དོ་ཟེར་ཞུ་ནི་ལགས། ད་ཅི་གསོ་བ་དང་ཤེས་རིག་གི་ཐད་ཁར་ཅིག་ཞུ་དགོ་པས་ཟེར། ད་གསོ་བའི་གི་ཐད་ཁར་ལུ་འབད་བ་ཅིན་ད་གི་སྤྱི་འོག་ནང་ལས་ཕར་འབད་རུང་ད་ང་བཅས་ར་གི་སྨན་ཁང་ནང་ལས་ཕར་སྨན་གཡོགཔ་འདི་ཚུ་ལངམ་མ་ལངམ། དེ་ལས་ཤེས་རིག་གི་ཐད་ཁར་འབད་རུང་འདི་ཚུ་ག་དེ་སྦེ་ཡོད་ག། ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ལགས། མ་པ་ད་ལྟོ་ང་རའི་གི་ནཱ་གསོ་བའི་གི་ཐོག་ཁར་ཞུ་བ་ཅིན་ལགས། ད་མང་ཤོས་ཅིག་གིས་ད་རྒེད་འོག་ག་ཏེ་འགྱོ་སྟེ་འབད་རུང་ད་ས་གོ་ག་ཏེ་འགྱོ་སྟེ་འབད་ཅི་རུང་ལ་ལུ་ཅིག་གིས་ད་སིས་ཊར་མིན་འདུག། ལ་ལུ་ཅིག་གིས་ཨེཆ་ཨེ་མིན་འདུག་ཟེར་མས་པ་ལགས། ཏེ་ང་འདི་ད་སྐལ་བ་བཟང་ཡི་ཟེར་ཞུ་ནི་ལགས། ནཱ་ལྷོད་པའི་སྒང་ལས་ཨེཆ་ཨེ་ཡང་གནམ་མེད་ས་མེད་ཨེག་ཊིབ་ཅིག་ཡོད་ལགས། ཏེ་སིས་ཊར་ཡང་གནམ་མེད་ས་མེད་ཨེག་ཊིབ་ཅིག་ཡོད་པའི་འདི་གིས་ང་ལུ་གསོ་བའི་གི་ཐད་ཁར་འདི་ད་ལྟོ་ཐེམ་ཐད་ཁར་ལས་ཕར་ཏེ་ང་བཅས་ལེགས་ཤོམ་སྦེ་ར་ཆགས་ཏེ་ཡོད་ཟེར་ཞུ་ནི་ལགས། ཏེ་ཁོང་གིས་ད་ལྟོ་རི་སེནཊ་ལི་ད་ཨེན་སི་ཌི་གི་སི་ཀི་རི་ནིང་འདི་འབད་ཚར་ཡི་ལགས། ཏེ་འབད་ཚར་ཡི་སླབ་རུང་ད་རིས་འདི་མཇུག་ཨིན་ལགས། ཏེ་ད་རིས་མཇུག་འབདཝ་ད་ཏེ་ཁ་ཙ་ཁ་ཉིནམ་ང་ར་མ་ཁོམ་འབདཝ་ད་ཏེ་ངེ་གི་དེད་གཡོགཔ་ད་ཌའི་བར་ཡང་འཕྲལ་འཕྲལ་ཁོ་ར་གི་ཨམ་སྲུ་འདི་ནཱ་སྦེ་ད་སྨན་ཁང་ནང་ལས་ཕར་འགྱོ་འབདཝ་ད་ང་ལྡེ་མིག་ར་ཕར་ཁོ་ཨེཆ་ཨེ་ལུ་སྤྲོད་སྦེ་བཏང་དགོཔ་ཐོན་ཡི་ལགས། ད་ཨ་ནི་སྦེ་འབདཝ་ད་ད་ལྟོ་གི་ད་སྒྲུབ་སྡེ་འདི་ལེགས་ཤོམ་ཐོན་དོ་ཟེར་མནོ་ཡི་ལགས། ཏེ་གསོ་བའི་གི་ཐད་ཁར་འདི་ཧ་ལམ་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་ལོ་ལྟར་འཆར་དངུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ལགས། ད་གཞུང་ལས་གནང་མི་གི་ད་ང་བཅས་ར་ལོ་ལྟར་འཆར་དངུལ་གུ་ཏེ་ནཱ་རྒེད་འོག་གི་ཁ་ཐུག་ལས་ཏེ་མ་དངུལ་ལས་བཅད་དེ་གི་སྦེ་ཕྱག་ལཱ་མཛད་པའི་གི་ནམ་དུས་ལུ་ད་འདི་ཚུ་ག་དེ་སྦེ་ད་ང་བཅས་ར་གི་ད་གྲུབ་འབྲས་འདི་ཚུ་ཡང་ག་དེ་སྦེ་སྟོན་ཚུགསཔ་སྦེ་ར་ཏེ་མཛད་ཚུགས་དོ་ག་ཟེར་མི་ཅིག་ལགས། ལགས། ད་ལྟོ་ཚུན་ཚོད་ང་བཅས་ཀྱིས་ད་ལས་སྣ་ག་ཅི་བརྩམས་ཏེ་འབད་རུང་གནམ་མེད་ས་མེད་ལེགས་ཤོམ་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ལས་སྣ་འདི་བརྩམས་པའི་སྐབས་ལུ་ད་སེཀ་ཊར་ལས་སྡེ་ག་ར་ནང་ལུ་བཀྲམ་སྤེལ་འབད་དོ་ལགས། ད་ལ་ལུ་ཅིག་གིས་འདི་ད་གཞུང་རོཌ་འདི་ར་དགོ་ནི་སླབ་སྦེ་ཏེ་བཙུགས་ནི་འདུག་པ་ལགས། དེ་སྦེ་མེན་པར་ང་བཅས་ཀྱིས་འདི་ནཱ་འདི་ད་འདི་ཡང་དགོ་དགོ་པས་སྨོ་ལགས། ད་ང་བཅས་འདི་ད་ཡར་རྒྱས་གཏང་དགོ་པ་ཅིན་ད་ཌིཝེ་ལོབ་མེནཊ་འདི་ག་ར་དགོ་ འགོ་བཙུགས་ས་འདི་ཕར་རོཌ་ལས་མས་པ་ལགས། ཏེ་རོཌ་འདི་ར་ལེགས་ཤོམ་ཡོད་པ་ཅིན་འདི་ཏེ་ག་ཅི་གི་ཐད་ལས་འབད་རུང་ཌི་ཝེ་ལོབ་འབད་ཚུགས་ཡོད་པ་ལགས། ས་གནས་འབདཝ་ད་ཨ་ཕི་ནཱ་ཡང་བཅུག། དེ་ལས་ཕར་སོ་སོ་ཨེ་ཇུ་ཀེ་ཤཱན་ནང་ལས་ད་ཤེས་རིག་གི་ཐད་ཁར་ཡང་བཅུག། ད་ང་བཅས་ངེའི་ནཱ་འབད་བ་ཅིན་སི་ཀུལ་གཉིས་ཡོད་པས་ལགས། ཏེ་ནཱ་བདེ་འཕེལ་གླིང་སི་ཀུལ་དང་དེ་ལས་ནཱ་གསང་སྔགས་ཆོས་གླིང་གི་ལོ་ཝར་སེ་ཀེན་ཌ་རི་སི་ཀུལ་ལགས། ཏེ་པ་རའི་མ་རི་སི་ཀུལ་དང་ཨ་ནི་འབདཝ་ད་ག་ར་ནང་ང་བཅས་བཀྲམ་སྤེལ་འབདཝ་ད་ཨི་ཝེན་ཨར་ཨེན་ཨར་ལགས་ལའིབ་སི་ཊོག་གི་ཐད་ཁར་དེ་ལས་ཧེལཐ་གི་ཐད་ཁར་ག་ར་ནང་བགོ་བཀྲམ་འབད་དེ་ར་ང་བཅས་ཀྱིས་ད་མ་དངུལ་འདི་བགོ་བཤའ་རྐྱབ་དོ་ཟེར་ཞུ་ནི་ལགས། ད་ཅི་ད་རེས་ད་གཞུང་ལས་གནང་མི་གི་མ་དངུལ་དང་འཁྲིལ་ཏེ་གིས་སྦེ་ད་ང་བཅས་ར་ཏེ་ནཱ་བུ་གི་ཁ་ཐུག་ལས་ཏེ་གཞན་སྡེ་བཞི་གི་འབད་བ་ཅིན་མ་དངུལ་འདི་ནཱ་རྒེད་འོག་ནང་ལས་ཧེ་ཞིབ་ནང་ལས་ཏེ་རྒེད་འོག་གི་ཕྱག་ལཱ་ཏེ་གཙོ་རིམ་དང་འཁྲིལ་ཏེ་གིས་སྦེ་ཏེ་མཛད་ནི་མས་པ་ལགས། ཨིནམ་ད་ལུ་ད་རེས་ཏེ་གཞུང་གི་ཁ་ཐུག་ལས་སྒྲིག་གཞི་ལམ་ལུགས་ཅིག་ཡང་ཏེ་བཏང་སྟེ་གིས་སྦེ་འབདཝ་ད་ལུ་ཏེ་ད་རེས་ནཱ་ལཱ་འབད་བའི་གི་སྐབས་ལུ་སྟབས་བདེ་ཏོག་ཏོ་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ཡང་སྟབས་མི་བདེ་ག་ཟེར་མི་ཅིག་ཨིན་ལགས། ད་ལྟོ་ང་བཅས་ལུ་མ་པ་ད་རྒེད་འོག་གི་ད་མ་དངུལ་ནང་མ་དངུལ་འདི་ད་ལང་ནི་ཟེར་མ་པ་ལས་ར་མིན་འདུག་པ་ལགས། ཨིན་དེ་འབད་ས་ཅིག་རུང་འདི་ཐོག་ཁ་ལུ་ད་ང་བཅས་ཀྱི་ད་ལྟོ་གཞུང་གི་སྒྲིག་གཞི་ད་30%ལོ་70%ལོ་སླབ་སྦེ་འདུག་པ་ལགས། ད་ང་བཅས་ཀྱིས་འབད་བ་ཅིན་ད་ཨ་ནི་གིས་འབདཝ་ད་གནམ་མེད་ས་མེད་སྟབས་མ་བདེཝ་ཡང་ཡོད་ཟེར་ཞུ་ནི་ལགས། ད་ཇི་ཊི་འདི་ཁྲལ་ཁྲལ་ར་འབདཝ་ད་མི་བཏུབ་པས་སྨོ་ལགས། ད་རྒེད་འོག་ཚོགས་སྡེ་འདི་ད་ཁྲལ་ཁྲལ་ར་འབད་གེ་ད་མི་འདི་ཚུ་ག་ར་འཛོམས་མི་ཚུགས་པས་ལགས། ཏེ་ཚར་གཅིག་འཛོམས་པའི་སྒང་ལས་འབད་བའི་སྒང་ལས་30%གི་དོན་ལུ་སོ་སོ་འབད་དགོ་པས། ཏེ་70%གི་དོན་ལུ་སོ་སོ་འབད་དགོ་པས་ལགས། ཧེ་མ་འདི་ཁོང་གིས་70%ཏེ་30%འདི་དེ་ལས་ཁོང་གི་པར་ཕོར་མེནསི་བེསི་ད་ང་བཅས་ཀྱིས་ད་ལྟོ་ལཱ་འབད་མི་གི་གྲུབ་འབྲས་བལྟ་སྦེ་བྱིན་མས་པ་ལགས། ས་གནས་འབདཝ་ད་ད་30%ནང་ང་བཅས་ཀྱིས་ད་3མི་ལི་ཡོན་ཡོད་སླབ་པ་ཅིན་ཁྲལ་ཁྲལ་མི་ཐོབ་པས། ད་ང་བཅས་ཀྱི་པི་ལཱན་འདི་ཨ་ཕི་3མི་ལི་ཡོན་གྱི་བཟོ་ད་མ་ཏི་རུ་ར་མ་ཐོབ་པ་ཅིན་དེ་གིས་ཡང་ང་བཅས་ལུ་གནོད་པ་བཀལཝ་མས་པ་ལགས། ས་གནས་འབདཝ་ད་ང་བཅས་ལུ་ཨ་ཙི་སྟབས་མ་བདེཝ་འདི་ཨ་ནི་སྒྲིག་གཞི་གིས་ཨ་ཙི་ཅིག་འབདཝ་ད་ང་བཅས་སྟབས་མ་བདེཝ་ཡོད་ཟེར་ཞུ་ནི་ལགས། ད་ནཱ་གི་ཁ་ཐུག་ལས་འབད་བ་ཅིན་ད་ག་དེ་སྦེ་མཛད་ཚུགས་ཅི་ལགས། ནཱ་ལུ་ཏེ་ད་རེས་གསང་སྔགས་ཆོས་གླིང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་གྲུབ་འབྲས་འདི་ཚུ་ག་དེ་སྦེ་ར་ཏེ་བརྒྱ་ཆ་ལས་བཅད་པ་ཅིན་ག་དེ་སྦེ་ཐོན་ཚུགས་ཅི་ག་ཟེར་ལགས། ད་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ད་རེས་ཀྱི་གྲུབ་འབྲས་ལུ་བལྟ་སྟེ་གིས་སྦེ་སང་ཕོད་གནངས་ཚེ་འདི་ཏེ་ཐོབ་པའི་སྐབས་ལུ་ཏེ་ཤེས་ནི་མས་པ་ལགས། ད་ཨ་ནི་འབདཝ་ད་ག་དེ་སྦེ་མཛད་ཚུགས་ཅི་ལགས། ད་ལྟོ་ཚུན་ཚོད་ང་གིས་ད་2022 to 23, 23, 24, 24, 25 འབདཝ་ད་ད་ལྟོ་ང་བཅས་ཀྱི་ད་བ་ཇེཊ་ཡུ་ཊི་ལའི་ཛེ་ཤཱན་པར་སེན་ཊེཇ་ལས་འགོ་བཙུགས་ཏེ་ནཱ་གི་ལཱ་གི་པོརོ་གེ་རེསི་ལས་འགོ་བཙུགས་ཏེ་ད་ནཱ་གི་ང་བཅས་ཀྱི་ཨེ་ཅིབ་མེནཊ་ལས་འགོ་བཙུགས་ཏེ་ད་འབདཝ་ད་གནམ་མེད་ས་མེད་པོརོ་གེ་རེསིབ་ནང་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་ང་འགོ་དང་པ་ནཱ་རྒཔོ་སྦེ་ཇོའིན་འབདཝ་ད་85%, 82% ལགས། དེ་ལས་ང་རའི་སྐབས་ལུ་ཕརསཊ་ཡར་ནང་95གུ་བཀལ་ལགས། ཏེ་སེ་ཀེནཌ་ཡར་ནང་98.82གུ་བཀལ་ལགས། ཏེ་ན་ཧིང་འབདཝ་ད་99%གུ་བཀལ་ལགས། ཏེ་དུས་ཅི་འབད་སྒང་ལས་100%བཀལ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས། གནམ་མེད་ས་མེད་ལེགས་ཤོམ་ཨིན་མས་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ས་གནས་གཞུང་གི་བཙག་འཐུ་འདི་ད་ཟླཝ་ང་བཅས་ར་བདུན་བརྒྱད་དེ་ཅིག་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་རྒེད་འོག་གི་གནས་ཚད་ནང་ལུ་ད་རིས་མི་སྡེ་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་ད་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ང་བཅས་ར་ཏེ་གློག་རིག་ཡོངས་འབྲེལ་གྱི་ཐོག་ལས་ཏེ་ཕྱག་ལཱ་མཛད་དགོཔ་ལེ་ཤ་ར་འདུག་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བཟུམ་ཅིག་འབད་བ་ཅིན་ང་བཅས་ར་ཏེ་དྲིལ་བསྒྲགས་ཤེས་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ད་ད་ལས་ཕར་འབད་བ་ཅིན་ནཱ་བུ་གི་ཁ་ཐུག་ལས་ད་ལྟོ་ཏེ་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་དགོཔ་ལེ་ཤ་ཐོན་སྦེ་འབདཝ་ད་ལུ་དྲིལ་བསྒྲགས་ཤེས་ཀྱིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ཏེ་ང་བཅས་ར་གི་ཤེས་ཚད་འདི་སློབ་རིམ་10ཐམ་12ཏེ་མཐོ་རིམ་ཤེས་ཚད་ཨ་ནི་འདྲཝ་དགོ་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་འདུག་ལགས། ཨ་ནི་གི་དོན་ལུ་འདི་མ་པ་ང་བཅས་འདི་ཧེ་མ་ལས་ར་ན་ཧིང་seventh or eighth DT ནང་བཙུགས་ཡི་ལགས། ང་བཅས་ཀྱིས་བཙུགས་ཡི་ལགས། ཏེ་ཀོ་ལི་ཕི་ཀེ་ཤཱན་འདི་ནིཌ་དགོཔ་འདུག་ཟེར་ཨིན་ལགས། ང་བཅས་ལུ་འབད་བ་ཅིན་ད་དེ་རེས་ནངས་པ་ལཱ་ག་ཅི་གི་ཐད་ལས་འབད་རུང་ད་ཨོན་ལའིན་ལུ་ཀམ་པིའུ་ཊར་ནང་འབད་དགོཔ་འདུག་པ་ལགས། ག་ཅི་ག་ཅི་བཟུམ་ཅིག་ར་མཛད་དོ་འོང་ལགས། ད་ལྟོ་ང་བཅས་ཀྱིས་ད་སི་ཊར་ཊིང་ཕོརོམ་ང་བཅས་ད་སེན་སེས་ཀྱི་སྨོ་ལགས། ད་སེན་སེས་ལོ་ཕོ་རེསཊ་ཀྱི་ལོ་དེ་ལས་ཨི་ཝེན་ཌོ་ཀུ་མེན་ཊེ་ཤཱན་ལེནཌ་ཊེ་རན་ཛེག་ཤཱན་གྱི་ཌོ་ཀུ་མེན་ཊེ་ཤཱན་ལོ་ཨ་ནི་གི་འབདཝ་ད་ག་ར་ལེབ་ཊོབ་འདི་མ་པ་ལས་ར་ད་སྤྲོ་ར་སྤྲོ་དགོ་པས་སྨོ་ལགས། ས་གནས་འབདཝ་ད་ང་ར་བཟུམ་ཅིག་འབད་བ་ཅིན་ད་ང་ར་ད་ཀམ་པིའུ་ཊར་གྱི་ཐད་ཁར་ང་ཧ་ལམ་ཨེཌ་ཝཱནསི་ཚུན་ཚོད་ཀོརསི་འབད་ཚར་ཚརཝ་ཨིན་ལགས། ཨིན་དེ་འབད་ས་ཅིག་རུང་ཁྲེ་ཁྲེ་ང་ནཱ་ལཱ་ཁག་བཏངམ་མས་ལགས། ཏེ་ཧེ་མ་ད་ཊུ་རི་ཛམ་ནང་ཊུར་གའིཌ་འབད་ཨ་ནི་གི་ཧེ་མ་ཡང་ད་རུང་རི་ནིའུ་ནང་འབད་ཨ་ནེམ་ཅིག་འབད་འབད་ལོག་ནཱ་ལྷོད་པའི་སྒང་ལས་ཁྲེ་ཁྲེ་ང་བཅས་ལུ་ཡང་དུ་པ་སྟེར་མས་ལགས། ཨ་ནི་འབདཝ་ད་ང་བཅས་ལུ་ཀོ་ལི་ཕི་ཀེ་ཤཱན་འདི་གནམ་མེད་ས་མེད་དགོཔ་འདུག་ཟེར་ཞུ་ནི་ལགས། ད་པབ་ལིཀ་སར་ཝེནཊ་ནང་ང་བཅས་ནཱ་ལོ་ཀཱལ་གོ་ཝར་མེནཊ་ནང་ཨིན་དེ་འབད་ས་ཅིག་རུང་ད་ཧེ་མ་མི་འདི་ཚུ་གིས་མནོཝ་མས་པ་ལགས། ཏེ་རྒཔོ་འབད་སྒང་ལས་ཨིང་སྐད་འདི་མི་ཤེས། ད་ཕར་ཀམ་པིའུ་ཊར་གཏོགས་མི་ཤེས་ཟེར་མནོཝ་མས་པ་ལགས། ཨིན་དེ་འབད་ས་ཅི་རུང་ད་ལྟོ་ད་རེས་ནངས་པ་ག་ར་ཨ་ཕི་གི་ཐོག་ལས་འབད་ནི་འདི་གིས་ད་གནམ་མེད་ས་མེད་ཀོ་ལི་ཕི་ཀེ་ཤཱན་འདི་སེཊ་འབད་དགོཔ་གནམ་མེད་ས་མེད་ཧའི་ཊའིམ་ཡར་སོ་ཡི་ཟེར་ཞུ་ནི་ལགས། ལགས་སོ། ད་ཅི་ཞབས་ཏོག་གི་སྐོར་ལས་ཅིག་ཞུ་དགོ་པས་ལགས། ད་ཞབས་ཏོག་ཟེརཝ་ད་ལུ་ད་རྒེད་འོག་གི་ད་ང་བཅས་ར་མི་སྡེ་འགོ་ཁྲིདཔ་འདི་ཚུ་ཁ་ཐུག་ལས་སྤྱིར་བཏང་མི་སེར་ལུ་ཏེ་ཞབས་ཏོག་ཅིག་ག་དེ་སྦེ་ཕུལ་ཚུགས་དོ་ག་ཟེར་འདི་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ཞུ་དོ་བཟུམ་སྦེ་ར་ཨིན་ལགས། ད་རེས་ནངས་པ་ང་བཅས་ར་གི་ལཱ་འདི་ཚུ་མང་ཤོས་ཅིག་ཏེ་ཡོངས་འབྲེལ་གྱི་ཐོག་ལས་ཏེ་ཨོན་ལའིན་གྱི་ཐོག་ལས་སྦེ་འབད་ནི་གི་ཏེ་འདི་ཚུ་ཡོད་པའི་སྒང་ལས་ད་སྤྱི་འོག་ཐག་རིང་ས་གི་ནང་ལས་ཕར་འབད་བ་ཅིན་ད་སྤྱི་འོག་ལ་ལུ་ད་ཀི་ལོ་མི་ཊར་ང་བཅས་ར་10་15་འགྱོ་དགོ་པའི་ས་ཁར་འདུག་ལགས། ཨིན་རུང་ཏེ་ད་རེས་ང་བཅས་ར་གི་ཡོངས་འབྲེལ་གྱི་ཐོག་ལས་ཏེ་འབད་ཚུགས་མི་གི་ལཱ་འདི་ཚུ་འདི་ཏེ་རྒེད་འོག་གི་མི་འདི་ཚུ་ནཱ་ལཱ་ཁག་སྦེ་འོང་མ་དགོ་པར་འབད་ཞིནམ་ལས་འདི་ཚུ་ནཱ་བུ་གི་ཁ་ཐུག་ལས་ཏེ་ཞབས་ཏོག་ལེགས་ཤོམ་སྦེ་ར་བྱིན་ཚུགས་པས་ག་ཟེར་མི་ཅིག་ལགས། ལགས། ང་ར་ནཱ་རྒེད་འོག་གི་ད་ཆ་རོགས་འདི་ཚུ་ལུ་ཨ་རྟག་ར་སླབ་ཨིན་ལགས། ཏེ་དང་པ་ལུ་ང་བཅས་ར་གདོང་ཁར་འཐོན་འཐོནམ་ཨིན་ལགས། ད་མི་འདི་ཚུ་ལུ་ད་མི་སེར་ལུ་ཕྱག་ཞུ་ནི་སླབ་སྦེ་གདོང་ཁར་འཐོན་མི་འདི་ང་བཅས་ར་ཨིན་ལགས། ཏེ་གཉིས་པ་ཟེརཝ་ད་ཏེ་ང་བཅས་ལུ་གཞུང་གིས་དེ་སྦེ་ར་ལཱ་བཀལ་བཀལཝ་མེན་ཟེར་ཞུ་ནི་ལགས། ད་ང་བཅས་ལུ་we are paid ལགས། We are paid. ཨ་ནི་འབད་ནི་འདི་གིས་ད་ང་བཅས་ཀྱིས་འདི་ད་ལ་ལུ་ཅིག་གིས་འདི་ཆུ་ཊི་ལེན་ནི་འདུག་པ་ལགས། སན་ཌེ་ལོ་སེ་ཊར་ཌེ་ལོ་དེ་ལས་ཏེ་མཱན་ཌེ་ཊུས་ཌེ་ཨ་ནི་ཝར་ཀིང་ཌེསི་ནང་ཆུ་ཊི་ལེན་ནི་འདུག་པ་ལགས། ང་སླབ་ཨིན་ལགས། ང་བཅས་ཀྱི་དོན་ལུ་འདི་སེ་ཊར་ཌེ་སན་ཌེ་ཟེར་མེད་ཟེར་ཞུ་ནི་ལགས། ཏེ་ག་ཏེ་འགྱོ་སྟེ་འབད་རུང་གཅིག་འདི་བརྒྱུད་འཕྲིན་ཨིན་མས་ལགས། ང་བཅས་ད་བརྒྱུད་འཕྲིན་ད་ལ་ལུ་ཅིག་གིས་འདི་བརྒྱུད་འཕྲིན་མ་ཐུབ་པར་སྡོད་མི་འདུག་པ་ལགས། ཏེ་ང་ལུ་འདི་སླབ་ཨིན་ལགས། ནུབ་མོ་ད་ཆུ་ཚོད་1ཆུ་ཚོད་2དེ་ཅིག་ཁར་ཀོལ་རྐྱབ་རུང་ངེའི་ནང་ལས་འདི་ད་ཚུན་ཚོད་ཕོན་མ་ཐུབ་པའི་གི་རེ་ཀོཌ་ར་མེད་སླབ་ཨིན་ལགས། དེ་ལས་ཕར་དང་ཚུར་འགྱོ་འབདཝ་ད་རང་ལུ་སིལ་དང་དེ་ལས་ད་ལེབ་ཊོབ་འདི་ཚུ་དེ་ལས་ཌོ་ཀུ་མེནཊ་ཨ་ནི་འདི་ཚུ་འདི་རང་གཅིག་ཁར་ར་འབག་དགོ། ང་ཡར་ཐིམ་ཕུག་འགྱོ་སྟེ་འབད་རུང་ད་ཐེ་ཐེ་ད་ང་བཅས་ནཱ་ད་ལྟོ་གི་གནས་སྟངས་ལུ་འབད་བ་ཅིན་འདི་མེ་རེཇ་པར་ཊི་ལགས། ཏེ་ཨ་ནཱ་ལས་ཕར་འགྱོཝ་ད་ང་ག་རི་ནང་ཨ་རྟག་ར་ངེ་གི་ལེབ་ཊོབ་དང་སིལ་འདི་ཚུ་འདི་ང་ཨ་རྟག་ར་འབག་འགྱོ་ཡི་ལགས། ཏེ་མི་འདི་ཚུ་ཐེ་ཐེ་ང་བཅས་འདི་ཕར་མནོཝ་མས་པ་ལགས། ད་རིས་འདི་ཕར་སྔོན་ནང་འགྱོ་འགྱོཝ་ཨིན་ཟེར། དེ་འབདཝ་ད་ཕར་མི་འདི་ཚུ་གིས་འདི་ཨ་ནི་ཊའིམ་ནང་ར་ལཱ་འཐོནམ་མས་པ་ལགས། ས་གནས་འབདཝ་ད་ཕར་འགྱོ་སྟེ་འབད་རུང་འབད་ད་པ་ཅིན་འདི་ཁོང་ལཱ་ཁག་སྦེ་ནཱ་འོང་མ་འོང་གོ་པ་ལགས། ཏེ་ངེའི་རྒེད་འོག་འདི་མ་པ་ད་སོ་སོ་རྒེད་འོག་ཕྱདཔ་ད་འདི་སྟབས་བདེ་ཏོག་ཏོ་ཡོད་པས་ལགས། ཏེ་རྒེད་འོག་སེན་ཊར་ཧ་ལམ་སྦུག་ན་མཚམས་ཅིག་ཏེ་ག་ཏེ་གི་མི་འོང་སྟེ་འབད་རུང་འཇམ་མས་པ་ལགས། དེ་འབདཝ་ད་རྒེད་འོག་ལ་ལུ་ཅིག་འདུག་པ་ལགས། སྤྱི་འོག་འདི་གནམ་མེད་ས་མེད་ཐག་རིང་ས་སྦེ་ཏེ་ཐེ་ཐེ་རྒེད་འོག་ནང་འོང་ནི་གི་དོན་ལུ་གྷན་ཊ་3་གྷན་ཊ་4དེ་ཅིག་འགོར་ཡོད་པ་ལགས། ཏེ་ཨ་ནི་བཟུམ་ནང་འདི་ང་བཅས་ད་ལོ་ཀལ་གོ་ཝར་མེནཊ་གི་ད་as a service provider འབད་བའི་སྒང་ལས་ཏེ་ཨ་ནི་བཟུམ་ཅིག་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་ང་ཞུ་དགོ་མི་འདི་གཙོ་བོ་ར་འདི་ཨིན་ལགས། ད་སྔོན་མ་འབད་བ་ཅིན་ང་བཅས་ཀྱི་རྒེད་འོག་ནང་ལས་ཕར་འགྱོ་བའི་སྒང་ལས་མི་འདི་ཚུ་ལེ་ཤ་འོང་པ་འོང་ས་མཐོང་ཡི་པ་ལགས། ཏེ་ད་རིས་འབད་བའི་སྒང་ལས་རྒེད་འོག་ནང་ལས་ཕར་ང་བཅས་ཀྱིས་ཏེ་དེ་སྦེ་འགྱོཝ་ད་ལུ་མི་གནམ་མེད་ས་མེད་ཅིག་འོང་ས་ཅིག་ཞབས་ཏོག་བཅར་མི་གནམ་མེད་ས་མེད་ཅིག་མི་མཐོང་པས་ཟེར། ཏེ་དེ་སྦེ་ཨིན་པ་ལས་བརྟེན་ཏེ་གིས་སྦེ་ད་ལྟོ་འདི་ནཱ་རྒཔོ་གིས་གསུངས་དོ་བཟུམ་སྦེ་མང་ཤོས་ཅིག་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་འབད་ཚུགས་པ་ལས་བརྟེན་ཏེ་གིས་སྦེ་གནས་སྟངས་འདི་དེ་སྦེ་ཨིན་པས་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གསང་སྔགས་ཆོས་གླིང་གི་ཏེ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་དངུལ་ཐོག་ལྡུམ་ར་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ག་ཅི་བཟུམ་ཅིག་ནང་ར་ཏེ་ཁོང་གི་ཁ་ཐུག་ལས་ལཱ་འབད་དོ་ག་ཟེར་མི་ཅིག་ལགས། ད་ལྟོ་ང་བཅས་ཀྱི་འདི་མེན་དངུལ་ཐོག་གི་ཐད་ཁར་འདི་ད་ཀར་ཌ་མོམ་ལགས། ད་ཡར་ལས་ཕར་ཡོད་མི་འདི་ཚུ་འདི་ཚར་གཅིག་ན་ཧིང་ཧེ་མ་འདི་གནམ་མེད་ས་མེད་མི་འདི་ཚུ་སྤྲོ་བ་སྐྱེས་པ་ལགས། ཏེ་ཤུལ་ལས་འབད་བའི་སྒང་ལས་ཅིག་ཅིག་ད་མར་ཡར་སོ་ཡི་ལགས། ད་ལྟོ་འབད་བའི་སྒང་ལས་ད་རུང་ལོག་སྟེ་ར་ཁོང་རི་བའིབ་འབད་དོ་བ་ལགས། ཏེ་ཡང་ཅིག་འདི་ཀེཤ་ཀོརོབ་གི་ཐད་ཁར་འདི་ང་རའི་ཀར་ཌ་མོམ། ཏེ་སོ་སོ་འདི་ཇིན་ཇར་ལགས། ཇིན་ཇར་པི་ལེན་ཊེ་ཤཱན་འདི་སི་ཊིལ་ཡར་ལས་ཕར་འདི་ལེགས་ཤོམ་སྦེ་ར་འབད་དོ་ལགས། ཁོང་གིས་ཏེ་སོ་སོ་འདི་ང་བཅས་ཀྱི་ནཱ་ལས་ཕར་འབད་བ་ཅིན་འདི་རྡོ་མ་གི་ལགས། ཏེ་རྡོ་མ་གི་ད་ཧེ་མ་འབད་བ་ཅིན་ཏེ་འདི་ནོར་མས་ལགས་ང་ཡང། ཏེ་ཇི་སར་པ་འདི་2001ལས་འགོ་བཙུགས་མི་འདི་ནཱ་ལས་ཕར་ཇི་སར་པ་འོང་ནུག་པ་ལགས། ཏེ་ཁོང་གིས་ཏན་ཏན་བཟུམ་ཅིག་ལགས། ཏེ་ཧེ་མ་འབད་བ་ཅིན་གནམ་མེད་ས་མེད་རྡོ་མ་ལུ་གནམ་མེད་ས་མེད་སྤྲོ་བ་སྐྱེ་ནི་མིན་འདུག་གནམ་མེད་ས་མེད་རྡོ་མ་མ་བཙུགས་པའི་ མ་བཙུགས་ཡོད་པ་ལགས། ཏེ་ད་ལྟོ་འབད་བའི་སྒང་ལས་ཏེ་ག་ཏེ་འགྱོ་རུང་ཏེ་རྡོ་མ་བཙུགས་ནི་གི་ཁོང་ལུ་སྤྲོ་བ་ཡང་འདུག། ད་ལྟོ་བཙུགས་ས་ཡང་མཐོངམ་མས་པ་ལགས། ས་གནས་འབདཝ་ད་ད་ལྟོ་ཀེཤ་ཀོརོབ་འདི་ཨ་ནི་གསུམ་ལས་ཀྱི་ད་ལྟོ་འབད་མ་ཚུགས་པར་ཡོད་ཟེར་ཞུ་ནི། ལགས། ད་རྡོ་མ་གི་ཐད་ཁར་འདི་གནམ་མེད་ས་མེད་ཏེ་ང་བཅས་ཀྱིས་ཤི་ས་ཡང་མ་མཐོང་ལགས། འདི་ལེགས་ཤོམ་སྦེ་ར་སྐྱེ་ས་མཐོང་ཡི། ད་ཨ་ལན་ཅི་གི་ད་ཀར་ཌ་མོམ་སྨོ་ལགས། ཨ་ལན་ཅི་གི་ཐད་ཁར་འབད་བ་ཅིན་ད་འདི་ཚུ་མ་བསྡུ་བར་ཚར་གཅིག་མི་འདི་ཚུ་བཀོ་བཞག་དགོཔ་ཡང་ཐོན། དེ་ལས་ལོག་ད་ལྟོ་ནཱ་རྒཔོ་གིས་གསུངས་དོ་བཟུམ་སྦེ་རི་བའིབ་འབད་ཟེར་ལོག་སྟེ་ར་ཏེ་ཁོང་བཙུགས་དོ་ཨིན་མས་ཟེར། ད་ཨ་ནི་འབདཝ་ད་ལུ་བར་ན་ཁམས་ཅིག་ལས་ག་ཅི་ཨིན་ན་ད་འདི་ཚུ་ཨ་ལན་ཅི་ག་ར་སྐྱེ་མ་བཏུབ་ཤི་ཤིཝ་ཨིན་ན་ལགས། འདི་ཚུ་ག་དེ་སྦེ་དེ་ལས་ཡང་རྒྱབ་སྐྱོར་འདི་ཚུ་ཁོང་སོ་ནམ་ལྷན་ཁག་ནང་ལས་ལེན་འདི་ཚུ་ལོག་འབད་འབདཝ་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་ཅི་འདི་the outbreak of disease སྨོ་ལགས། ད་ཨ་ནི་ཐེ་ཐེ་ཨ་ནི་འབུཔ་འདི་ཚུ་གིས་མེདཔ་བཏང་ཨ་ནི་ཅིག་མས་ལགས། ཏེ་གཉིས་པ་ཟེརཝ་ད་ཅི་འདི་རེཊ་གིས་ལགས། ད་ཧེ་མ་སྟབས་གཅིག་གུ་ཧ་ལམ་2000ལས་ཕར་ལྷོད་ཅི་པ་ལགས། ཀེ་ཇི་གཅིག་གི། ཏེ་ཐེངས་མ་ཅིག་ནང་ཕར་500 600གུ་ལྷོད་ཅི་པ་ལགས། ཏེ་ཨ་ནེམ་ཅིག་ལྷོད་སྒང་ལས་མི་འདི་ཚུ་ལུ་སྤྲོ་བ་དེ་ལས་འདི་འཇམ་འཇམ་ཨིན་ལགས། ཏེ་མེད་པ་ཅིན་འདི་ཧ་ལམ་ཅིག་ད་ང་གིས་འདི་མི་འདི་ཚུ་ལུ་སླབ་ཨིན་ལགས། ཏེ་རང་གིས་འབད་མི་ཁྱིམ་ནང་རང་གི་ལྡུམ་ར་ནང་འབད་མི་ལཱ་གིས་ཏེ་ཀེ་ཇི་གཅིག་ལུ་500 600 གི་སོ་སོ་ག་ཅི་ཐོབ་སྟེ་ཡོད་སླབ་ཨིན་སྨོ་ལགས། ཏེ་600 ཐོབ་སྟེ་འབད་རུང་ཏེ་ཨ་ལན་ཅིག་གིས་ལཱ་འདི་འདྲན་འདྲ་འབད་དགོ་ཨིན་སྨོ་ལགས། ཏེ་ཕར་སོ་སོ་གིས་འབད་རུང་ཨེམ་ཅིག་ར་འབད་དགོ་ཨིན། ཏེ་སོ་སོ་ཀེ་ཇི་30་པར་ཀེ་ཇི་30 རུ་པིས་སྦེ་བཙོངམ་ད་བཏུབ་པས། ད་ཨ་ཕི་འདི་600 སྦེ་ 500 ཐོབ་རུང་འོང་ལགས། 600 ཐོབ་རུང་། ཨ་ནེམ་ཅིག་འབདཝ་ད་ཡང་ཆད་མ་བཏུབ་ཡོདཔ་ཨིན་ན་ཟེར་ང་ཁྲེ་ཁྲེ་ར་ཁོང་ལུ་སླབ་ཨིན་ལགས། ད་ལྟོ་འདི་མ་པ་ཧ་ལམ་རི་ཝའིབ་འབད་ག་ཨིན་ཟེར་ཞུ་ནི་ལགས། ད་མཇུག་ཅིག་ལགས། ད་དྲི་བ་ཟེར་རུང་ཏེ་ད་ལྟོ་ཚུན་ཚོད་ཏེ་ནཱ་རྒྱལ་ཁབ་ཀྱི་ཁ་ཐུག་ལས་སྦེ་ཏེ་ལོ་ངོ་བཞི་ལྷག་ཙམ་ཅིག་ཕྱག་ཞུ་སྟེ་གིས་སྦེ་ཏེ་ད་རིས་ང་བཅས་ར་ལོག་བཙག་འཐུ་གི་དོན་ལས་འབད་བ་ཅིན་ཏེ་ཟླ་ངོ་བདུན་བརྒྱད་དེ་ཅིག་མས་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཕྱག་ཞུ་ཡི་གི་ནམ་དུས་ལུ་ཏེ་བསམ་པ་རྫོགས་ཏོག་ཏོ་སྦེ་ནཱ་གི་ཁ་ཐུག་ལས་ག་ཅི་བཟུམ་ཅིག་ར་ཕྱག་ཞུ་ཚུགས་ཅི་ག་གཞན་ག་ཅི་ར་གསུང་ནི་རུང་མཇུག་ཅིག་གོ་སྐབས་ཅིག་ཕུལ་གེ། ལགས། བཀའ་དྲིན་ཆེ་ལགས། ད་མ་པ་ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་དང་པ་ར་ང་བཅས་ར་ཐོན་ཐོནམ་ཨིན་ལགས། ལཱ་འབད་ནི་ཟེར་སྨོ་ལགས། ད་མི་སེར་ལུ་ཕྱག་ཞུ་ནི་ཟེར་དང་པ་ར་ང་བཅས་ར་ཐོན་ཐོནམ་ཨིན། ད་གཉིས་པ་ཟེརཝ་ད་ང་བཅས་ལུ་གཞུང་གིས་ཏེ་མན་ཐི་ལི་ཏེ་སེ་ལ་རི་འདི་གནང་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ང་བཅས་ཀྱིས་མ་བཏུབ་བཏུབ་སྦེ་འབད་དགོ་ལགས། ཏེ་ང་ར་འདི་ནོར་མེད་ལགས། ཏེ་ང་ལུ་འདི་ནངས་པ་བཏོན་ད་རུང་ང་ལུ་རི་གི་རེཊ་འདི་མེད་ཟེར་ཞུ་ནི་ལགས། ང་ལུ་ཕོག་པའི་འགན་ཁུར་འདི་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི་ལགས། ད་ལས་ཕར་འབད་དེ་འབད་རུང་ད་754 ཧའུས་ཧོལཌ་འདི་ངེ་གི་ནང་ཡོད་པ་ལགས། དེ་གིས་མ་དོ་བར་ཏེ་ག་ཨིན་དེ་འབད་ས་ཅི་རུང་ད་ག་ཏེ་འགྱོ་དེ་འབད་རུང་ལཱ་འདི་འབད་ར་འབད་དགོ་སྨོ་ལགས། ཨ་ནི་འབདཝ་ད་ད་ལས་ཕར་འབད་དེ་འབད་ས་ཅི་རུང་ད་མི་སེར་ལུ་ག་ཏེ་ད་ར་ཕྱག་ཞུ་ནི་གི་རེ་བ་འདི་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ནཱ་ཏེ་གསང་སྔགས་ཆོས་གླིང་རྒེད་འོག་གི་ཏེ་ཁྲི་འཛིན་དང་གཅིག་ཁར་ལུ་ཏེ་རྒེད་འོག་གི་གནས་སྟངས་ནང་ལུ་ད་ད་རིས་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། ད་འདི་དང་འབྲེལ་བའི་གི་གདོང་ལེན་འདི་ཚུ་ག་དེ་སྦེ་ར་བྱུང་དོ་ག། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལོ་ངོ་དགུ་གི་རིང་ལུ་ལས་རིམ་འདི་ཚུ་རྒྱུན་མ་ཆད་པར་མཐར་འཁྱོལ་ཅན་ཅིག་སྦེ་འགོ་འདྲེན་འཐབ་ཚུགས་མི་འདི་ནཱ་འབྲུག་མི་ཡོངས་ཀྱི་ཐུགས་སྨོན་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་རུང་ཡང་འབྲུག་མི་བསོད་ནམས་ཅན་ཡོངས་ལས་ཐུགས་སྨོན་འདི་ཞུ་བར་བཅརཝ་ཨིན་ཟེར་ཞུ་ནི་ཨིན་ལགས། ན་གཞོན་གསུང་སྐད་ཅན་ཚུ་ལྕོགས་གྲུབ་སྟོན་ནི་གི་དུས་ཚོད་འདི་རན་ཆིཝ་ལས་བརྩི་མཐོང་ཤེས་ཡོན་ཅན་གྱི་ཐུགས་སྤྲོའི་ལས་རིམ་འབྲུག་གི་ཀ་ལ་པིང་ཀ་ཐེངས་10པའི་གི་འཁྲབ་སྟེགས་ཀྱི་སྒོ་འདི་ཕྱེཝ་ཨིན་ཟེར་ཞུ་ནི་ཨིན་ལགས། ལས་རིམ་འདི་ནང་ལུ་སྐྱེས་ལོ་18ལས་27གྱི་ནང་འཁོད་ལུ་འབད་མི་སྤྲོ་བ་ཅན་དང་དང་འདོད་ཅན་གྱི་ན་གཞོན་ཆ་ཁྱབ་ཀྱིས་བཅའ་མར་གཏོགས་གནང་ཟེར་ཞུ་ནི་ཨིན་ལགས། གཞུང་སྒྲ་དང་འབོད་སྒྲ་འདི་ང་བཅས་ར་འབྲུག་གི་ཏེ་ལམ་སྲོལ་གྱི་སྲོག་ཤིང་ངོ་མ་ཅིག་འབད་ནི་འདི་གིས་ཕྱི་དཔལ་ལྡན་འབྲུག་པའི་བུ་བརྒྱུད་ཆ་ཁྱབ་ཀྱིས་རྒྱལ་གཅེས་ཤ་ཞེན་གྱི་ཐོག་ལས་སྤྲོ་བ་དང་དང་འདོད་བསྐྱེད་དེ་སྦེ་བཅའ་མར་གཏོགས་ནི་འདི་ཁག་ཆེ། གཞུང་སྒྲ་དང་འབོད་སྒྲ་རྐྱངམ་ཅིག་ཨིནམ་འདྲས་རིག་གསར་འདི་མེདཔ་འདྲས་ཟེར་ཐུགས་བཞེད་མ་གནང་མས་ལགས། ཁྱེད་ན་གཞོན་ཚུ་གིས་དགའ་ཤོས་གཏམ་སྙན་གྲགས་ཐོབ་ནི་དང་མི་སེར་གྱི་འཚོ་སྐྱོང་ལུ་ཕན་ཐོགས་པའི་རིག་གསར་གྱི་ཞབས་ཁྲ་འདི་འདི་ཡོད་ར་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ལྕོགས་གྲུབ་དང་འཇོན་ཐང་ཅན་རིག་རྩལ་ཅན་གྱི་ན་གཞོན་ཆ་ཁྱབ་ཀྱིས་གདོང་ཁར་འཐོན་ཏེ་གིས་སྦེ་བཅའ་མར་གཏོགས་གནང་། ལས་རིམ་འདི་ཡང་འབྲུག་རྒྱང་བསྒྲགས་བརྙན་ཐུང་གི་ཐོག་ལས་དབྱིན་ཟླ་4པའི་ནང་ལས་འགོ་བཙུགས་ནི་ཨིནམ་ལས་ག་ར་གིས་ཕྲན་བཅུ་སྦེ་ར་བཅའ་མར་གཏོགས་གནང་ཟེར་ཞུ་ནི་དང་གཅིག་ཁར་ལུ་ཨང་དང་པའི་གི་གསོལ་རས་འདི་འབད་བ་ཅིན་སྣུམ་འཁོར་ཧིང་ངེ་ཐིང་ངེ་ཅིག་ཕུལ་ནི་དང་དྲག་ཤོས་ལྔ་ནང་ལྷོད་མི་ཆ་ཁྱབ་ལུ་ཡང་དངུལ་རྐྱང་གི་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ར་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འགྱོ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྟག་ཤི་སྤ་རོ་རི་སོརཊ་དང་སི་པ་དང་སྟག་ཤི་གངས་ཏི་རི་སོརཊ་དང་སི་པ་གིས་གསལ་བསྒྲགས་འབད་མི་ནང་སི་པ་ཨིན་ཅཱརཇ་གཅིག་དང་མཁོ་སྒྲུབ་ལས་རོགསཔ་གཅིག་གློག་མེ་བཙུགས་མི་གཉིས། ཆུ་དུང་བཅོ་མི་གཅིག་ཤིང་བཟོ་གཅིག་དེ་ལས་ལྷ་བྲིསཔ་གཅིག་གི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་17682222དང་77941851་དེ་ལས་གློག་འཕྲིན་ཁ་བྱང་vivek.singh6@tajhotels.com དང་ཝཊས་ཨེཔ་ཨང་ འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་ www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པདྨ་དགའ་ཚལ་ལུ་ཡོད་པའི་རྒྱུ་དངོས་སྡོད་གནས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་གི་དོན་ལུ་རིན་བསྡུར་ཚོང་སྒྱུར་འདི་སྤྱི་ཟླ་4པའི་སྤྱི་ཚེས་10སྟེ་དྲོ་པ་ཆུ་ཚོད་11དང་སྐར་མ་30ལུ་པདྨ་དགའ་ཚལ་ཨེསི་ཌི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་དེ་ཊོ་ཀན་ཚུ་ལེན་དགོཔ་ད་ཐོ་བཀོད་འདི་སྤྱི་ཟླ་4པའི་སྤྱི་ཚེས་10སྟེ་དྲོ་པ་ཆུ་ཚོད་9དང་སྐར་མ་30ལས་11ཚུན་འབད་ནི་ཟེར་ཨིན་མས། རིན་བསྡུར་པ་ཚུ་གིས་རྒྱུ་དངོས་ཚུ་རིན་བསྡུར་ཉིནམ་གྱི་སྔ་དགོང་ལས་ཞིབ་དཔྱད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཀུན་བཟང་དང་གཅིག་ཁར་17485257ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་ལས་སྐྱེས་ལོ་36ཁྲག་སྡེ་ཨོ་པོ་ཟི་ཊིབ་འབད་མི་ངོམ་ནོར་བུ་དབང་འདུས་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་ཨོ་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176781དང་17669508ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, I'm Ishi Gyaltsen and you're watching the English news on BBS. First, the headlines. Their Majesties and Royal Family grace opening of Rhododendron Festival in Merak. Government may introduce third telecom operator over high data prices. And Finance Minister says goods and services tax system to be eased for taxpayers. Now the details. His Majesty the King and Her Majesty the Gyaltsuen, along with their Royal Highnesses Gyalsey Jigme Namgyel Wangchuck, Gyalsey Ugyen Wangchuck and Gyaltsuen Sonam Yangden Wangchuck, graced the opening of the second edition of the Rhododendron Festival at Shetemi, Merak today. His Royal Highness the Gyaltsab, Aji Yesoe Lhamo, government officials, guests and over 8,000 attendees were present for the occasion. གཞན་ཡང་ཡུལ་ཕྱོགས་འདི་ཉིད་ན་གནས་པ་ལ་སོགས་བླ་མ་སེམས་ལྡན་གྱི་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་ཨ་མི་ཏ་བཛྲ་ཁ་ཡེ། The week-long festival, held from 3rd to 9th April at Shetemi at approximately 2,900 meters above sea level, celebrates the flowering season when rhododendrons come into bloom across the highlands. Bhutan has approximately 46 species of rhododendron, of which 41 are found in the Merak and Sakteng area. Seven species are found around Shetemi itself. The festival is organized by Trashigang District Administration with support from the Economic Stimulus Plan and the Department of Tourism. Following the ceremonial opening, festivities included traditional dance and singing, highland games, and cultural storytelling around bonfires. Local products unique to the area, among them rhododendron wine, were also on display and available from local vendors. Their Majesties and Their Royal Highnesses arrived in Trashigang yesterday on a royal visit to eastern Bhutan. Their Majesties and Their Royal Highnesses visited the construction site of Ugyen Donga Choekhorling Sheda in Yonphula. His Majesty also visited Sherubtse College and granted an audience to the students and faculty. In the evening, His Majesty granted an audience to the district officials of Trashigang and Trashiyangtse. Phub Gyem, BBS News. As many countries in the region face fertilizer shortages or rising costs amid ongoing conflicts, the Agriculture Ministry has assured that Bhutan has sufficient stock to meet domestic demand until November this year. The ministry has also confirmed that fertilizer prices in the country have remained stable, with no increases reported so far. The onset of farming season in the country just began with the arrival of spring. The demand for fertilizers such as urea usually peak during paddy transplantation season, which begins from next month in major rice-growing districts. As per international media reports, supplies of nitrogen, including urea, the most widely traded fertilizer that helps plants grow and boosts yields, are the hardest hit because of shipping delays and the soaring price of liquefied natural gas. Bhutan usually imports around 2,800 to 3,000 metric tons of fertilizers annually on average. During the Meet the Press session, the Agriculture and Livestock Ministry says shipments have already been arranged in advance, with consignments currently stationed in Phuentsholing. He adds that pricing structure has also remained unchanged for the past 5 years following an adjustment made in 2021. Further, the ministry has not received any indication from suppliers regarding any potential price revisions. The ministry says it will continue to closely monitor global market trends and supply conditions to ensure both affordability and availability of fertilizers in the country. Countries around the world are reporting a shortage of fertilizers and price surges due to the conflict in Iran, which has disrupted shipping through the Strait of Hormuz. Samten Dolkar, BBS News. The government might have to bring in a third operator if Bhutan Telecom does not reduce data charges. During the Meet the Press session, the Prime Minister said that while the government acknowledges concerns raised by Bhutan Telecom and BICMA, people should not be overcharged. According to the Prime Minister, Bhutan Telecom earns an annual profit of around 2 billion ngultrum and indicated that the current data prices are expensive. During the session, the Prime Minister said that BICMA and the Competition and Consumer Affairs Authority should ensure that people are not overcharged and have the authority to address the matter. The Prime Minister further added that the founder of the Airtel company has agreed to help bring in a third internet gateway in the country to support telecom operators. Meanwhile, the Industry, Commerce and Employment Minister said that BICMA is doing a costing analysis which will be completed by next month. He added that Bhutan Telecom had submitted a revised proposal to reduce data charges. However, the cabinet did not approve the proposal because it did not fully meet the committed 50% reduction. It was in March last year when the Prime Minister announced that the cabinet has approved 50% reduction on data charges. This is Sonam Yuden for BBS News. Nearly 80 tours to Bhutan have been cancelled and over 40 additional bookings postponed as the ongoing Middle East conflict disrupts global travel. At today's Meet the Press session, the Minister for Industry, Commerce and Employment said rising airfare and uncertainty are affecting tourist plans. However, the government is working to ease the impact by extending visa flexibility. The minister said that under the Prime Minister's directives, the government is exploring ways to extend flexibility. The minister said these measures will help the sector recover once the situation stabilizes. The minister also highlighted key lessons from the current crisis, including market diversification and the importance of timely and proactive communication with tourism partners during global disruptions. The minister added that the government is placing greater focus on strengthening domestic tourism. Efforts are underway to develop more in-country travel options, including pilgrimages, cultural circuits, MICE events, and adventure and sports-based tourism. Meanwhile, the Prime Minister said Bhutan should also see this as an opportunity. The Prime Minister added that the government will work with tour operators and travel agents to identify priority markets and position Bhutan as a viable and attractive alternative destination. He also called on tourism stakeholders and representatives abroad to help identify countries where marketing efforts can be intensified to take advantage of the opportunities created by the crisis. Tashi Dekar, BBS News. Efforts are underway to simplify goods and services tax filing processes. According to the Finance Minister, the government is working to improve system usability and ease compliance requirements, especially for small taxpayers. The Finance Minister said GST is a long-term structural reform aimed at modernizing the country's taxation system by improving efficiency, transparency, and economic productivity. He added that the government acknowledges the implementation of GST has created some pressure on businesses. He emphasized that the country only introduced GST on January this year and that it is still in its early stages. The minister also added that the government is continuing to engage closely with stakeholders to refine implementation based on practical feedback. The minister said that the government will focus on improving its implementation and addressing concerns to ensure long-term benefits. For Sangay Chozom, this is Sonam Yuden for BBS News. And Prime Minister Tshering Tobgay has decided to return an award conferred on the Prime Minister's office by the Bhutan Media Foundation for the Meet the Press initiative. The decision follows concerns raised in a recent editorial by Kuensel. The editorial questioned the program's effectiveness, citing delays in information dissemination and describing it as inadequate. The award was presented during the media forum in recognition of efforts to promote transparency and strengthen relations between the government and the media. The Meet the Press was introduced by the first elected government and has continued under successive administrations. A reminder of our main stories. Their Majesties and Royal Family grace opening of Rhododendron Festival in Merak. Government may introduce third telecom operator over high data prices. And Finance Minister says goods and services tax system to be eased for taxpayers. In the weather forecast, mostly cloudy weather is expected over the country, with light rainfall likely at isolated places towards evening and night hours during the next 3 days. Thunderstorms with gusty wind are likely at isolated places during this time. And that brings us to the end of the news. You can find all our stories on our website and social media. Thank you for watching. Take care. The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamo Jengkha, Gelephu, Panbang, Nganglam, Samdrup Jongkhar, Tashithang and Jomotsangkha will remain closed from 5 p.m. of April 6 till 6 p.m. of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. The Organization for Youth Empowerment registered CSO invites applications from eligible Bhutanese nationals to undergo 2-year M.Tech in Green Energy Technology program at the Pondicherry University, India from July 2026. Candidates can access details by the given link. SAF invites 16 fully sponsored SAARC fellowships open for M.Tech in Green Energy at UMSGET, Pondicherry University. Applicants fulfilling the criteria must submit documents to bhutanoe@gmail.com within 20th of April 2026 or call 17871411. Planning to study abroad? Don't miss the Bhutan International Education Fair 2026 on 4th and 5th April at Changlimithang Parking, Thimphu. Meet over 70 institutions from seven countries, including Australia, the UK, Canada, India, Cyprus, Bangladesh and Bhutan, all in one place. Get direct information on courses, scholarships, admissions and visa guidance. Plus, stand a chance to win exciting prizes, including amazing smartphones. Bhutan International Education Fair 2026, your future starts with the right conversation. The Regional Office Samdrup Jongkhar, under the Department of Surface Transport, invites all interested bidders in an open auction for the dismantling of structures located in Pema Gatsul. The auction is scheduled to take place on 17th of April 2026 at 11:30 AM at the SD office in Pema Gatsul. To participate in the auction, bidders must register and obtain tokens. The registration and token issuance will commence from 9:30 AM to 11 AM on 17th of April 2026. Bidders are requested to inspect the structures at specified location based on asses verus basis before the date of the public auction. Please note that inspection of properties will not be entertained on the auction day. For further clarification, please contact Mr. Kunzang at 17485257 during office hours. The Organization for Youth Empowerment, a registered CSO, invites applications from eligible Bhutanese nationals to undergo 1-year PGD program at the University of Chennai, India, from July 2026. Candidates with a minimum of a degree qualification may submit your documents to bhutanoyy@gmail.com within 15th of April 2026. For more information, please visit www.asianmedia.org or call 17871411. Mr. Nobu Wangdi, blood group O positive, 36, from Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17678481 or 17669508 for kidney donation. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. If success is to be mentioned in the agriculture sector, the area to be looked as an example is Kurung Dara. This village, 5 years ago, had nothing much. The land is not fertile enough for any kind of productive cultivation. Residents say the production is not worth the efforts put in. Most of the community who reside in Gurung Dara had a difficult time to make ends meet. But with assistance from the Agriculture Ministry, the community of this tiny Chiu is now a thriving center for livestock production. The people said they were not aware that livestock could bring a big change in their lives. अहिलेसम्म यति भयो, अब मैले अब पहिला Birkha Bahadur Rai was the first who came up with the idea. 12 numbers पनि successful भयो। This idea cropped up when he once got a chance to attend farmers' training and after a visit to other parts of the country. He then realized that raising livestock will be an ideal choice in his village. यसको 15 लिटर दुध दिन्छ। अहिले भर्खर ब्याएको 15 लिटर दुध दिन्छ। Coming back to his village, he invested in buying few Jersey cows and converted the fallow lands into pasture. यसले 25 लिटरसम्म दियो प्रोडक्सन। यसले पर डे, हजुर। यो पनि सेकेन्ड ल्याक्टेसन हो, यो second. Now he can boast of owning a dairy farm that consists of 17 milking Jersey cows. Morning evening गरेर। यसको आमा चाहिँ यो हो। The cows during its peak production gives an impressive 25 liters of milk in a day. यो त्यसकै बच्चा, यसको चाहिँ प्रोडक्सन कम्ती छ। यसको चाहिँ 12, 13 लिटरदेखि बेसी आउँदैन। यसको चाहिँ प्रोडक्सन अलिक कम्ती छ। 1987मा चाहिँ मैले लोनबाट गाई अलिकति किन्यो। त्यहाँदेखि एउटा गाई किन्यो, त्यहाँदेखि दुईवटा तिनवटासम्म मैले राख्यो। बिचमा मैले फेरि ब्रेक भयो। तर पनि मेरो मनमा चाहिँ म सानो ब्याकयार्ड फार्म लगाएरै बस्ने मेरो विचार थियो। त्यहाँदेखि 2001मा चाहिँ मैले अलिकति पैसा उयो गर्नु सक्यो। मलाई गभर्मेन्टले अलिकति लोन पनि दियो, 50,000 जस्तो। त्यहाँदेखि मैले इस्टाब्लिस गरेँ। 2001देखि यहाँ अलिकति फार्म इस्टाब्लिस गरेर स्टार्ट गरेर अहिलेसम्म अब 7-8 साल भयो, राम्रो काम गरेर गएको। अन्त राम्रो हुँदो रहेछ। गाई पनि निकै भयो, बिचमा कोही बेच्यो, कोही के अरे बिक्री गर्यो, फेरि कोही नयाँ किन्यो। त्यस्तो गर्दै गर्दै राम्रो राम्रो गाईलाई त्यो राम्रो खालको सिलेक्ट गर्दै राख्दै राख्दै अहिले चाहिँ मेरोमा कमसेकम कम्तीको 15-14 लिटर आउँछ, त्यहाँदेखि 20-25 लिटरसम्म एउटा गाईले दुध दिन्छ। Apart from milking, Birkha has to attend to the health of his cattle periodically, which he considers extremely important to maintain the production. In case if he encounters some kind of problems relating to cattle health, which he cannot handle, the livestock officials are immediately informed about it. Livestock officials said they consider the needs of the dairy farm owners and they render all kinds of help whenever possible. Before starting any of the farm, we have to give them training and opportunity of a study tour. So we have, Birkha is our model farmers. He is a progressive farmer. So we have given him the opportunity of the study tour and farmer training. Moreover, he is our the resource person during our farmer training in the Gewog also. Because our extension policy also, we have to make every model farm in the Gewogs, focal person in the Gewog. So he is very successful farmer because we have done from our side, from the government side, we have helped is the vaccination, health coverage, treatment, deworming. In case of emergency cases, we are attending his case during the night time also. Moreover, we are giving opportunity for the, he is getting benefit like the artificial insemination to produce good calf, improved calf. And we have supplied to one bull also to improve his farm because he is very interested farmer. He is the interested farmer among all in the Sampeling Gewog, in Gurung Dangra. Moreover, other farmers are also coming up to establish the farm like That is not the end of his work. Birkha Bahadur Rai also plays the role of a village cooperative. He goes around the village and collects all the milk from his community, which he pays 20 ngultrums for a liter of milk. Milk is directly marketed in the same form for 25 ngultrums a liter. But of those that remain, the dairy farm makes butter and cheese from it. Birkha says he produces around 40 kilograms of butter and around 500 bowls of cheese in a month. He charges 200 ngultrum for a kilogram of butter, while a bowl of cheese costs 15 ngultrum. Birkha's customers extend all the way from Pasakha till Phuentsholing. Today, he has some 200 customers that take dairy products from him. Amkila Dame, a daily customer, normally buys 3 to 4 liters of milk in a day. She said the milk is used for preparing tea besides feeding it to her children. ཨ་ནི་ཨ་ལུ་འདི་ཚུ་ལུ་སྐྱོད་བྱིན་དེ་ལས་ང་བཅས་ར་ཇ་བཟོ་འཐུང་སྦེ་འབད་དོ་ལགས། No, I drive taxi. Kunzang Drukpa, another regular customer of Birkha, said he finds his milk much tastier than other milk products that are available in the market. Since I'm having gastric, so I don't prefer that one. Many people said Birkha's dairy products are of good quality and satisfactory. यो त्यो दुध खाएपछि बिमारी थियो, तागत हुन्छ, डाक्टरले भनेको। नानीको लागि। Packet ད་འདི་ཚུ་འབདཝ་ད་ཨ་ཙི་ཅིག་དྲོ་ར་མ་དྲོ་ཅིག་འོང་ནི་འདུག་ལགས། ཏེ་ཁོང་གིས་འདི་ར་ཨ་ནི་ཨ་ཙི་ཞིམ་ཏོང་ཏོ་འོང་ལགས། We get pure milk out here. We use it for drinking. And sometimes if it's too much, then we use it to make that. अझै चाहिन्छ भनेर पुरा डिमान्ड छ। यता फुन्चोलिङमा डिमान्ड पुर्‍याउन सकेका छैन। अस्ति बिचमा बाफ्राको इन्चार्जहरूले पनि, बाफ्राको साहेबहरूले पनि, हामी तल इन्डियाको दुधहरू पुरा बन्द गरिदिनेछौँ, यसले गर्दा मान्छेले खानु नपाएर तिमीहरूले तलको दुध पनि पठाउँदैन, बन्द गरेर अब यताबाट पनि दुध पाउँदैन, हामी के खानु, दुध हामीलाई चाहिएको छ भनेर पुरा कराउँदैछ। तिमी दुध अलिक यताउता गाउँबाट पनि अब कुरा गरेर गाउँबाट पनि लिनु भनेर यो बाफ्राको इन्चार्जले भन्दैछ। अन्त मैले अलि एक दुई घरलाई कुरा पनि गरेँ र आज हाम्रो प्लान हुँदैछ कि गाउँको अझै कतिजना मान्छेहरूबाट दुध जम्मा गरेर उनीहरूलाई त्यो गभर्मेन्टबाट पाउने कुराहरू, त्यो लोन लिएर गाई किन्नुको लागि उनीहरूलाई अझै सल्लाह दिएर अन्त गाईहरू बढाएर दुध निकै बढाउने, कमसेकम यहाँबाट 500, 1000 लिटर, 2000 लिटरसम्म यहाँबाट प्रोडक्सन गरेर हामी यहाँ एरियाको मान्छेलाई चाहिँ पुरा त्यो चाहेको त्यो, के अरे भन्छ, दुधबाट दुध चाहेको चाहिँ त्यो निडलाई पुरा गरौँ भनेर हामीले यस्तो खालको प्लान सम्झिनेछ। लास्ट इयर किनेको तल जयगाउँबाट। त्यो जयगाउँमा चाहिँ यिनीहरूले उता धुपगढीमा चाहिँ यिनीहरूले पन्जाबबाट लिएको रहेछ यो गाई। यो हलस्टेन फ्रिजियनको यसको जात चाहिँ। यसको उताबाट उता आउँदाखेरि 26 लिटर आउँदै थियो अरे, तर यहाँ मेरोमा चाहिँ बच्चा दिएर 15 डेजमा 20 लिटर पुग्यो, तर एउटा प्रब्लम आयो, त्यो दुधको म्यास्टाइटिसको प्रब्लम आयो, त्यहाँदेखि फेरि अलिक कम्ती भएर त्यति बेसी आउनु सकेन। अहिले यसपालो चाहिँ कम्ती छ। यसको आमा चाहिँ मैले दार्जिलिङको ताक्दाबाट ल्याएको, सँगै आएको, आमासँगै आएको, यो विथ काफ। अन्त यहाँ आएर अहिले फोर टाइम्स बच्चा दियो, फोर ल्याक्टेसन भयो। अन्त यसले पर डे 21, 22 litres production आउँछ यसको। अन्त अब यसले फेरि प्रेग्नेन्ट छ, अहिले पनि मिल्किङ दिँदैछ। एकदम राम्रो ब्रिड हो यो, हेर्दा कलर ठिकैको छ कि, तर यो एकदम बेसी प्रोडक्सन दिने खालको गाई। AFRA official in Phuentsholing says his dairy products meet the market standard. There is one dairy farm in Pasakha. So he is supplying milk to Phuentsholing, say about a year now. And daily production is almost 140 to 150 kilograms per day. So basically, his milk is the purest, I think, in the market, because he is producing from his own farm. So other dairy products which are being imported from India, like milk products like cheese, butter, these are all coming from India. And in previous years, there were no import permit being obtained by them. So basically, after my arrival to this place, I just insisted them to have import permit as per our requirement. So few people came with import permit. So as per the terms and conditions laid in our import permit, so they need to produce the doctor's certificate from our counterpart in India la. So right now, the quality of the milk and milk products which are available in the market are up to the standard la. Basically, like milk, we go for lactometer reading la, besides laboratory test also. So the fastest test we do in the field level is lactometer reading, whether there is adulteration of water or not la. So other things, we have to depend on the laboratory test. So in case of butter and cheese, so far we have collected some samples and sent to the laboratory also, but all the samples revealed that all are up to the standards. फुट्दैन हौ। फुट्छ। ए, त्यो ढिक्का फुट्छ भनेको? अँ। जाँदैन नि ढिक्का त, पुरा ढुटो भइहाल्छ। त्यही त। मही भइहाल्छ। त्यो ठुलोमा हाल्यो भने चाहिँ खप खप पस्छ नि त। इन्सेमिनेसनको हो। यसले पर टाइममा अहिले Now he is a man who is looked upon as an example. 7-8 litre यसले पनि दिनेछ। His success has been emulated by everyone in this village. Every household in Gurung Dara now raise at least two to three cows. All in all, he is the person who has brought about profound changes for the betterment of his community and a man who has achieved his dream. अहिलेसम्म यति भयो, अब मैले अब पहिला 12 नम्बर्सको स्टोक काम गरेर हेर्छु भनेर मैले सम्झेको थियो। 12 नम्बर्स पनि सक्सेसफुल भयो। त्यहाँदेखि मैले कति 16 नम्बरको स्टोकमा ट्राई गरेको थियो, त्यो पनि राम्रो हुँदैछ। 16 पनि बेसी एबोभ भयो, तर पनि अझै राम्रै हुँदो रहेछ। अझै म अलिक गरौँ भनेर सम्झिँदैछु, कोनि कस्तो हुन्छ। कमसेकम 30 नम्बर्स स्टोक लगाएर काम गर्नु पर्यो भनेर सम्झिँदैछु। अब पार्सल पनि अलिक बढाएर उता चाम्रो छ, त्यसमा बढाएर काम गरौँ भनेर सम्झिँदैछ। The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamuyezonka, Gelephu, Panbang, Nganglam, Samdrup Jongkhar, Tashithang and Jomotsangkha will remain closed from 5 p.m. of April 6 till 6 p.m. of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. The Organization for Youth Empowerment, registered CSO, invites applications from eligible Bhutanese nationals to undergo 2-year M.Tech in Green Energy Technology program at the Pondicherry University, India from July 2026. Candidates can access details by the given link. SAF invites 16 fully sponsored SAARC fellowships open for M.Tech in Green Energy at UMSGET, Pondicherry University. Applicants fulfilling the criteria must submit documents to bhutanoye@gmail.com within 20th of April 2026 or call 17871411. Planning to study abroad? Don't miss the Bhutan International Education Fair 2026 on 4th and 5th April at Changlimithang Parking, Thimphu. Meet over 70 institutions from seven countries, including Australia, the UK, Canada, India, Cyprus, Bangladesh, and Bhutan, all in one place. Get direct information on courses, scholarships, admissions, and visa guidance. Plus, stand a chance to win exciting prizes, including amazing smartphones. Bhutan International Education Fair 2026, your future starts with the right conversation. The Regional Office Samdrup Jongkhar under the Department of Surface Transport invites all interested bidders in an open auction for the dismantling of structures located in Pemagatshel. The auction is scheduled to take place on 17th of April 2026 at 11:30 a.m. at the SD office in Pemagatshel. To participate in the auction, bidders must register and obtain tokens. The registration and token issuance will commence from 9:30 a.m. to 11 a.m. on 17th of April 2026. Bidders are requested to inspect the structures at specified location based on as-is, where-is basis before the date of the public auction. Please note that inspection of properties will not be entertained on the auction day. For further clarification, please contact Mr. Kunzang at 17485257 during office hours. The Organization for Youth Empowerment, a registered CSO, invites applications from eligible Bhutanese nationals to undergo 1-year PGD program at the University of Chennai, India from July 2026. Candidates with a minimum of a degree qualification may submit your documents to bhutanoye@gmail.com within 15th of April 2026. For more information, please visit www.asianmedia.org or call 17871411. Mr. Nobu Wangdi, blood group O positive, 36, from Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17678481 or 17669508 for kidney donation. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamoi-Jengkha, Gelephu, Panbang, Nganglam, Samdrup Jongkhar, Tashithang and Jomotsangkha will remain closed from 5 p.m. of April 6 till 6 p.m. of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. The Organization for Youth Empowerment registered CSO invites applications from eligible Bhutanese nationals to undergo 2-year M.Tech in Green Energy Technology program at the Pondicherry University, India from July 2026. Candidates can access details by the given link. SAF invites 16 fully sponsored SAARC fellowships open for M.Tech in Green Energy at UMSGET, Pondicherry University. Applicants fulfilling the criteria must submit documents to bhutanoye@gmail.com within 20th of April 2026 or call 17871411. Planning to study abroad? Don't miss the Bhutan International Education Fair 2026 on 4th and 5th April at Changlimithang Parking, Thimphu. Meet over 70 institutions from seven countries, including Australia, the UK, Canada, India, Cyprus, Bangladesh, and Bhutan, all in one place. Get direct information on courses, scholarships, admissions, and visa guidance. Plus, stand a chance to win exciting prizes, including amazing smartphones. Bhutan International Education Fair 2026, your future starts with the right conversation. The Regional Office Samdrup Jongkhar under the Department of Surface Transport invites all interested bidders in an open auction for the dismantling of structures located in Pemagatshel. The auction is scheduled to take place on 17th of April 2026 at 11:30 a.m. at the SD office in Pemagatshel. To participate in the auction, bidders must register and obtain tokens. The registration and token issuance will commence from 9:30 a.m. to 11 a.m. on 17th of April 2026. Bidders are requested to inspect the structures at specified location based on as-is, where-is basis before the date of the public auction. Please note that inspection of properties will not be entertained on the auction day. For further clarification, please contact Mr. Kunzang at 17485257 during office hours. The Organization for Youth Empowerment, a registered CSO, invites applications from eligible Bhutanese nationals to undergo 1-year PGD program at the University of Chennai, India from July 2026. Candidates with a minimum of a degree qualification may submit your documents to bhutanoye@gmail.com within 15th of April 2026. For more information, please visit www.asianmedia.org or call 17871411. Mr. Nobu Wangdi, blood group O positive, 36, from Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17678481 or 17669508 for kidney donation. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, I'm Ishi Gyaltsen and you're watching the English news on BBS. First, the headlines. Their Majesties and Royal Family grace opening of Rhododendron Festival in Merak. Government may introduce third telecom operator over high data prices. And Finance Minister says goods and services tax system to be eased for taxpayers. Now the details. His Majesty the King and Her Majesty the Gyaltsuen, along with their Royal Highnesses Gyalsey Jigme Namgyel Wangchuck, Gyalsey Ugyen Wangchuck and Gyaltsem Sonam Yangden Wangchuck, graced the opening of the second edition of the Rhododendron Festival at Shetemi, Merak today. His Royal Highness the Gyaltsab, Aji Yesoe Lhamo, government officials, guests and over 8,000 attendees were present for the occasion. གཞན་ཡང་ཡུལ་ཕྱོགས་འདི་ཉིད་ན་གནས་པ་ལ་སོགས་བླ་མ་སེང་ལྡེང་གི་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་མེཏྟ་པུཉྫ་ཀཱ་ཡེ། The week-long festival, held from 3rd to 9th April at Shetemi at approximately 2,900 meters above sea level, celebrates the flowering season when rhododendrons come into bloom across the highlands. Bhutan has approximately 46 species of rhododendron, of which 41 are found in the Merak and Sakteng area. Seven species are found around Shetemi itself. The festival is organized by Trashigang District Administration with support from the Economic Stimulus Plan and the Department of Tourism. Following the ceremonial opening, festivities included traditional dance and singing, highland games, and cultural storytelling around bonfires. Local products unique to the area, among them rhododendron wine, were also on display and available from local vendors. Their Majesties and Their Royal Highnesses arrived in Trashigang yesterday on a royal visit to eastern Bhutan. Their Majesties and Their Royal Highnesses visited the construction site of Ugyen Donga Choekhorling Sheda in Yonphula. His Majesty also visited Sherubtse College and granted an audience to the students and faculty. In the evening, His Majesty granted an audience to the district officials of Trashigang and Trashiyangtse. Phupkim, BBS News. As many countries in the region face fertilizer shortages or rising costs amid ongoing conflicts, the Agriculture Ministry has assured that Bhutan has sufficient stock to meet domestic demand until November this year. The ministry has also confirmed that fertilizer prices in the country have remained stable, with no increases reported so far. The onset of farming season in the country just began with the arrival of spring. The demand for fertilizers such as urea usually peak during paddy transplantation season, which begins from next month in major rice-growing districts. As per international media reports, supplies of nitrogen, including urea, the most widely traded fertilizer that helps plants grow and boosts yields, are the hardest hit because of shipping delays and the soaring price of liquefied natural gas. Bhutan usually imports around 2,800 to 3,000 metric tons of fertilizers annually on average. During the Meet the Press session, the Agriculture and Livestock Ministry says shipments have already been arranged in advance, with consignments currently stationed in Phuentsholing. He adds that pricing structure has also remained unchanged for the past 5 years following an adjustment made in 2021. Further, the ministry has not received any indication from suppliers regarding any potential price revisions. The ministry says it will continue to closely monitor global market trends and supply conditions to ensure both affordability and availability of fertilizers in the country. Countries around the world are reporting a shortage of fertilizers and price surges due to the conflict in Iran, which has disrupted shipping through the Strait of Hormuz. Samten Dolkar, BBS News. The government might have to bring in a third operator if Bhutan Telecom does not reduce data charges. During the Meet the Press session, the Prime Minister said that while the government acknowledges concerns raised by Bhutan Telecom and BIGMA, people should not be overcharged. According to the Prime Minister, Bhutan Telecom earns an annual profit of around 2 billion ngultrum and indicated that the current data prices are expensive. During the session, the Prime Minister said that BIGMA and the Competition and Consumer Affairs Authority should ensure that people are not overcharged and have the authority to address the matter. The Prime Minister further added that the founder of the Airtel company has agreed to help bring in a third internet gateway in the country to support telecom operators. Meanwhile, the Industry, Commerce and Employment Minister said that BIGMA is doing a costing analysis which will be completed by next month. He added that Bhutan Telecom had submitted a revised proposal to reduce data charges. However, the cabinet did not approve the proposal because it did not fully meet the committed 50% reduction. It was in March last year when the Prime Minister announced that the cabinet has approved 50% reduction on data charges. This is Sonam Yuden for BBS News. Nearly 80 tours to Bhutan have been cancelled and over 40 additional bookings postponed as the ongoing Middle East conflict disrupts global travel. At today's Meet the Press session, the Minister for Industry, Commerce and Employment said rising airfare and uncertainty are affecting tourist plans. However, the government is working to ease the impact by extending visa flexibility. The minister said that under the Prime Minister's directives, the government is exploring ways to extend flexibility. The minister said these measures will help the sector recover once the situation stabilizes. The minister also highlighted key lessons from the current crisis, including market diversification and the importance of timely and proactive communication with tourism partners during global disruptions. The minister added that the government is placing greater focus on strengthening domestic tourism. Efforts are underway to develop more in-country travel options, including pilgrimages, cultural circuits, MICE events, and adventure and sports-based tourism. Meanwhile, the Prime Minister said Bhutan should also see this as an opportunity. The Prime Minister added that the government will work with tour operators and travel agents to identify priority markets and position Bhutan as a viable and attractive alternative destination. He also called on tourism stakeholders and representatives abroad to help identify countries where marketing efforts can be intensified to take advantage of the opportunities created by the crisis. Tashi Dekar, BBS News. Efforts are underway to simplify goods and services tax filing processes. According to the Finance Minister, the government is working to improve system usability and ease compliance requirements, especially for small taxpayers. The Finance Minister said GST is a long-term structural reform aimed at modernizing the country's taxation system by improving efficiency, transparency, and economic productivity. He added that the government acknowledges the implementation of GST has created some pressure on businesses. He emphasized that the country only introduced GST on January this year and that it is still in its early stages. The minister also added that the government is continuing to engage closely with stakeholders to refine implementation based on practical feedback. The minister said that the government will focus on improving its implementation and addressing concerns to ensure long-term benefits. For Sangay Chozom, this is Sonam Yuden for BBS News. And Prime Minister Tshering Tobgay has decided to return an award conferred on the Prime Minister's office by the Bhutan Media Foundation for the Meet the Press initiative. The decision follows concerns raised in a recent editorial by Kuensel. The editorial questioned the program's effectiveness, citing delays in information dissemination and describing it as inadequate. The award was presented during the media forum in recognition of efforts to promote transparency and strengthen relations between the government and the media. The Meet the Press was introduced by the first elected government and has continued under successive administrations. A reminder of our main stories. Their Majesties and Royal Family grace opening of Rhododendron Festival in Merak. Government may introduce third telecom operator over high data prices. And Finance Minister says goods and services tax system to be eased for taxpayers. In the weather forecast, mostly cloudy weather is expected over the country, with light rainfall likely at isolated places towards evening and night hours during the next 3 days. Thunderstorms with gusty wind are likely at isolated places during this time. And that brings us to the end of the news. You can find all our stories on our website and social media. Thank you for watching. Take care. The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamuyezonka, Gelephu, Panbang, Nganglam, Samdrup Jongkhar, Tashithang and Jomotsangkha will remain closed from 5 p.m. of April 6 till 6 p.m. of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. The Organization for Youth Empowerment registered CSO invites applications from eligible Bhutanese nationals to undergo 2-year M.Tech in Green Energy Technology program at the Pondicherry University, India from July 2026. Candidates can access details by the given link. SAF invites 16 fully sponsored SAARC fellowships open for M.Tech in Green Energy at UMSGET, Pondicherry University. Applicants fulfilling the criteria must submit documents to bhutanoye@gmail.com within 20th of April 2026 or call 17871411. Planning to study abroad? Don't miss the Bhutan International Education Fair 2026 on 4th and 5th April at Changlimithang Parking, Thimphu. Meet over 70 institutions from seven countries, including Australia, the UK, Canada, India, Cyprus, Bangladesh and Bhutan, all in one place. Get direct information on courses, scholarships, admissions and visa guidance. Plus, stand a chance to win exciting prizes, including amazing smartphones. Bhutan International Education Fair 2026, your future starts with the right conversation. The Regional Office Samdrup Jongkhar, under the Department of Surface Transport, invites all interested bidders in an open auction for the dismantling of structures located in Pema Gatshel. The auction is scheduled to take place on 17th of April 2026 at 11:30 a.m. at the SD office in Pema Gatshel. To participate in the auction, bidders must register and obtain tokens. The registration and token issuance will commence from 9:30 a.m. to 11 a.m. on 17th of April 2026. Bidders are requested to inspect the structures at specified location based on as is, where is basis before the date of the public auction. Please note that inspection of properties will not be entertained on the auction day. For further clarification, please contact Mr. Kunzang at 17485257 during office hours. The Organization for Youth Empowerment, a registered CSO, invites applications from eligible Bhutanese nationals to undergo 1-year PGD program at the University of Chennai, India from July 2026. Candidates with a minimum of a degree qualification may submit your documents to bhutanoye@gmail.com within 15th of April 2026. For more information, please visit www.asianmedia.org or call 17871411. Mr. Nobu Wangdi, blood group O positive, 36, from Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17678481 or 17669508 for kidney donation. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. Success is to be mentioned in the agriculture sector. The area to be looked as an example is Kurung Dara. This village, 5 years ago, had nothing much. The land is not fertile enough for any kind of productive cultivation. Residents say the production is not worth the efforts put in. Most of the community who reside in Gurung Dara had a difficult time to make ends meet. But with assistance from the Agriculture Ministry, the community of this tiny chiwog is now a thriving center for livestock production. The people said they were not aware that livestock could bring a big change in their lives. अहिलेसम्म यति भयो, अब मैले अब पहिला Birkha Bahadur Rai was the first who came up with the idea. 12 numbers पनि successful भयो। This idea cropped up when he once got a chance to attend farmers' training and after a visit to other parts of the country. He then realized that raising livestock will be an ideal choice in his village. यसको 15 लिटर दुध दिन्छ। अहिले भर्खर ब्याएको 15 लिटर दुध दिन्छ। Coming back to his village, he invested in buying few Jersey cows and converted the fallow lands into pasture. यसले 25 लिटरसम्म दियो प्रोडक्सन। यसले पर डे, हजुर। यो पनि सेकेन्ड ल्याक्टेसन हो, यो second. Now he can boast of owning a dairy farm that consists of 17 milking Jersey cows. Morning evening गरेर। यसको आमा चाहिँ यो हो। The cows during its peak production gives an impressive 25 liters of milk in a day. यो त्यसकै बच्चा, यसको चाहिँ प्रोडक्सन कम्ती छ। यसको चाहिँ 12, 13 लिटरदेखि बेसी आउँदैन। यसको चाहिँ प्रोडक्सन अलिक कम्ती छ। 1987मा चाहिँ मैले लोनबाट गाई अलिकति किन्यो। त्यहाँदेखि एउटा गाई किन्यो, त्यहाँदेखि दुईवटा तिनवटासम्म मैले राख्यो। बिचमा मैले फेरि ब्रेक भयो। तर पनि मेरो मनमा चाहिँ म सानो ब्याकयार्ड फार्म लगाएरै बस्ने मेरो विचार थियो। त्यहाँदेखि 2001मा चाहिँ मैले अलिकति पैसा उयो गर्नु सक्यो। मलाई गभर्मेन्टले अलिकति लोन पनि दियो, 50,000 जस्तो। त्यहाँदेखि मैले इस्टाब्लिस गरेँ। 2001देखि यहाँ अलिकति फार्म इस्टाब्लिस गरेर स्टार्ट गरेर अहिलेसम्म अब 7-8 साल भयो। राम्रो काम गरेर गएको। अन्त राम्रो हुँदो रहेछ। गाई पनि निकै भयो। बिचमा कोही बेच्यो, कोही के अरे बिक्री गर्यो, फेरि कोही नयाँ किन्यो। त्यस्तो गर्दै गर्दै राम्रो राम्रो गाईलाई त्यो राम्रो खालको सिलेक्ट गर्दै राख्दै राख्दै अहिले चाहिँ मेरोमा कमसेकम कम्तीको 15-14 लिटर आउँछ। त्यहाँदेखि 20-25 लिटरसम्म एउटा गाईले दुध दिन्छ दिनमा। Apart from milking, Birkha has to attend to the health of his cattle periodically, which he considers extremely important to maintain the production. In case if he encounters some kind of problems relating to cattle health, which he cannot handle, the livestock officials are immediately informed about it. Livestock officials said they consider the needs of the dairy farm owners and they render all kinds of help whenever possible. Before starting any of the farm, we have to give them training and opportunity of a study tour. So we have, Birkha is our model farmers. He is a progressive farmer. So we have given him the opportunity of the study tour and farmer training. Moreover, he is our the resource person during our farmer training in the Gewog also. Because our extension policy also, we have to make every model farm in the Gewogs, focal person in the Gewog. So he is very successful farmer because we have done from our side, from the government side, we have helped is the vaccination, health coverage, treatment, deworming. In case of emergency cases, we are attending his case during the night time also. Moreover, we are giving opportunity for the, he is getting benefit like the artificial insemination to produce good calf, improve calf. And we have supplied one bull also to improve his farm because he is very interested farmer. He is the interested farmer among all in the Sampheling Gewog, in Gurung Dangra. Moreover, other farmers are also coming up to establish the farm like this. That is not the end of his work. Birkha Bahadur Rai also plays the role of a village cooperative. He goes around the village and collects all the milk from his community, which he pays 20 ngultrums for a liter of milk. Milk is directly marketed in the same form for 25 ngultrums a liter. But of those that remain, the dairy farm makes butter and cheese from it. Birkha says he produces around 40 kilograms of butter and around 500 bowls of cheese in a month. He charges 200 ngultrum for a kilogram of butter, while a bowl of cheese costs 15 ngultrum. Birkha's customers extend all the way from Pasakha till Phuentsholing. Today, he has some 200 customers that take dairy products from him. Amkile Dame, a daily customer, normally buys 3 to 4 liters of milk in a day. She said the milk is used for preparing tea besides feeding it to her children. ཨ་ནི་ཨ་ལུ་འདི་ཚུ་ལུ་སྐྱོ་བྱིན་དེ་ལས་ང་བཅས་ར་ཇ་བཟོ་འཐུང་སྦེ་འབད་དོ་ལགས། No, I drive taxi. Kunzang Drukpa, another regular customer of Birkha, said he finds his milk much tastier than other milk products that are available in the market. Since I'm having gastric, so I don't prefer that one. Many people said Birkha's dairy products are of good quality and satisfactory. यो त्यो दुध खाएपछि बिमारी थियो, तागत हुन्छ, डाक्टरले भनेको। नानीको लागि। པེ་ཀེཊ་དང་འདི་ཚུ་འབདཝ་ད་ཨ་ཙི་ཙི་དྲོ་ར་མ་དྲོ་ཅིག་འོང་ནི་འདུག་ལགས། ཁོང་གིས་འདི་ར་ཨ་ནི་ཨ་ཙི་ཞིམ་ཏོང་ཏོ་འོང་མས་པ་ལགས། We get pure milk out here. We use it for drinking. And sometimes if it's too much, then we use it to make that curd and all. अझै चाहिन्छ भनेर पुरा डिमान्ड छ। यता फुन्चोलिङमा डिमान्ड पुर्‍याउन सकेका छैन। अस्ति बिचमा बाफ्राको इन्चार्जहरूले पनि, बाफ्राको साहेबहरूले पनि, हामी तल इन्डियाको दुधहरू पुरा बन्द गरिदिनेछौँ, यसले गर्दा मान्छेले खानु नपाएर तिमीहरूले तलको दुध पनि पठाउँदैन, बन्द गरेर अब यताबाट पनि दुध पाउँदैन, हामी के खानु, दुध हामीलाई चाहिएको छ भनेर पुरा कराउँदैछ। तिमी दुध अलिक यताउता गाउँबाट पनि अब कुरा गरेर गाउँबाट पनि लिनु भनेर यो बाफ्राको इन्चार्जले भन्दैछ। अन्त मैले अलिक एक दुई घरलाई कुरा पनि गरेँ र आज हाम्रो प्लान हुँदैछ कि गाउँको अझै कतिजना मान्छेहरूबाट दुध जम्मा गरेर उनीहरूलाई त्यो गभर्मेन्टबाट पाउने कुराहरू, त्यो लोन लिएर गाई किन्नुको लागि उनीहरूलाई अझै सल्लाह दिएर अन्त गाईहरू बढाएर दुध निकै बढाउने, कमसेकम यहाँबाट 500, 1000 लिटर, 2000 लिटरसम्म यहाँबाट प्रोडक्सन गरेर हामी यहाँ एरियाको मान्छेलाई चाहिँ पुरा त्यो चाहेको त्यो, के अरे भन्छ, दुध चाहेको चाहिँ त्यो निडलाई पुरा गरौँ भनेर हामीले यस्तो खालको प्लान सम्झिनेछ। लास्ट इयर किनेको तल जयगाउँबाट। त्यो जयगाउँमा चाहिँ यिनीहरूले उता धुपगढीबाट, धुपगढीमा चाहिँ यिनीहरूले पन्जाबबाट लिएको रहेछ यो गाई। यो हलस्टेन फ्रिजियनको यसको जात चाहिँ। यसको उताबाट उता आउँदाखेरि 26 लिटर आउँदै थियो अरे, तर यहाँ मेरोमा चाहिँ बच्चा दिएर 15 डेजमा 20 लिटर पुग्यो, तर एउटा प्रब्लम आयो, त्यो दुधको म्यास्टाइटिसको प्रब्लम आयो, त्यहाँदेखि फेरि अलिक कम्ती भएर त्यति बेसी आउनु सकेन। अहिले यसपालो चाहिँ कम्ती छ। यसको आमा चाहिँ मैले दार्जिलिङको ताक्दाबाट ल्याएको, सँगै आएको, आमासँगै आएको, यो विथ काफ। अन्त यहाँ आएर अहिले फोर टाइम्स बच्चा दियो, फोर ल्याक्टेसन भयो। अन्त यसले पर डे 21, 22 litres production आउँछ यसको। अन्त अब यसले फेरि प्रेग्नेन्ट छ, अहिले पनि मिल्किङ दिँदैछ। एकदम राम्रो ब्रिड हो यो, हेर्दा कलर ठिकैको छ कि, तर यो एकदम बेसी प्रोडक्सन दिने खालको। Official in Phuentsholing says his dairy products meet the market standard. There is one dairy farm in Pasakha. So he supply milk to Phuentsholing, say about a year now. And daily production is almost 140 to 150 kilograms per day. So basically, his milk is the purest, I think, in the market because he is producing from his own farm. So other dairy products which are being imported from India, like milk products like cheese, butter, these are all coming from India. And in previous years, there were no import permit being obtained by them. So basically, after my arrival to this place, I just insisted them to have import permit as per our requirement. So few people came la with import permit. So as per the terms and conditions laid in our import permit, so they need to produce the doctor's certificate from our counterpart in India la. So right now, the quality of the milk and milk products which are available in the market are up to the standard la. Basically, like milk, we go for lactometer reading la, besides laboratory test also. So the fastest test we do in the field level is lactometer reading, whether there is adulteration of water or not la. So other things, we have to depend on the laboratory test. So in case of butter and cheese, so far we have collected some samples and sent to the laboratory also, but all the samples revealed that all are up to the standards. फुट्दैन हौ। फुट्छ। ए, त्यो ढिक्का फुट्छ भनेको? जाँदैन नि ढिक्का त, पुरा ढुटो भइहाल्छ। त्यही त। मही भइहाल्छ। त्यो ठुलोमा हाल्यो भने चाहिँ खप खप पस्छ नि त। इन्सेमिनेसनको हो। यसले पर टाइममा अहिले Now he is a man who is looked upon as an example. His success has been emulated by everyone in this village. Every household in Gurung Dara now raise at least two to three cows. All in all, he is the person who has brought about profound changes for the betterment of his community and a man who has achieved his dream. अहिलेसम्म यति भयो। अब मैले अब पहिला 12 नम्बर्सको स्टोक काम गरेर हेर्छु भनेर मैले सम्झेको थियो। 12 नम्बर्स पनि सक्सेसफुल भयो। त्यहाँदेखि मैले कति 16 नम्बरको स्टोकमा ट्राई गरेको थियो, त्यो पनि राम्रो हुँदैछ। 16 पनि बेसी एबोभ भयो, तर पनि अझै राम्रै हुँदो रहेछ। अझै म अलिक गरौँ भनेर सम्झिँदैछु, कोनि कस्तो हुन्छ। कमसेकम 30 नम्बर्स स्टोक लगाएर काम गर्नु पर्यो भनेर सम्झिँदैछु। अब पास्चर पनि अलिक बढाएर उता चाम्रो छ, त्यसमा बढाएर काम गरौँ भनेर सम्झिँदैछ। The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamo Zuengkhar, Gelephu, Panbang, Nganglam, Samdrup Jongkhar, Tashithang and Jomotsangkha will remain closed from 5 p.m. of April 6 till 6 p.m. of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. The Organization for Youth Empowerment, registered CSO, invites applications from eligible Bhutanese nationals to undergo 2-year M.Tech in Green Energy Technology program at the Pondicherry University, India from July 2026. Candidates can access details by the given link. SAF invites 16 fully sponsored SAARC fellowships open for M.Tech in Green Energy at UMSGET, Pondicherry University. Applicants fulfilling the criteria must submit documents to bhutanoe@gmail.com within 20th of April 2026 or call 17871411. Planning to study abroad? Don't miss the Bhutan International Education Fair 2026 on 4th and 5th April at Changlimithang Parking, Thimphu. Meet over 70 institutions from seven countries, including Australia, the UK, Canada, India, Cyprus, Bangladesh, and Bhutan, all in one place. Get direct information on courses, scholarships, admissions, and visa guidance. Plus, stand a chance to win exciting prizes, including amazing smartphones. Bhutan International Education Fair 2026, your future starts with the right conversation. The Regional Office Samdrup Jongkhar under the Department of Surface Transport invites all interested bidders in an open auction for the dismantling of structures located in Pema Gatshel. The auction is scheduled to take place on 17th of April 2026 at 11:30 a.m. at the SD office in Pema Gatshel. To participate in the auction, bidders must register and obtain tokens. The registration and token issuance will commence from 9:30 a.m. to 11 a.m. on 17th of April 2026. Bidders are requested to inspect the structures at specified location based on as is, where is basis before the date of the public auction. Please note that inspection of properties will not be entertained on the auction day. For further clarification, please contact Mr. Kunzang at 17485257 during office hours. The Organization for Youth Empowerment, a registered CSO, invites applications from eligible Bhutanese nationals to undergo 1-year PGD program at the University of Chennai, India from July 2026. Candidates with a minimum of a degree qualification may submit your documents to bhutanoe@gmail.com within 15th of April 2026. For more information, please visit www.asianmedia.org or call 17871411. Mr. Nobu Wangdi, blood group O positive, 36, from Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17678481 or 17669508 for kidney donation. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. The Department of Law and Order under the Ministry of Home Affairs notifies that in view of the Legislative Assembly election in the state of Assam, the international exit or entry gates of Lhamoi-Jengkha, Gelephu, Panbang, Nganglam, Samdrup Jongkhar, Tashithang and Jomotsangkha will remain closed from 5 p.m. of April 6 till 6 p.m. of April 9, 2026. Therefore, the general public is requested to make your travel plans accordingly and refrain from crossing the international border on the above mentioned dates. Furthermore, people traveling from Phuentsholing toward the eastern border areas using Indian roads are also requested to refrain from traveling on the said date. The Organization for Youth Empowerment, registered CSO, invites applications from eligible Bhutanese nationals to undergo 2-year M.Tech in Green Energy Technology program at the Pondicherry University, India from July 2026. Candidates can access details by the given link. SAF invites 16 fully sponsored SAARC fellowships open for M.Tech in Green Energy at UMSGET, Pondicherry University. Applicants fulfilling the criteria must submit documents to bhutanoe@gmail.com within 20th of April 2026 or call 17871411. Planning to study abroad? Don't miss the Bhutan International Education Fair 2026 on 4th and 5th April at Changlimithang Parking, Thimphu. Meet over 70 institutions from seven countries, including Australia, the UK, Canada, India, Cyprus, Bangladesh, and Bhutan, all in one place. Get direct information on courses, scholarships, admissions, and visa guidance. Plus, stand a chance to win exciting prizes, including amazing smartphones. Bhutan International Education Fair 2026, your future starts with the right conversation. The Regional Office Samdrup Jongkhar under the Department of Surface Transport invites all interested bidders in an open auction for the dismantling of structures located in Pema Gatshel. The auction is scheduled to take place on 17th of April 2026 at 11:30 a.m. at the SD office in Pema Gatshel. To participate in the auction, bidders must register and obtain tokens. The registration and token issuance will commence from 9:30 a.m. to 11 a.m. on 17th of April 2026. Bidders are requested to inspect the structures at specified location based on as-is, where-is basis before the date of the public auction. Please note that inspection of properties will not be entertained on the auction day. For further clarification, please contact Mr. Kunzang at 17485257 during office hours. The Organization for Youth Empowerment, a registered CSO, invites applications from eligible Bhutanese nationals to undergo 1-year PGD program at the University of Chennai, India from July 2026. Candidates with a minimum of a degree qualification may submit your documents to bhutanoe@gmail.com within 15th of April 2026. For more information, please visit www.asianmedia.org or call 17871411. Mr. Nobu Wangdi, blood group O positive, 36, from Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17678481 or 17669508 for kidney donation. Make your travel seamless with Drukair, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today we have a very special guest, a music teacher who works with children of all kind, each with their own beautiful rhythm and way of learning. We will be talking about the memories, the magical moments, and the melodies that fill their classroom. From the very first note a child plays to the quiet breakthroughs that words can't capture, we are going to explore it all. Do you want to know what role does music play in children's lives? Or do you want to know what does it take for a teacher to be teaching music to children? Let's learn it all in this episode. So let's start tuning up and warming up the strings. Thank you so much for taking your time to speak with us today. And to start off, would you like to introduce yourself, sir? Okay, first of all, thank you so much la, for giving me such a great opportunity mo la. My name is Pema Thinley, and I started my music education when I was in class 8, I guess. So when I graduated my middle school, then I found a music school nearby our Thimphu town mo la. So there I met my music teacher. So from there I started learning music with him. So with him I studied music for 4 years la. So during that 4 years of time, that music school was bringing